ཚེས་18་ལས་21་སྤྱི་ཟླ་དང་པའི་སྤྱི་ཚེས་16་ལས་20་ཚུན་ཉིན་གྲངས་ལྔ་གི་རིང་ལུ་ཚོགས་གནང་ནི་ཨིནམ་ད་22་སྤྱི་ཚེས་21་གི་ཚེ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཕོ་མོ་ཡོངས་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་གོང་གི་ཚེས་གྲངས་དང་འཁྲིལ་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམས་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15་ལས་ཉིན་གྲངས་17་གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177702་52་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13་ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421་དང་7771617་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3་ལས་9་ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོག་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོག་གི་རིགས་མ་འདྲཝ་41་ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905་དང་1763894་དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13་ལས་KU Satellite GSAT-9་གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོབ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855་དང་17645307་དེ་ལས་77191145་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་མཐུན་ཕན་བདེ་ཚོགས་པ་དང་སྨྱོ་རྫས་ལོག་སྤྱོད་བཀག་ནིའི་རྩིས་རྐྱབ་མི་མི་ངོམ་ཚུ་གིས་རྒྱལ་ཁབ་ནང་སྨྱོ་རྫས་ལོག་སྤྱོད་ཀྱི་ཐད་ཁར་ལམ་ལུགས་བསྒྱུར་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་བཀྲ་ཤིས་སྒང་དབུ་ཟུར་རོང་རྒེད་འོག་གིས་རྒྱལ་ཁ་ཐོབ་ཡོདཔ་ཨིན་མས། ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ནང་ལས་ཊིམ་JDWNRH ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་སྡེ་ལས་ཚོགས་ཅིག་ཨིན་མི་སྤྱི་མཐུན་ཕན་བདེ་ཚོགས་པ་དང་སྨྱོ་རྫས་གཅིན་སྙི་པ་རྐྱབ་མི་ཚུ་གིས་རྒྱལ་ཁབ་ནང་ལུ་སྨྱོ་རྫས་ལོག་སྤྱོད་ཀྱི་ཐད་ཁར་ལམ་ལུགས་བསྒྱུར་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་ཕུན་ཚོགས་གླིང་ལུ་སྦེ་མི་སྡེ་གི་བཀོད་ཁྱབ་བརྡ་སྤྲོད་ཀྱི་འཛོམས་འདུ་ཅིག་རྐྱབ་པའི་སྐབས་རྒྱལ་ཁབ་ནང་ལུ་སྨྱོ་རྫས་དང་འབྲེལ་བའི་སྟབས་མ་བདེཝ་ཡར་སེང་འགྱོ་དོ་ཡོད་མི་གི་སྐོར་ལས་བསྟུན་གྲོས་འབད་ནུག། དེ་དང་གཅིག་ཁར་ཁོང་ཆ་ཁྱབ་ཀྱིས་ཀུན་སྤྱོད་བསྐྱར་གསོ་ལྟེ་བའི་གི་ཞབས་ཏོག་ཡར་དྲག་གཏང་ནི་དང་ལཱ་གཡོག་གི་རྒྱབ་སྐྱོར་དེ་བཟུམ་སྦེ་སྲིད་བྱུས་བསྒྱུར་བཅོས་འབད་དགོཔ་ཡོད་མི་ཚུ་གི་སྐོར་ལས་བློན་ཆེན་ཡིག་ཚང་དང་གཞན་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་ཞུ་བ་ཕུལ་ནི་རྩིས་རྐྱབ་དོ་ཡོདཔ་ཨིན་མས། ཞལ་འཛོམས་ཀྱི་སྐབས་གྲལ་ཁར་གཏོགས་མི་ཚུ་གིས་ཁོང་རའི་མི་ཚེ་ནང་དཀའ་ངལ་ག་ཅི་བཟུམ་ར་ཐོན་ཡི་ག་གི་སྐོར་ལས་གཞན་མཉམ་རོགས་ཚུ་ལུ་བཤད་ནུག། དེ་ལས་ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་ཁོང་ལུ་གྲོགས་རམ་འབད་ནིའི་དོན་ལས་ཞབས་ཏོག་ལས་སྡེ་ཚུ་ལངམ་སྦེ་མེད་མི་དང་བཙོན་ཁྲིམས་ཚང་བའི་ཤུལ་ལུ་ཉོག་མེད་ལག་ཁྱེར་ཐོབ་ནི་གི་དོན་ལས་ཨིན་ཅི་མིན་ཅི་དུས་ཚོད་ཅིག་སྒུག་སྡོད་དགོཔ་སྦེ་ཡོད་མི་ཚུ་གི་སྟབས་མ་བདེ་བའི་སྐོར་ལས་གྲོས་བསྡུར་འབད་ནུག། ཁྲིམས་སྲུང་གིས་བཟུང་འབདཝ་ད་ཁོང་གིས་པར་བཏབ་སྟེ་མི་མང་ལུ་ཏེ་ངོ་ཚ་བཅུག་ནི་དང་ཏེ་ཁྲིམས་བཟུམ་སྦེ་ཨ་ནི་སྦེ་སྟོན་ནི་འདུག། ཏེ་འདི་ཚུ་ཏེ་ཁྲིམས་དང་འཁྲིལ་བ་ཅིན་མ་རུངམ་ཨིན་པས། དེ་ལས་སྟབས་མ་བདེཝ་ཅིག་དོ་རུང་ག་ཅི་འདུག་ཟེར་བ་ཅིན་ཧེ་མ་ལས་ང་བཅས་རྒྱལ་ཁབ་ནང་ལུ་ཏེ་ཀུན་སྤྱོད་དང་བསྐྱར་གསོ་ལྟེ་བའི་གི་རི་ཧེ་བི་ལི་ཊེ་ཤཱན་ཊི་རིཊ་མེནཊ་གི་སར་བི་སེས་མིན་འདུག། སློབ་སྟོན་ཀའུན་སི་ལིང་གི་མིན་འདུག། དེ་ལས་ཨ་ནི་དང་འབྲེལ་བའི་གི་ཞབས་ཏོག་འདི་ཚུ་ལངམ་སྦེ་མིན་འདུག་ལགས། ང་བཅས་ཀྱིས་ ཊི་རིཊ་མེནཊ་འདི་ཚུ་ཚང་སྟེ་དེ་ལས་ཡང་ཀའུན་སི་ལིང་འདི་ཚུ་ལེན་ཚརཝ་ད་ད་ངེའི་མི་ཚེ་འདི་ནང་ལུ་ད་ཌྲག་འདི་མི་དགོ་པས། ད་ང་ལེགས་ཤོམ་ཅིག་འབད་དགོ་པས་ཟེར་ནང་སེམས་ཁོག་ལས་མནོ་སྟེ་འབད་རུང་དེ་འབདཝ་ད་ལུ་ཁོང་ལུ་ད་ལམ་སྟོན་ཅིག་དགོ་པས་པ་ལགས། ཁོང་ལུ་རྒྱབ་སྐྱོར་ཅིག་དགོ་པས། ཁོང་བདག་འཛིན་འབད་མི་ཅིག་དགོ་པས་པ་ལགས། ག་ཅི་ཟེར་བ་ཅིན་ད་མེན་འདི་ར་ག་ཅི་སྨོ་ཟེར་བ་ཅིན་ལཱ་མེད། འབད་ས་སྡོད་ས་ས་གོ་ཏན་ཏན་ཅིག་མེད། དེ་ལས་ད་ལས་ཕར་ཡོན་ཏན་འདི་ཚུ་ཡང་གནམ་མེད་ས་མེད་ཅིག་མེད། གཞུང་གི་ཁ་ཐུག་ལས་སྦེ་སྨོ་ལགས། ད་ང་བཅས་ལུ་ང་བཅས་བཟུམ་རི་ཀ་བ་རི་ཨེ་ཌིཀཊས་འདི་ཚུ་ལུ་ཏེ་རྒྱབ་སྐྱོར་ཅིག་གནང་སྟེ་དེ་ལས་ཁོང་ར་གི་ཤེས་ཚད་དང་བསྟུན་བསྟུན་མི་གི་ཏེ་ཊེ་ནིང་དང་སློབ་སྦྱོང་འདི་ཚུ་ག་ཏེ་ལས་ཕར་འགྱོ་བ་ཅིན་ཁོ་གིས་ག་ཅི་བཟུམ་ཅིག་འབད་ཚུགས་ནི་མས་ག། ཡུཐ་འདི་ཚུ་ཆེ་འབདཝ་ད་ལུ་there's lots of problem ལགས། ཏེ་ཨ་ནི་འབདཝ་ད་ལུ་ད་གཞུང་གིས་ཨ་ཙི་ལེགས་ཤོམ་སྦེ་ར་ཞིབ་ཅིག་གནང་སྦེ་ཏེ་ཧེལཔ་ཅིག་འབད་དགོཔ་ཅིག་མིན་འདུག་ག་ཟེར་ཞུ་ནི་ཨིན་ལགས། ད་ག་ཅི་སྦེ་ཧེལཔ་ཅིག་ག་ཅི་དགོཔ་འདུག་ལགས་ད་ལུ་ཏེ་དཔེར་ན་ཀའུན་སི་ལར་འདི་ཚུ་འབད་བ་ཅིན་ཏེ་ལངམ་སྦེ་ཅིག་མིན་འདུག་ཟེར་ཞུ་ནི་ཨིན། And ད་ཌོབ་ཨིན་སེན་ཊརསི་སླབ་མི་སྨོ་ལགས། ཌོབ་ཨིན་སེན་ཊར་མིན་འདུག། ཁྲིམས་ནང་ལུ་ལོ་3དེ་ཅིག་ཁྲིམས་ཕོག་ད་པ་ཅིན་ལོ་3གྱི་རྒྱབ་ལས་ཕྱི་ཁར་ཐོན་སྦེ་ད་ལཱ་ཅིག་འབད་དགོ་པས་ཟེར། ད་དཔེ་ལ་ལུ་འབད་བ་ཅིན་ཕམ་སྒྲིང་སྒྲིང་ཡོད་མི་ཚུ་གིས་ཕམ་ཚུ་གིས་ཕྱི་རྒྱལ་ཁབ་ཅིག་སོང་ཟེར། འབད་བ་ཅིན་ཏེ་དེ་ལས་ཧེ་མ་ར་ཀ་བོ་ལྷག་སྦེ་ང་བཅས་ར་པོ་ལིསི་གི་NOC འདི་དགོ་པས་པ་ལགས། སོ་NOC འདི་ཁོང་གིས་ཀུ་ལིང་པི་རི་ཡོཌ་ཟེར་ལགས། ད་ལ་ལུ་ཟླཝ་གསུམ་ལ་ལུ་ཨ་ནི་སྦེ་བཀག་བཞག་པའི་སྒང་ལས་ཏེ་ད་ཨ་ནི་དུས་ཚོད་འདི་གི་NOC འདི་མ་ཐོབ་ཚུན་ཚོད་ཀྱི་བར་ན་གི་དུས་ཚོད་འདི་ནང་ལུ་ཏེ་དོ་རུང་སེམས་བག་མེད་ཤོར་སྦེ་ལོག་སྟེ་ར་ཆང་དང་སྨྱོ་རྫས་ལུ་ཤུགས་ཐལ་འགྱོཝ་མས་པ་ལགས། ཉིནམ་གཉིས་ཀྱི་ལས་རིམ་འདི་ཡང་འབྲུག་ལུ་ཡོད་པའི་Save the Children ཡིག་ཚང་གིས་རྒྱབ་སྐྱོར་འབད་དེ་སྤྱི་མཐུན་ཕན་བདེ་ཚོགས་པ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ན་གཞོན་བུམོ་ཚུ་ལུ་ཁོང་རའི་གི་མི་ཚེ་ནང་ཁག་ཆེ་བའི་རིག་རྩལ་དང་ལྕོགས་གྲུབ་ཚུ་བྱིན་ནིའི་དོན་ལས་ཨམ་སྲུ་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཐིམ་ཕུག་ལུ་སྦེ་བདུན་ཕྲག་གཅིག་གི་རིང་གནམ་དགུན་གྱི་ན་གཞོན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་གི་དོན་ཚན་ཡང་སྨན་ཆུང་བུམོ་ཟེར་བཞག་སྟེ་ཡོདཔ་ད་དེ་ནང་རྒྱལ་ཁབ་ཀྱི་སློབ་གྲྭ་ཁག་ལས་སྐྱེས་ལོ་13ལས་18ཀྱི་བར་ན་འབད་མི་སློབ་ཕྲུག་བུམོ་30ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ལས་རིམ་འདི་ད་རིས་མཇུག་བསྡུ་ནུག། ལས་རིམ་གྱི་སྐབས་བུམོ་ཚུ་ལུ་ད་རེས་ནངས་པ་མི་སྡེ་ནང་ཡོངས་འབྲེལ་ནང་སྦེ་བང་བཙོང་མི་ཚུ་རྩིས་ཏེ་སྟབས་མ་བདེཝ་ཐོན་དོ་ཡོད་མི་ཚུ་སེལ་ནི་གི་དོན་ལས་གཞི་རྟེན་གྱི་བརྡ་དོན་དང་འབྲེལ་བ་འཐབ་ཐངས་ཀྱི་རིག་རྩལ་ཚུ་བྱིན་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ལུ་ཉེན་སྲུང་ལྡན་པའི་ལུས་འབྲེལ་གྱི་ཤེས་ཡོན་དང་བསླབ་སྟོན་དེ་ལས་ཚོང་ལཱ་དང་དངུལ་འབྲེལ་དེ་བཟུམ་སྦེ་ཡོངས་འབྲེལ་ཉེན་སྲུང་དང་ལྡན་པའི་ལག་ལེན་འཐབ་ཐངས་ཀྱི་ཤེས་ཡོན་ཚུ་བྱིན་ཡོདཔ་ཨིན་མས། དེ་དང་གཅིག་ཁར་ལས་རིམ་དེ་ནང་སྒྱུ་རྩལ་དང་ལག་བཟོ་བཟོ་ཐངས་ཡང་སྟོན་ཡོདཔ་མ་ཚད་ལུས་སྦྱོང་གི་དོན་ལུ་ཟུམ་བ་ཞབས་ཁྲ་ཚུ་ཡང་རྐྱབ་བཅུག་ཡོདཔ་ཨིན་མས། ཏེ་ལས་རིམ་ནང་གྲལ་ཁར་གཏོགས་མི་བུམོ་ཚུ་གིས་སླབ་མི་ནང་ལས་རིམ་དེ་ལས་བརྟེན་ཁོང་ཆ་ཁྱབ་ལུ་ཡོན་ཏན་ལེ་ཤ་ཐོབ་ཡོདཔ་ལས་ཤུལ་ལས་ཁོང་རའི་སློབ་གྲྭ་དང་མི་སྡེ་ནང་གོ་བརྡ་སྤེལ་ཚུགས་པའི་རེ་བ་ཡོད་ཟེར་ཨིན་མས། ལས་རིམ་དེ་གིས་བུམོ་ཚུ་གི་རྒྱུད་ལུ་རིག་རྩལ་ཚུ་ཐོབ་སྟེ་ཁོང་རའི་མི་ཚེ་ནང་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་དེ་ལུ་སེམས་དཔའ་མ་ཞུམ་པར་གདོང་ཁར་ཐོན་ཏེ་སེལ་ཚུགསཔ་སྦེ་བཟོ་ནི་གི་རྩིས་རྐྱབ་ཨིན་མས། ད་རེས་འགྱུར་བ་དང་བསྟུན་ཏེ་མི་གི་དཀའ་ངལ་དེ་ཚུ་གི་གདོང་ལེན་འབད་ནི་གི་དོན་དུ་གྲ་སྒྲིག་འབད་ནི་གི་དོན་དུ་གཅིག་དེ་ཨིན། ཏེ་གཅིག་དེ་ད་ཨ་ནི་བཟུམ་མའི་གི་ངལ་རྩོལ་གྱི་སྐབས་ལུ་ཏེ་ཨ་ལུ་དེ་ཚུ་ལུ་ཏེ་ཁོང་ཨ་ནི་སྦེ་ཐབས་ཐོབ་སྦེ་ཏེ་དེ་ལས་ལཱ་ཏེ་འདྲཝ་མ་འདྲཝ་ནང་ལས་ཕར་ལུ་ཏེ་དེ་ལས་ཨ་ནི་བཟུམ་སྦེ་འབད་ནི་གི་ཉེན་ཁ་དེ་ཚུ་ཡང་འདུག། ད་ཨ་ནི་སྦེ་འབདཝ་ད་ལུ་ཨ་ནི་བཟུམ་མའི་གི་ལས་རིམ་དེ་ཚུ་འགོ་འདྲེན་འཐབ་ཚུགས་པ་ཅིན་ཁོང་ལུ་ཕན་ཐོགས་པའི་གི་རིག་རྩལ་དེ་ཚུ་དང་ཡོན་ཏན་དེ་ཚུ་དང་ཤེས་ཡོན་དེ་ཚུ་ཏེ་ང་བཅས་ཀྱིས་གོ་བརྡ་སྤེལ་ཚུགས་པས་ཟེར་མནོ་སྟེ་གི། ད་རུང་ཨམ་སྲུའི་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཤུལ་ལས་ཡང་སློབ་ཕྲུག་ཚུའི་ངལ་གསོའི་སྐབས་དེ་བཟུམ་གྱི་ལས་རིམ་ཚུ་གྲལ་ཁར་གཏོགས་མི་མང་སུ་སྦེ་འགོ་འདྲེན་འཐབ་ནིའི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་ལུ་སྦུག་ཡང་དང་གཡང་རྩེ་ཁྲོམ་གྱི་བར་ན་ཀི་ལོ་མི་ཊར་12འབད་མི་གཞུང་ལམ་འདི་རྒྱ་ཆུང་སུ་ཅིག་ལས་མེདཔ་ལས་ལམ་འགྲུལ་འབད་མི་ཚུ་ལུ་ཉེན་སྲུང་གི་ཚ་གྱང་ཡོདཔ་ཨིན་མས། ཏེ་ལམ་འདི་བདའ་སྟེ་འགྲོ་འགྲུལ་འབད་མི་སྣུམ་འཁོར་གྱི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོད་མི་དང་བསྟུན་ས་གོ་འདི་ནང་སྡོད་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ལམ་རྒྱ་སྐྱེད་འབད་དགོ་པའི་ཞུ་བ་འབདཝ་ཨིན་མས། མ་གཞི་ལམ་འདི་རྩི་ནག་བཏང་སྟེ་ཡོད་རུང་ལམ་རྒྱ་ཆུང་སུ་ཅིག་ལས་མེད་པའི་ཁར་ལམ་འདི་བདའ་སྟེ་འགྲོ་འགྲུལ་འབད་མི་ཡར་སེང་འགྱོ་དོ་ཡོདཔ་ལས་སྣུམ་འཁོར་ཐུག་རྐྱེན་བྱུང་ནི་གི་ཉེན་ཁ་ཆེ་སུ་སྦེ་ཡོདཔ་ཨིན་མས། ཏེ་ཀི་ལོ་མི་ཊར་45འབད་མི་གཞུང་ལམ་དེ་ལས་སྦུག་ཡང་ལས་གཡང་རྩེ་ཁྲོམ་ཁ་ཚུན་ཀི་ལོ་མི་ཊར་12འབད་མི་ལམ་འདི་ནཱ་ཐེ་ར་རྒྱ་སྐྱེད་འབད་རན་ཏེ་ཡོདཔ་ད་ད་རེས་དཀོན་མཆོག་གླིང་ལས་སྦུག་ཡང་ཚུན་གྱི་ལམ་འདི་རྩི་ནག་བཏང་པའི་སྒང་ཨིན་མས། ཏེ་ཀི་ལོ་མི་ཊར་45འབད་མི་གཞུང་ལམ་འདི་ཡང་བཀྲ་ཤིས་སྒང་ལྕགས་ཟམ་ལས་བཀྲ་ཤིས་གཡང་རྩེ་ཁྲོམ་ཁ་ཚུན་ཨིན་མས། ཏེ་མི་ཚུ་གིས་སླབ་མིའི་ནང་འཁོར་ལོ་ཆུ་གློག་མེ་ལས་འགུལ་གྱི་ལཱ་འབད་ནི་འགོ་བཙུགས་པའི་སྒང་ལས་ལམ་འདི་བདའ་སྟེ་འགྲོ་འགྲུལ་འབད་མི་ཡར་སེང་འགྱོ་ནི་ཨིནམ་ལས་ཧེང་སྐལ་ར་ཉེན་ཁ་འོང་ནི་མས་ཟེར་བཤད་ཅི། སྣུམ་འཁོར་ལམ་འདི་ཆུང་ར་ཆུང་ནི་འདི་གིས་ག་རི་སྦོམ་ཚུ་ཡར་ལས་མར་བཏང་འོངམ་ད་ར་ཊར་ནིང་དང་ཨ་ནི་ཚུ་ལས་ཕར་ད་ཆེཝ་ད་ཨ་ཙི་ལཱ་ཁག་བཏངམ་མས་ལགས། ཏེ་ཨ་ནི་བཟུམ་འབདཝ་ད་ད་རུང་རོགས་ག་རི་སྦོམ་ཡར་ལས་མར་བཏང་འོངམ་ད་ར་ནཱ་ལས་ཡར་སའིཌ་བྱིནམ་ད་མ་བཏུབ། ཏེ་ལོཌ་ཨིན་འདི་ཁོང་བེཀ་རྐྱབ་ད་མ་བཏུབ། ང་བཅས་མར་ད་བེཀ་འབདཝ་ད་མ་བཏུབ་པར་གནམ་མེད་ས་མེད་དཀའ་ངལ་ཐོནམ་མས་ལགས། ཁོ་ལོང་ཆུ་ག་པྲོ་ཇེཀཊ་ཤེག་ཅ་དང་ཏེ་ཀེ་ནི་ཨོམ་ག་རི་ཐུ། འཁོར་ལོ་ཆུ་གློག་མེ་ལས་འགུལ་གྱི་ལོ་རྒྱུས་གོ་བའི་ཤུལ་ལུ་ལམ་འདི་བདའ་སྣུམ་འཁོར་སྦོམ་ཚུ་འོང་ས་མཐོང་ཅི། ཏེ་ལམ་འདི་རྒྱ་ཆུངམ་ལས་ཕྱོགས་གཞན་ཁ་ལས་འོང་མི་སྣུམ་འཁོར་ཚུ་ལུ་ས་གོ་བྱིན་ནི་འདི་ལཱ་ཁག་པའི་ནང་ལས་བྱག་གི་རྩ་བ་འདི་ཧེང་སྐལ་ར་ལཱ་ཁག་འདུག། ལམ་འདི་རྒྱ་ཆུང་པའི་ཁར་གོ་སྟབས་ཡང་ལེ་ཤ་ཡོདཔ་ལས་ང་གིས་འབད་བ་ཅིན་རྒྱ་སྐྱེད་འབད་དགོཔ་ཁག་ཆེ་བས་ཟེར་མནོཝ་མས། ཟེ་མུ་ནི་ཨོམ་ཊར་ནིང་མང་པོ་ཆོ་ཨ་དེ་གི་ཐུར་ཐུར་ག་ཉེན་ཁ་ད་ཚུར་ལཱ་དང་ཞུ་ལེ་ལགས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ལོ་ལྔའི་འཆར་གཞི་13པའི་ནང་ལམ་འདི་རྒྱ་སྐྱེད་འབད་ནི་གི་ལཱ་འགོ་མེད་ཟེར་ཨིནམ་ལས་ལམ་དེ་ཁ་ལས་འགྲོ་འགྲུལ་འབད་མི་ཚུ་ཡང་མགྲོན་པ་བསྟེན་ཏེ་འགྱོ་ནི་ལས་བརྒལ་འབད་ཐབས་གཞན་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལུ་ཀི་ལོ་མི་ཊར་48འབད་མི་བདེ་བ་ཐང་དང་བསམ་གྲུབ་ཆོས་གླིང་གི་གཞུང་ལམ་དང་མར་ཐང་དང་ཨ་ཤི་ཁ་གི་བར་ན་ལུ་ཀི་ལོ་མི་ཊར་6འབད་མི་གི་སྣུམ་འཁོར་གྱི་ལམ་འདི་ཡང་གནས་སྟངས་སྐྱོ་དྲགས་ཅིག་སྦེ་ཡོདཔ་ཨིན་མས། ཏེ་ལམ་འདི་བདའ་རྒྱུན་འགྲུལ་འཐབ་མི་དང་ས་གོ་འདི་ནང་སྡོད་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ལམ་འདི་བཅོ་ཁ་རྐྱབ་སྟེ་སྦེ་ཁོང་ལུ་སྟབས་མ་བདེཝ་ཐོན་དོ་ཡོད་མི་འདི་སེལ་དགོ་པའི་ཞུ་བ་འབདཝ་ཨིན་མས། མར་ཏང་དང་ཨ་ཤི་ཁ་ལུ་སྡོད་མི་ཚུ་གིས་བཤད་མི་ནང་ལམ་འདི་བདའ་ཐལཝ་གནམ་མེད་ས་མེད་ཡོདཔ་ལས་ཁོང་གི་དུས་རྒྱུན་གྱི་ལཱ་འབད་ནི་དང་གསོ་བའི་འཕྲོད་བསྟེན་གྱི་ཐད་ཁར་ཡང་ཚ་གྱང་ཡོདཔ་སྦེ་ཨིན་མས། ཏེ་ལམ་འདི་ཉམས་ཏོག་ཏོ་མེདཔ་མ་ཚད་ཧ་ཀ་ཧོ་ཀ་ཡང་ལེ་ཤ་ཐོན་ཏེ་འདུག། ད་རུང་གནམ་བྱཱར་ཆརཔ་རྐྱབ་པའི་སྐབས་ལམ་འདི་བདའ་སྟེ་ས་རུད་ཆད་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་ས་གོ་འདི་ནང་སྡོད་མི་ཚུ་གིས་ལམ་འདི་ལོ་ལྔ་ལྷགཔ་ཅིག་གི་རིང་བཅོ་ཁ་མ་རྐྱབ་པར་དེ་སྦེ་ར་ལུས་ཅི་ཟེར་བཤད་ཅི། ཐལཝ་སློང་མི་དེ་གིས་ཨ་ལུ་གི་འཕྲོད་བསྟེན་ལུ་གནོདཔ་མ་ཚད་ཚོད་བསྲེ་ལུ་ཡང་གནོདཔ་མས། མ་གཞི་ང་གིས་ཚོད་བསྲེ་དེ་སྦེ་བཙུགས་ནི་མེད། ཨིན་རུང་དུས་ཅི་བཙུགས་ཡོད་རུང་ཐལཝ་གིས་ཚོད་བསྲེ་ཚུ་མེདཔ་བཏངམ་མས། ཐལཝ་ལས་བརྟེན་ང་བཅས་ལུ་དཀའ་ངལ་ཐོནམ་མས། གཞུང་གིས་ཨ་ནི་གཞུང་ལམ་འདི་རྩི་ནག་བཏང་གནང་པ་ཅིན་ང་བཅས་ལུ་ཕན་ཐོགས་ནི་མས། ཐལཝ་ཚུ་ཁྱིམ་ནང་ན་ཡང་འོངམ་མ་ཚད་ཚོད་བསྲེ་ཚུ་ལུ་ཡང་གནོད་པ་འདུག། ཉིནམ་ཨ་རྟག་ར་ལམ་འདི་བདའ་སྣུམ་འཁོར་རྒྱ་བཀག་སྐོར་ཅིག་རྒྱུན་འགྲུལ་འཐབ་དོ་ཡོདཔ་ད་གཡུས་ཁའི་མི་ཚུ་གིས་སླབ་མི་ནང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་གསོ་བའི་ཞབས་ཏོག་བཟུམ་མའི་གཞི་རྟེན་གྱི་ཞབས་ཏོག་ཚུ་ལུ་ཡང་ཐོ་ཕོགཔ་མས་ཟེར་ཨིན་མས། हामी कलर रातै नै हिँड्नुपर्छ इमर्जेन्सी, त्यतिखेर अब बेसी ཐེངས་ཐེངས་ང་བཅས་ཚུ་ཕྱི་རུ་ཕར་ཚུར་འགྱོ་དགོཔ་ཐོནམ་ད་ལམ་འདི་ལེགས་ཤོམ་མེདཔ་ལས་དུས་ཚོད་གནམ་མེད་ས་མེད་འགོརཝ་མས། ད་རུང་གླངམོ་ཆེ་དང་ཕྱད་ནིའི་ཉེན་ཁ་ཡང་འདུག། ལམ་འདི་གནས་སྟངས་དེ་སྦེ་ར་ལུས་ཏེ་ལོ་ཧ་ལམ་ཅིག་ར་ཡར་སོ་ཡི། त्यस्तै भइरहेछ। བདེ་བ་ཐང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡིག་ཚང་དང་འཁྲིལ་བ་ཅིན་དེ་སྒང་གཞུང་ལམ་ཀི་ལོ་མི་ཊར་42འབད་མི་ཅིག་རྩི་ནག་བཏངམ་ད་མར་ཏང་དང་ཨ་ཤི་ཁ་གི་ལམ་འདི་མ་དངུལ་མ་ལངམ་ལས་བརྟེན་རྩི་ནག་བཏང་མ་ཚུགས་ཟེར་བཤད་ཅི། ཨིན་རུང་ལས་ཁུངས་ཀྱིས་ཤུལ་མའི་རྩིས་ལོ་ནང་ས་གོ་འདི་ནང་གི་ལམ་འདི་བཅོ་ཁ་རྐྱབ་ནིའི་དོན་ལས་འཆར་དངུལ་ས་ཡ་215དགོཔ་སྦེ་ཞུ་བ་འབད་ཡོདཔ་ཨིན་མས། དེ་དང་གཅིག་ཁར་གཞུང་གིས་བདེ་བ་ཐང་དང་བསམ་གྲུབ་ཆོས་གླིང་གི་གཞུང་ལམ་ཀི་ལོ་མི་ཊར་50འབད་མི་འདི་ཌན་ཊག་ལས་འགུལ་ལུ་སྤྲོད་ནི་གི་འཆར་གཞི་ཡོདཔ་ལས་ཤུལ་ལས་ལམ་འདི་བཅོ་ཁ་རྐྱབ་ནིའི་ལཱ་འདི་ཡང་ཌན་ཊག་ལས་འགུལ་གྱིས་འབད་ནི་བཟུམ་ཅིག་ཡོདཔ་ཨིན་མས། ཏེ་མར་ཏང་དང་ཨ་ཤི་ཁ་གི་སྣུམ་འཁོར་ལམ་འདི་རྩི་ནག་མ་བཏང་ཚུན་ས་གོ་འདི་ནང་སྡོད་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་གྱི་ས་གནས་ལ་ལུ་ཅིག་ནང་ལུ་མི་ཚུ་གིས་ས་ཁ་འདི་འོང་འབབ་ཀྱི་གཞི་གཙོ་བོ་ཅིག་སྦེ་ལཱ་འབད་དོ་ཡོད་རུང་མ་ཚ་ལ་རྒེད་འོག་ནང་ས་ཁ་ཚུ་ཕོག་རྒྱབ་པའི་ནམ་དུས་ལུ་ཤིང་ཚུ་ཤི་སོཔ་ལས་དུས་ཅི་ཐོན་ཤུགས་དེ་ཅིག་ར་མི་འོང་ནི་མས་ཟེར་ཚ་གྱང་ལངས་ཏེ་འདུག། ཏེ་མི་ཚུ་གིས་ས་ཁ་འདི་ཤུལ་མ་གི་ཟླཝ་ནང་བརྐོ་ནི་ཨིན་མས། མར་ཚ་ལ་རྒེད་འོག་ལས་བསྟན་རྒྱལ་མཚན་གྱིས་སླབ་མི་ནང་ས་ཁ་གི་ཤིང་ཚུ་ཡང་སྤྱི་ཟླ་དྲུག་པ་འགོ་ཆ་ལས་འདབ་མ་ཚུ་སེརཔ་ཐལ་ཏེ་ཤི་ནི་འགོ་བཙུགས་ཡོདཔ་ད་དེ་གི་ཤུལ་ལས་ས་ཁ་ཚུ་རུལ་སོ་ཡི་ཟེར་ཨིན་མས། དེ་འབདཝ་ལས་ཁོ་ར་བློ་ཕམ་སྟེ་ཞིང་ཁ་ལུ་ཡུར་མ་རྐྱབ་ནི་ཡང་བཀོ་བཞག་ཡི་ཟེར་ཨིན་མས། ད་རེས་ས་ཁ་ཚུ་མང་ཤོས་ཅིག་ར་སྐམ་འབདཝ་ལས་གོང་ཡང་ཐོབ་ཐོབ་འདྲཝ་ཅིག་མེདཔ་ཨིན་མས། ཡང་ཐེངས་ཏུ་ཨ་བི་གི། ན་ཧིང་ས་ཁ་བཙོང་སྟེ་དངུལ་ཀྲམ་འབུམ་གཅིག་དང་སྟོང་ཕྲག་80དེ་ཅིག་ཐོབ་ཅི། ཨིན་རུང་དུས་ཅི་70,000ཡང་མི་ཐོབ་ནི་མས། དེ་གུ་ཤུལ་མའི་དོན་ལས་ས་ཁ་གི་སོན་ཡང་བཞག་མི་ཚུགས་ནི་མས། ཆེ་ལེ་ལི་བུ་མ་ཀ་རི་ཉོ་མི་ལ། ས་ཁ་གི་ཤིང་ཚུ་དང་པ་ར་སེརཔ་ཐལ་ཞིནམ་ལས་རུལ་སོ་ཡི། དེ་གི་ཤུལ་ལས་ཡུར་མ་རྐྱབ་ནི་ཡང་བཀོ་བཞག་ཡི། ཚལ་ལུ་གི་ལཱ་འབད་ནི་ལེགས་ཤོམ་འགྱོ་མ་བཏུབ་ལས་ས་ཁ་ལུ་བློ་གཏད་ཅི། ན་ཧིང་དང་ཕྱདཔ་ད་དུས་ཅི་གནམ་མེད་ས་མེད་གནོད་ཅི། ད་རི་རང་ཐེབས་ཆུ་མ་ལ་གེམ་ཨ་རང་ཡོར་བ་ལ། མ་ཤི་ནི་རང་དུ་ད་སུར། ཐོག་གཞན་ཚུ་དང་ཕྱདཔ་ད་ས་ཁ་འདི་དྲག་པས་ས་ད་ས་ཁ་འདི་ཡང་ཤི་ནི་འགོ་བཙུགས་ཅི། མ་ལ་གནམ་ས་མེད་ཤོ་ལུ་ལ། མར་ཚ་ལ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་གནད་དོན་དེ་གི་སྐོར་ལས་གཡུས་ཁའི་མི་ཚུ་གིས་ཁོང་འབད་སར་སྙན་ཞུ་མ་འབད་ཟེར་ཨིན་རུང་དེ་སྦེ་ས་ཁ་གི་ཤིང་ཤི་མི་དེ་ཡང་རའི་ཛོམ་རོཊ་ཟེར་མི་ནད་གཞི་ལུ་བརྟེན་ཨིན་ཟེར་བཤད་ཅི། ཏེ་སོ་ནམ་འགོ་དཔོན་ཚུ་གིས་སླབ་མི་ནང་རྒེད་འོག་ནང་ནད་གཞི་དེ་གནམ་མེད་ས་མེད་མ་ཁྱབ་པས་ཟེར་ཨིན་མས། དེ་འབདཝ་ལས་འགོ་དཔོན་ཚུ་གིས་མི་སེར་ཚུ་ལུ་ནད་གཞི་དེ་བཀག་ནིའི་དོན་ལུ་ནད་གཞི་མེད་པའི་སོན་ཚུ་ལག་ལེན་འཐབ་དགོཔ་དང་ཞིང་ཁ་ལུ་ཡུར་བ་ཚུ་ལེགས་ཤོམ་སྦེ་བསལ་དགོཔ་དེ་ལས་ལོ་ཐོག་གསོ་བའི་ར་བཏབ་དགོཔ་སྦེ་བཤདཔ་ཨིན་མས། ད་རུང་འགོ་དཔོན་དེ་གིས་སླབ་མི་ནང་ཁོང་གིས་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་ལས་ནད་གཞི་དེ་གི་སྨན་ཚུ་མཁོ་མངགས་འབད་དེ་ཡོད་ཟེར་ཨིནམ་ད་དེ་ཚུ་མགྱོགས་པ་ར་ལག་ལེན་འཐབ་ཚུགས་ཟེར་ཨིན་མས། ཏེ་འབྲུག་གི་སོ་ནམ་དང་སྒོ་ནོར་གྱི་རྩིས་དཔྱད་སྙན་ཞུ་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་འཁོད་ལས་ས་ཁ་ཊོན་3000བཏོན་ས་ལས་ཊོན་630དེ་བསམ་གྲུབ་ལྗོངས་མཁར་ལས་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕགས་གླིང་མི་ཐང་ནང་སྦེ་ཟླཝ་གཉིས་ཀྱི་རིང་ལུ་འགོ་འདྲེན་འཐབ་ཡོད་མི་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་བཀྲ་ཤིས་སྒང་དབུ་ཟུར་རོང་རྒེད་འོག་གིས་རྒྱལ་ཁ་ཐོབ་ནུག། ཏེ་མཐའ་དཔྱད་འགྲན་བསྡུར་དེ་ཁ་ཙ་དང་ད་རིས་ཉིནམ་གཉིས་ཀྱི་རིང་ལུ་རྩེད་དེ་ཡོདཔ་ད་དེ་ནང་དབུ་ཟུར་རོང་རྒེད་འོག་གིས་སྐུགས་གཉིས་བརྗེ་ཆོད་དེ་བསམ་གྲུབ་ལྗོངས་མཁར་གྱིས་མར་ཚ་ལ་རྒེད་འོག་ལས་རྒྱལ་ཡོདཔ་ཨིན་མས། འགྲན་བསྡུར་དེ་ནང་རྒྱལ་ཁབ་ཀྱི་རྒེད་འོག་58ཀྱིས་གྲལ་ཁར་གཏོགས་ཏེ་ཡོདཔ་ད་སྡེ་ཚན་རེ་ནང་ལུ་མདའ་རྩེདཔ་13ཡོདཔ་ཨིན་མས། ཏེ་མདའ་རྩེད་འགྲན་བསྡུར་འདི་ཡང་སྤྱི་ལོ་2003ལུ་འབྲུག་རྒྱལ་ཁབ་ཀྱིས་ཕྱིའི་དབྱིབས་དམག་ཚུ་ལས་རྒྱལ་ཁ་ཐོབ་ཡོད་པའི་གི་དགའ་སྟོན་བརྩི་སྲུང་ཞུ་ནི་དང་མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཞུ་ནི་གི་དོན་ལུ་སྤྱི་ལོ་2004ལས་འགོ་བཙུགས་ཡོདཔ་ཨིན་མས། ཏེ་རྒྱལ་ཁ་ཐོབ་མི་གི་སྡེ་ཚན་ཚུ་ལུ་རྒྱལ་རྟགས་དང་དངུལ་ཅང་གི་གསོལ་ར་འབུམ་གཅིག་དང་སྟོང་ཕྲག་95བྱིན་ཡོདཔ་ད་ཨང་གཉིས་པ་ཐོན་མི་ལུ་དངུལ་ཅང་གི་གསོལ་ར་འབུམ་གཅིག་དང་སྟོང་ཕྲག་69བྱིན་ནུག། དེ་ལས་ཉིནམ་གཅིག་གི་ཀ་རི་མཐོ་ཤོས་ཕོག་མི་དང་མགུ་ཏོ་གུ་ལུ་མཐོ་ཤོས་ཕོག་མི་དེ་བཟུམ་སྦེ་དོ་བརྗེ་མཐོ་ཤོས་ཕོག་མི་དང་མཐའ་དཔྱད་འགྲན་བསྡུར་གྱི་མདའ་རྩེདཔ་དྲག་ཤོས་ཚུ་ལུ་དངུལ་ཅང་གི་གསོལ་ར་སྟོང་ཕྲག་13་རེ་བྱིན་ནུག། ད་རུང་འགྲན་བསྡུར་ལས་རིམ་གྱི་མདའ་རྩེདཔ་དྲག་ཤོས་ཐོན་མི་ལུ་དངུལ་ཅང་གི་གསོལ་ར་སྟོང་ཕྲག་15བྱིན་ཡོདཔ་ཨིན་མས། ཏེ་སྡེ་ཚན་གཉིས་ཆ་ར་གི་འགོ་ཁྲིདཔ་གིས་ཁོང་རའི་གི་དགའ་ཚོར་དང་བསམ་ཚུལ་ཚུ་བཤད་དེ་ཡོདཔ་ཨིན། ཏེ་ང་བཅས་གཞུང་འོག་ནང་སྡོད་མི་ཟེར་མིན་འདུག་ལགས། ཕར་གཡུས་ཁར་བཞུགས་མི་ཁོང་ག་ར་གོ་སྐབས་འདྲ་ནང་ཐོབ་འབདཝ་ད་ལུ་གནམ་ས་སེམས་དགའ་ཡི་ཟེར། ཏེ་ད་རེས་ང་བཅས་ར་ཁ་ཙ་དང་ད་རེས་འབདཝ་ད་ལུ་རྩེད་འགྲན་ཡང་ལེགས་ཤོམ་ཡར་སོ་ཡི་ཟེར་ཞུ་དོ་ལགས། ང་བཅས་ར་རྩེད་འགྲན་གཉིས་ཀྱི་བར་ན་རོགས་མར་ཚ་ལ་རྒེད་འོག་གསང་རྫོང་མཁར་གྱི་དེ་ལས་ང་བཅས་ར་དབུ་རྫོང་རོང་རྒེད་འོག་གི་འབདཝ་ད་ལུ་ཏེ་ང་བཅས་ར་དབུ་རྫོང་རོང་རྒེད་འོག་གི་ད་རེས་རྒྱལ་འབདཝ་ད་ལུ་ཏེ་ང་བཅས་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཨ་ལུ་འདི་ཚུ་ཡང་སེམས་དགའ། ང་བཅས་ར་ཕར་བཀྲ་ཤིས་སྒང་རྫོང་ཁག་ནང་བཞུགས་མི་ག་ར་རྒེད་འོག་ཆ་མཉམ་གྱིས་ང་བཅས་ལུ་ཏེ་རྒྱབ་སྐྱོར་ཨ་ནི་བཟུམ་སྦེ་གནང་འབདཝ་ད་ལུ་གནམ་ས་སེམས་དགའ་ཡི་ཟེར་ཞུ་དོ་ལགས། མར་ཚ་ལ་རྒེད་འོག་གི་ཨང་མཐའ་དཔྱད་ནང་ལུ་ལྷོད་འབདཝ་ད་ལུ་གནམ་མེད་ས་མེད་རྟགས་ལེགས་ཤོམ་སྦེ་ཐོན་ཡི་ཞུ་ནི་ལགས། གནམ་མེད་སེམས་དགའ་ཡི་ཟེར། ཏེ་ང་བཅས་ར་ཧེ་མ་འབད་བ་ཅིན་འབྲུག་དབང་རྒྱལ་ཟེར་མི་འདི་སྤྱིར་བཏང་གི་མི་སེར་སྤྱིར་བཏང་སྦེ་འགོ་འདྲེན་འཐབ་སྦེ་སྡོད་ནུག་ལགས། ཨིན་དེ་ར་འབད་རུང་ཏེ་ད་རེས་ང་བཅས་རྒེད་འོག་གི་ནང་འཁོད་ནང་འབདཝ་ད་ལུ་ཧེ་མ་དང་མ་འདྲཝ་སྦེ་ར་ཏེ་ལེགས་ཤོམ་སྦེ་འགྱོ་དེས་ཟེར་ཞུ་ནི་ལགས། ག་སྨོ་ཟེར་བ་ཅིན་ཏེ་སྤྱིར་བཏང་གི་ནང་ལུ་འབད་བ་ཅིན་ཏེ་རོགས་ད་ལེགས་ཤོམ་རྐྱབ་ཤེས་མི་འདི་ཚུ་ག་ར་གཅིག་བསྡོམས་སྦེ་ཏེ་རོགས་རྐྱབ་མ་ཤེས་མི་འདི་ཚུ་རྒྱབ་ཁར་བཅུག་སྦེ་ཏེ་བཞག་པའི་གི་གཅིག་དང་གཅིག་ལས་འབདན་ལེགས་ཤོམ་རྐྱབ་མི་འདི་ཚུ་གིས་རྒྱལ་ཁ་མ་པ་ལས་ཐོབ་པས་ཟེར། ཏེ་ཨ་ནི་འབདཝ་ད་ལུ་འདྲ་མཉམ་དང་དྲང་བདེན་སྦེ་མ་འགྱོ་བཟུམ་སྦེ་ཚོར་ཡི་ཞུ་ནི་ལགས། ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ནང་ལས་ཊིམ་JDWNRH ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་ད་རེས་མཐའ་དཔྱད་འགྲན་བསྡུར་ནང་ལུ་སྡེ་ཚན་འདི་གིས་གོལ་གསུམ་བཙུགས་ཏེ་BPC་གི་སྡེ་ཚན་ཕམ་བཏང་ཡོདཔ་ད་BPC་སྡེ་ཚན་གྱིས་གོལ་གཉིས་བཙུགས་ནུག། དུས་ཡུན་སྐར་མ་90་གི་རིང་ལུ་རྩེད་པའི་གི་སྐབས་ལུ་སྡེ་ཚན་གཉིས་ཆ་ར་གིས་གོལ་གཉིས་གཉིས་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགསཔ་ལས་དུས་ཚོད་ཐེབས་རྩེད་དགོཔ་ཐོན་ནུག། ཏེ་འགྲན་བསྡུར་འདི་ནང་སྡེ་ཚན་30་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། རྒྱལ་ཁ་ཐོབ་མི་སྡེ་ཚན་ཊིམ་JDWNRH་ལུ་དངུལ་ཅང་གི་གསོལ་ར་དངུལ་ཀྲམ་འབུམ་གཅིག་དང་སྟོང་ཕྲག་60་དང་ཨང་གཉིས་པ་ཐོན་མི་BPC་སྡེ་ཚན་ལུ་དངུལ་ཀྲམ་འབུམ་གཅིག་བྱིན་ནུག། དེ་ལས་ཨང་གསུམ་པ་འདི་གོབ་ཊེཀ་སྡེ་ཚན་གྱིས་ཐོན་ཡོདཔ་ད་དངུལ་ཀྲམ་སྟོང་ཕྲག45་བྱིན་ཡོདཔ་ཨིན་མས། ཏེ་འགྲན་བསྡུར་འདི་ལོ་ལྟར་བཞིན་དུ་འགོ་འདྲེན་འཐབ་ནིའི་ལས་རིམ་འདུག། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྤྱི་མཐུན་ཕན་བདེ་ཚོགས་པ་དང་སྨྱོ་རྫས་ལོག་སྤྱོད་བཞག་ནི་རྩིས་རྐྱབ་མི་མི་ངོམ་ཚུ་གིས་རྒྱལ་ཁབ་དང་སྨྱོ་རྫས་ལོག་སྤྱོད་ཀྱི་ཐད་ཁར་ལམ་ལུགས་བསྒྱུར་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་བཀྲ་ཤིས་སྒང་དབུ་རྫོང་རྒེད་འོག་གིས་རྒྱལ་ཁ་ཐོབ་ཡོདཔ་ཨིན་མས། ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ནང་ལས་ཊིམ་JDWNRH་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་ས་ཁ་མཐོ་ས་དང་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་དང་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་11་པའི་ཚེས་15་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་ལས་བྱེད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11་པའི་ཚེས་16་གཟའ་ལྷག་པ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ས་གཞི་ཕྱི་ཁར་བཙོང་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བཱའི་ལུ་འགྲུལ་སྐྱོད་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལས་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་25མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱོད་འབད་ཆོག་ནི་ཨིན་མས། སྤྱི་ལོ་2025ལོའི་ཨེསི་ཊི་ཨོ་ཊོ་ཤོ་འདི་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་10སྤྱི་ཟླ་12ལུ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འདི་ནང་ལུ་འབྲེལ་གཏོགས་འབད་དེ་ཨི་ལེག་ཊིག་སྣུམ་འཁོར་ཚུ་གི་ཞབས་ཏོག་འདྲ་མིན་སྣ་ཚོགས་ལེན་གནང་ཟེར་ཨིན་མས། འདི་ནང་ལུ་གོང་ཚད་མར་ཕབ་དང་རིན་མེད་ཀྱི་ཅ་ཆས་དེ་ལས་གཞན་མི་གསོལ་རས་ཚུ་ཡང་ཡོདཔ་ལས་ག་ར་གིས་སྤྲོ་བ་བསྐྱེད་གནང་ཟེར་ཨིན་མས། རང་ཟླ་11པའི་ཚེས་15ལས་20ཚུན་ཀྲོང་གསར་རྫོང་ཁག་ཨོ་རྒྱན་པདྨའི་གདན་ས་གཉིས་པ་ནབ་སྦྱིས་ལུ་རྡོར་གླིང་སྤྲུལ་སྐུ་འཇིགས་མེད་མདོ་སྔགས་བསྟན་འཛིན་མཆོག་དབུ་བཞུགས་ཐོག་ལས་ལོ་ལྟར་གནང་སྲོལ་ཡོད་པའི་ནབ་སྦྱིས་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77769594དང་17624603ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1788124ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཞི་བཙུགས་མཛད་དེ་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་13པ་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་པན་སྦང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་ཚེས་18ལས་21་སྤྱི་ཟླ་དང་པའི་སྤྱི་ཚེས་16ལས་20ཚུན་ཉིན་གྲངས་ལྔ་གི་རིང་ལུ་ཚོགས་གནང་ནི་ཨིནམ་ད་22་སྤྱི་ཚེས་21གི་ཚེ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཕོ་མོ་ཡོངས་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་དགོངས་ཁྲེལ་ཚེས་གྲངས་དང་འཁྲིལ་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམས་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་7771617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་9ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོག་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོག་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905དང་17638946དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནེ་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོབ་བོགསི་ཚུ་ཧའི་ཌེ་ཕི་ནེ་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ར་སེ་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ར་སེ་ཁུངས་གསལ་གྱི་ལས་རིམ་ནང་ལུ་དོན་ཚན་ག་ཅི་གདམ་ཁ་རྐྱབ་སྟེ་ཡོདཔ་སྨོ་ཟེར་བ་ཅིན་ས་གནས་གཞུང་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ད་ས་གནས་གཞུང་འདི་ཁག་ག་དེམ་ཅིག་ཆེཝ་ཨིན་ན་ང་བཅས་ར་ག་ར་གིས་ཤེས་ཟེར་ཞུ་ནི་ཨིན་ལགས། ཨིན་དེ་གིས་སྦེ་འབད་རུང་ད་རེས་ས་གནས་གཞུང་གི་འཆར་གཞི་13པའི་གི་ལས་སྣ་ཚུ་འགོ་བཙུགས་འབདཝ་ད་ལུ་འཆར་གཞི་13པ་འདི་ག་དེ་སྦེ་འགྱོ་དོ་ག་དང་དེ་ལས་སྤྱིར་བཏང་ནཱ་ལས་ཕར་གྱི་དུས་ཚོད་དང་འཁྲིལ་འཁྲིལ་གྱི་འགྱུར་བ་ཚུ་ས་གནས་གཞུང་ནང་ལུ་ག་ཅི་ར་འོང་དགོཔ་ཡོད་ག་ནི་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་གི་དོན་ལུ་ས་གནས་གཞུང་ཟེརཝ་ད་ལུ་ང་བཅས་རྒེད་འོག་205འདུག། དེ་ལས་རྫོང་ཁག་81། དེ་ལས་རྫོང་ཁག་ཚོགས་འདུ་འབདཝ་ད་ལུ་ད་རིས་བཟུམ་ཅིག་འབད་བ་ཅིན་ས་གནས་གཞུང་ག་ར་གི་ངོ་ཚབ་སྦེ་འཐུསཔ་སྦེ་ཏེ་ཡོངས་སུ་རྫོགས་པ་ལུ་ང་བཅས་ཀྱིས་གོ་སྐབས་ཞུ་སྟེ་གི་སྦེ་འོད་ཟེར་གཅིག་པའི་གི་ས་གོ་ནང་བཅར་ཏེ་གི་སྦེ་གོ་སྐབས་ལོག་ཤུལ་ལས་ཞུ་དགོ་ནི་མས། ད་རིས་བཟུམ་ཅིག་འབད་བ་ཅིན་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་དང་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ནི་ང་ར་གིས་སྐུ་མགྲོན་སྦེ་ཞུ་སྟེ་གི་སྦེ་ཡོད་ཟེར། ཨ་ནི་གི་དུས་ཚོད་བཏོན་ད་རེས་ར་སེ་ཁུངས་གསལ་གྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཡོད་ཟེར། ད་དང་པ་ར་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ན་ཧིང་འཆར་གཞི་13འདི་སྤྱི་ལོ་2024སྤྱི་ཟླ་བདུན་པ་ལས་འགོ་བཙུགས་འབདཝ་ད་ལུ་བཙུགས་ཏེ་དེ་ལས་འབྲེལ་བ་ཡོད་པའི་གི་གཞུང་ལྷན་ཁག་མང་རབས་ཅིག་དང་གཅིག་ཁར་ང་ར་འཆར་གཞི་13འདི་དོན་ཚན་གདམ་ཁ་རྐྱབ་སྟེ་གི་སྦེ་དེ་གུ་གྲོས་བསྡུར་འབད་ནི་གི་གོ་སྐབས་མ་ཧིང་བཟུམ་ཅིག་ཐོབ་ཅི་ལགས། ག་ལས་ལ་ཉན་ད་རུང་འཆར་གཞི་13འདི་གཞན་དང་མ་འདྲཝ་ཅིག་ཡོད་ཟེར་ག་ར་གིས་དེ་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ས་གནས་གཞུང་གི་ཁ་ཐུག་ལས་འབད་བ་ཅིན་འཆར་གཞི་13འདི་འདས་པའི་གི་འཆར་གཞི་ཚུ་དང་ཕྱདཔ་ད་ལུ་གཞན་དང་མ་འདྲ་བའི་གི་ཁྱད་ཆོས་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར་མི་ཅིག། ལགས། ད་ད་རིས་ཏེ་དང་པ་ར་ཏེ་ང་བཅས་སྤ་རོ་དང་ཏེ་ཐིམ་ཕུག་གཉིས་ནང་ལུ་ཏེ་རྒྱང་མཐོང་གི་ནང་ལུ་ཏེ་ འབོ་གནང་མི་འདི་ལུ་ང་བཅས་ངེ་གི་ཁ་ཐུག་ལས་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་མ་པ་ཏེ་ད་ང་བཅས་ར་འཆར་གཞི་13པ་དང་ཏེ་12པའི་བར་ན་ལུ་ཏེ་མ་འདྲཝ་འདི་ཏེ་ག་ཅི་ཡོད་ག་ཟེར་བའི་གི་ཏེ་དྲི་བ་གི་ལན་ཞུ་དོ་ཅིག་འབད་བ་ཅིན་ཏེ་མ་གཞི་ང་བཅས་ར་འཆར་གཞི་12པ་གི་ཐད་དུ་ལྷོད་ས་ལུ་འདི་ཏེ་ང་བཅས་འཆར་གཞི་12པ་འདི་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་གིས་སྦེ་ཏེ་དེ་སྦེ་ཏེ་བརྩམས་ཏེ་སྦེ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨིན་ཏེ་ར་འབད་རུང་ཏེ་ད་འཆར་གཞི་13པ་གི་འདི་གི་ཐད་དུ་ལྷོད་ས་ལུ་ཏེ་མ་པ་ཧ་ལམ་མ་འདྲཝ་ཅིག་དང་གནམ་མེད་ས་མེད་འགྱུར་བ་སྦོམ་ཅིག་འདི་ཏེ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་གི་འདི་ང་བཅས་ཀྱི་ཏེ་འཆར་གཞི་12པ་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་གིས་སྦེ་ཏེ་དེ་དང་འཁྲིལ་ཏེ་གིས་སྦེ་ཏེ་བརྩམས་ཏེ་སྦེ་ཕྱག་ལཱ་གནང་ཡི་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ད་འཆར་གཞི་13པའི་གི་ནང་ལུ་ཏེ་མ་འདྲཝ་ཟེར་སླབ་སྟེ་འབད་ས་ཅིག་རུང་ཏེ་ད་ང་བཅས་ར་འཆར་གཞི་13པ་འདི་ཏེ་ད་ག་དེ་སྦེ་བརྩམས་ཏེ་ཡོད་ག་ཟེར་བ་ཅིན་ཏེ་ཁག་ཆེ་ཤོས་འདི་ཏེ་ད་ང་བཅས་རའི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ཏེ་འཆར་གཞི་13པ་འདི་ཏེ་རྒྱལ་ཁབ་ནང་ལུ་ཏེ་འོང་འབབ་ཆུང་བ་སྦེ་ཡོད་མི་འདི་ད་ལས་ཕར་ད་འཆར་གཞི་13པ་གི་ནང་ལུ་ཏེ་འོང་འབབ་ཆེ་བ་གུ་ལུ་ཡར་སེང་རྐྱབ་ནི་གི་དམིགས་གཏད་བསྐྱེད་དེ་གིས་སྦེ་ཏེ་འདི་འཆར་གཞི་འདི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་བརྩམས་པའི་གི་སྐབས་ལུ་ཡང་ཏེ་དེ་ནང་ལུ་ང་བཅས་ར་དམིགས་གཏད་ཁག་ཏེ་ལེ་ཤ་ཅིག་ཡོད་པའི་གི་ནང་ལས་ཏེ་ཁག་བདུན་དེ་ཅིག་ཁག་ཆེ་ཤོས་ཏེ་ཁག་བདུན་དེ་ཅིག་གུ་གཞི་བཞག་སྟེ་གིས་སྦེ་ཏེ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ཏེ་དང་པ་ཁག་ཆེ་ཤོས་འདི་ཏེ་ང་བཅས་ར་དཔལ་འབྱོར་གོང་འཕེལ་བཏང་ནི་འདི་ཏེ་གཙོ་བོ་ཆེ་ཤོས་ཅིག་ཏེ་འདི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དཔལ་འབྱོར་གོང་འཕེལ་འདི་ཏེ་མ་འགྱོ་དོ་ཅིག་འབད་བ་ཅིན་མ་བཏངམ་དོ་ཅིག་འབད་བ་ཅིན་ཏེ་འཆར་གཞི་ག་དེམ་ཅིག་ར་ཏེ་བརྩམས་ཏེ་འབད་རུང་ལཱ་ག་ཅི་ར་འབད་དེ་འབད་རུང་ཁག་ཆེ་ཤོས་འདི་དཔལ་འབྱོར་ཨིན་པ་ལས་བརྟེན་ཏེ་གིས་སྦེ་དཔལ་འབྱོར་འདི་གོང་འཕེལ་བཏང་ནི་གི་དོན་ལུ་ཏེ་ཐབས་ལམ་སྟོན་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་འཁྲིལ་ཏེ་གིས་སྦེ་ཏེ་ད་གཉིས་པ་གི་ནང་ལུ་འབད་བ་ཅིན་ཏེ་ང་བཅས་ར་ཤེས་རིག་གི་སྤུས་ཚད་འདི་ཏེ་ལེགས་བསྒྱུར་དང་ལེགས་ཤོམ་སྦེ་ཏེ་བསྒྱུར་བཅོས་འབད་དེ་གིས་སྦེ་འདི་སྤུས་ཚད་དང་ལྡནམ་སྦེ་ཏེ་མ་འོངས་པ་ལུ་ང་བཅས་ར་གི་ཏེ་རྒྱལ་ཁབ་ཀྱི་ཏེ་ནོརབུ་ཟེར་རུང་བུ་གཞི་ཟེར་རུང་ག་ཅི་ཟེར་རུང་ཏེ་ན་གཞོན་བུཚ་དང་བུམོ་འདི་ཚུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཤེས་རིག་སྤུས་ཚད་འདི་ཏེ་སྔར་བ་དྲགཔ་སྦེ་ཏེ་ལེགས་ཤོམ་སྦེ་བཏོན་ཏེ་གིས་སྦེ་ཏེ་འདི་འབད་དགོ་པའི་གི་ཏེ་དམིགས་ཡུལ་དང་དམིགས་པ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་དང་འཁྲིལ་ཏེ་གིས་སྦེ་ང་བཅས་ར་ཏེ་གསོ་བ་གི་འཕྲོད་བསྟེན་འདི་ཚུ་ཡར་རྒྱས་གཏང་དགོ་པའི་གི་དམིགས་གཏད་འདི་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཏེ་གསོ་བ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། ཏེ་འདི་གི་ནང་ཐད་ཉིད་ལས་ཏེ་གསོ་བ་འདི་ཏེ་ད་དུས་རྟག་པར་རྒྱུན་དུ་ར་ཏེ་རྒྱལ་ཁབ་གཞན་ཁ་ལས་རི་ཏེ་ག་ཅི་ར་འབད་དེ་འབད་རུང་དེ་སྦེ་སྡོད་པ་གིས་མི་བཏུབ་པས། ཨ་ནི་གི་མི་སྟོབས་དང་མི་འདི་ཚུ་ག་ར་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལས་ཐོན་ཚུགས་པའི་གི་རྩིས་རྐྱབ་དགོཔ་འདི་ཁག་ཆེ་བས་ལགས། ཏེ་དེ་བཟུམ་སྦེ་ཏེ་ད་ང་བཅས་ར་ཏེ་སྨན་བཅོས་ཀྱི་ཐད་དུ་ལྷོད་ས་ལུ་ཡང་ཏེ་ད་ཕྱི་རྒྱལ་ཁབ་ལུ་ཕར་ཡང་འགྱོ་མ་དགོ་པར་ང་བཅས་ར་གི་རྒྱལ་ཁབ་ནང་འཁོད་ར་ཏེ་འབད་ཚུགས་པའི་གི་ཐབས་ལམ་འདི་ཚུ་ཏེ་སྟོན་དགོ་པའི་གི་ཏེ་དམིགས་པ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ཁྲི་འཛིན་ང་ལྟ་མ་གོ་སྐབས་འཕྲོ་མཐུད་དེ་གིས་སྦེ་གོ་སྐབས་དྲི་བ་སོ་སོ་ཞུཝ་ད་ལན་ཚུ་ཁ་སྐོང་སྦེ་གསུངས་ཏེ་བཀའ་དྲིན་བསྐྱང་གནང་ཟེར། ད་ལྟོ་ཨ་ནེམ་ཅིག་སྦེ་བཞག་འབད་ཞིནམ་ད་ད་ནཱ་ལས་འཆར་གཞི་13པ་འདི་བརྩམ་ད་ལུ་གྲོས་བསྟུན་གྱི་རིམ་པ་ནང་ལས་ཕར་ཡང་བཅའ་མར་གཏོགས། དེ་ལས་འཆར་གཞི་བརྩམ་ཐངས་ཀྱི་རིམ་པ་ཁག་དག་པ་ཅིག་གསུངམ་ཨིན་པས་ཟེར། དཔལ་འབྱོར་གོང་འཕེལ་གྱི་ཐད་ལས་འབད་རུང་ང་བཅས་ར་ཤེས་རིག་དང་གསོ་བ་ག་ཅི་གི་ཐད་ཁར་ལས་འབད་རུང་ཧེ་མ་ལས་དམིགས་གཏད་བསྐྱེད་བསྐྱེད་ས་ར་ཨིན་ཟེར། ཨིན་དེ་གིས་སྦེ་འབད་རུང་ཧེ་མ་དམིགས་གཏད་བསྐྱེད་མི་འདི་དང་ད་རེས་དམིགས་གཏད་བསྐྱེད་མི་འདི་ཅོག་ར་འཐདཔ་སྦེ་འབད་རུང་ཕར་ལཱ་འབད་ཐངས་ནང་ལུ་དུམ་གྲ་ཅིག་ཁྱད་པར་ཐོན་དགོ་པས་ཟེར། ག་ཅི་སྨོ་ཟེར་བ་ཅིན་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་དུས་རབས་གསརཔ་ཐོན་འབདཝ་ད་ལུ་དེ་དང་བསྟུན་བསྟུན་པའི་གི་ཕྱག་ལཱ་གནང་ཐངས་ཚུ་ས་གནས་གཞུང་གིས་ཐུགས་ཁར་བསྣམས་ཏེ་གིས་སྦེ་མཛད་དགོ་པས། དེ་གི་དྲི་བ་འདི་ང་ནཱ་ཁྲི་འཛིན་སྤ་རོ་རྫོང་ཁག་གི་ཁྲི་འཛིན་ལུ་སྦེ་ཞུ་དགོ་ནི་མས་ཟེར། ད་འཆར་གཞི་13པ་འདི་ང་བཅས་ར་གིས་མཇལ་ཏེ་འབད་རུང་དམིགས་གཏད་གཞན་དང་མ་འདྲཝ་ཅིག་སྦེ་ར་ཡོད་ཡོད་ཟེར། ཡོད་དགོ་མི་འདི་འཆར་དངུལ་ལས་བཅད་རུང་དམིགས་ཡུལ་ལས་བཅད་ཚུགས་རུང་ག་ར་ལོག་ལྟབ་གསུམ་ལྟབ་སྦེ་རྐྱབ་ནི་གི་རྩིས་ཨིན་པས་པ་ལགས། ཨ་ནི་འབདཝ་ད་ལུ་དམིགས་ཡུལ་ཨ་ནེམ་ཅིག་སྦོམ་སྦེ་འོང་འབདཝ་ད་ལག་ལེན་འཐབ་མི་ཅིག་འདི་ས་གནས་གཞུང་ཨིན་ཟེར། འདི་གྲུབ་འབྲས་སྟོན་དགོ་པ་ཅིན་ས་གནས་གཞུང་གིས་འདི་ལྟ་ས་བཀལ་ཚུགསཔ་སྦེ་འབད་དགོ་པས་ཟེར། དམིགས་ཡུལ་སྦོམ་ཤོས་ཨ་ནི་བཟུམ་ཅིག་འོངམ་ད་ལུ་ས་གནས་གཞུང་ལུ་འགན་ཁུར་ལྕི་དོ་བཟུམ་སྦེ་མ་ཚོར་ག་ཟེར་མི་ཅིག་ལགས། ལགས། ད་དང་པ་ར་རྒྱང་བསྒྲགས་གཟིགས་བཞུགས་མི་ཏེ་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་ནཱ་རྒྱང་བསྒྲགས་ལུ་ཡང་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་མ་གཞི་ད་ལྟོ་ནཱ་གི་དྲི་བ་གི་ཏེ་ལན་ཐད་ཀར་དུ་མ་ཕུལ་གྱི་སྔོན་མ་ཏེ་འདི་གི་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་མ་གཞི་ང་རའི་མཉམ་རོགས་ཁ་ཐུག་ལས་ཏེ་ཧིང་སངས་ས་སྦེ་ར་ཏེ་ཞུ་གནང་དེས་ལགས། ཏེ་ཨིན་དེ་རུང་འབད་ས་ཅིག་རུང་ད་དང་པ་དང་པ་ང་བཅས་ར་གི་འཆར་གཞི་གོང་འཕེལ་གྱི་ལཱ་འདི་ཚུ་ཏེ་མ་པ་ག་ར་ཤེས་ནི་མི་ག་ར་གཅིག་ཁར་བཞུགས་ཏེ་གིས་སྦེ་འཆར་གཞི་འདི་མ་བཏུབ་སྦེ་བརྩམས་ཏེ་གིས་སྦེ་གནང་ནུག་ཟེར་ཞུ་ནི་ལགས། ཏེ་ཨིན་དེ་རུང་འབད་ས་ཅིག་རུང་དེ་མ་རྡོག་རིལ་རི་སྦེ་ཏེ་གྲུབ་འབྲས་སྟོན་དགོ་པ་ཅིན་ ཏེ་ད་ལྟོ་ནཱ་གིས་དྲི་བ་འདི་བཀོད་གནང་སྟེ་ཏེ་འདི་ང་བཅས་ག་ར་གཅིག་མཐུན་གྱི་སྒང་ལས་སྦེ་ཏེ་མི་རེ་རེ་བཞིན་དུ་གིས་འགན་ཁུར་འབག་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ཟེར། ཏེ་འདི་མི་དབང་ཡབ་སྲས་འདི་ཚུ་གི་ཐུགས་བཞེད་འདི་ར་ཨིན་མས་ཟེར། ཏེ་གཞུང་གི་དམིགས་ཡུལ་དང་ཏེ་མི་སེར་གྱི་རེ་བ་འདི་འདི་ར་ཨིན་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་མར་ས་གནས་གཞུང་ནང་ལུ་ཏེ་ཕྱག་ཞུ་མི་འདི་ཚུ་ཡང་ཏེ་སེམས་དྲན་པ་ཐེབས་བརྟེན་ཏེ་གིས་ར་ཏེ་ཕྱག་ཞུ་དགོཔ་སྦེ་ཏེ་བཀའ་རྒྱ་ཡང་དེ་སྦེ་ཡོད་པའི་ཁར་ལུ་ཏེ་ང་བཅས་ཁ་ཐུག་ལས་མནོ་བསམ་དེ་སྦེ་ར་བཏང་དོ་ཟེར་ཞུ་ནི་ཨིན་ལགས། ད་ཕྲང་སྟེ་ར་ཞུ་དགོ་པས། ཏེ་ཨིན་རུང་ཡང་ཏེ་ལཱ་འདི་འབདཝ་ད་ལུ་ལག་ཆ་འདི་སྒྲིང་སྒྲིང་དགོ་པས་ཟེར་ཞུ་ནི་ཨིན་ལགས། ཏེ་ལག་ཆ་འདི་ཏེ་ད་ལྟོ་བཟུམ་ཅིག་འབད་བ་ཅིན་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ང་ར་འབད་བ་ཅིན་ང་ར་གི་ཚོར་སྣང་བྱུང་དོ་བཟུམ་སྦེ་དེ་བཟུམ་སྦེ་ད་རྒེད་འོག་205་ག་ར་ནང་ཨ་ནེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མི་སྟོབས་ཀྱི་དཀའ་ངལ་ཏེ་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་དང་འཁྲིལ་ཏེ་གིས་སྦེ་མ་གནངམ་ལས་བརྟེན་ཏེ་གིས་སྦེ་ཏེ་འདི་གྲུབ་འབྲས་སྟོན་ནི་ནང་ལུ་གྲུབ་འབྲས་ཐོབ་ཕོག་སྟེ་གིས་ཡོད་ཟེར། ཨིན་རུང་འདི་ང་བཅས་ཀྱིས་དཔའ་མ་ཞུམ་པར་སྦེ་ཏེ་རང་རང་སོ་སོ་གི་འགན་ཁུར་དང་འགན་འཁྲི་ཕོག་མི་འདི་ཏེ་རྩ་འགེངས་ཏེ་ར་འབག་སྟེ་གིས་སྦེ་ཏེ་འདི་གྲུབ་འབྲས་ཅན་ཅིག་ར་འགྱུར་ཚུགས་པའི་གི་ཏེ་དམིགས་དོན་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ལགས། ད་ལྟོ་གི་ཐད་ཁར་ཡོདཔ་ད་ང་ནཱ་སྤ་རོ་རྫོང་ཁག་ཚོགས་སྡེ་གི་ཁྲི་འཛིན་ལུ་ར་ཞུ་དགོ་ནི་མས་ཟེར། ད་ལཱ་ག་ཅི་ར་འབད་རུང་མི་སེར་གྱི་ཕྱག་ཞུ་གཞུང་སྐྱོང་ནི་གི་འབད་སོ་ཅི་རུང་ཏེ་ས་གནས་གཞུང་ནང་ཕྱག་ཞུ་སྟེ་འབད་སོ་ཅི་རུང་ཏེ་གཞི་བཞག་ས་ཅིག་ཁྲིམས་དེ་ལས་སྒྲིག་གཞི་བཅའ་ཡིག་ཚུ་དང་འཁྲིལ་ཏེ་གིས་སྦེ་འབད་དགོ་པས་ཟེར། དེ་ཚུ་ལག་ལེན་ཚུལ་དང་མཐུན་སྦེ་མ་འཐབ་འདྲཝ་ཅིག་འབད་བ་ཅིན་ཚུལ་དང་མཐུན་སྦེ་མ་འཐབ་མི་ཅིག་འདི་ས་གནས་གཞུང་གུ་ར་ཁ་ཉེས་མི་ཕོག་ག་ཟེར། ལགས། མ་པ་འདི་ཐུགས་བདེན་ཟེར་ཞུ་ནི་ཨིན་ལགས། ད་སྒྲིག་གཞི་ལམ་སྟོན་དང་བཅའ་ཁྲིམས་ཟེར་སླབ་ད་ལུ་འདི་ལག་ལེན་འཐབ་ནི་འདི་ཏེ་ས་གནས་གཞུང་གི་འགན་ཁུར་ར་ཨིན་ཟེར་ཞུ་ནི་ཨིན་ལགས། ཏེ་ཨིན་དེ་ར་འབད་སོ་ཅི་རུང་འདི་གི་རྒྱབ་སྐྱོར་གནང་ནི་འདི་ལགས། ཏེ་ལས་ཁུངས་ལས་སྡེ་ལྷན་ཁག་རྫོང་ཁག་བདག་སྐྱོང་ག་ར་ལུ་ཕོགཔ་ཨིན་མས་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་དང་པ་ར་མི་སྟོབས་ཀྱི་ཁོང་ང་སྦེ་ཡོད་སྐབས་སུ་ལུ་ལགས། དེ་ལས་དེ་བཟུམ་སྦེ་ད་ལཱ་གི་ང་བཅས་ར་གི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་ཞུ་བ་ཕུལ་བཞིན་དུ་ཏེ་འདི་ལུ་རྒྱབ་སྐྱོར་འདི་ཉུང་སུ་ཅིག་སྦེ་ད་ལྟོ་ཨ་ནེ་སྦེ་ཐོབ་སྟེ་གིས་ཡོད་ཟེར་ཞུ་ནི་ལགས། ཏེ་འདི་དེ་སྦེ་ཞུ་དགོ་མི་འདི་ས་གནས་གཞུང་གི་བཅའ་ཁྲིམས་འདི་ཏེ་ག་ར་ད་གིས་མཁྱེན་བཞིན་དུ་ཨིན། ཏེ་ལག་ལེན་ཐད་ཀར་དུ་འཐབ་སྟེ་གིས་སྦེ་མེད་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འཐབ་ནི་གི་འགན་ཁུར་ཡང་ང་བཅས་ལུ་ཕོགཔ་ཨིན། རྒྱབ་སྐྱོར་གནང་ནི་གི་འགན་ཁུར་འདི་ཚུ་ཡང་ཏེ་རྒྱབ་སྐྱོར་འདི་ཧྲིལ་བུམ་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་གྲུབ་འབྲས་ཅན་ཅིག་སྦེ་ར་འགྱུར་དོ་བཟུམ་སྦེ་མཇལ་ཡི་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་སྤ་རོ་རྫོང་ཁག་གི་ལན་འཕྲོ་ནེམ་འདི་གིས་སྦེ་ང་ནཱ་ལུ་དྲི་བ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ད་རྫོང་ཁག་གི་གནས་ཚད་ཁར་ལུ་གྲོས་ཐག་བཅད་མི་གི་འདུས་ཚོགས་མཐོ་ཤོས་འདི་རྫོང་ཁག་ཚོགས་འདུ་འབད་དོ་པ་ལགས། རྫོང་ཁག་ཚོགས་འདུ་ནང་ལུ་དུས་འཕྲོ་ལས་རྫོང་ཁག་ཚོགས་འདུ་ནང་བཙུགས་ཏེ་གིས་སྦེ་གསུང་གྲོས་ཀྱི་རིམ་པ་ཚུ་གནང་སྟེ་གིས་སྦེ་གྲོས་གཞི་བཏོན་ནི་མིན་འདུག་ཟེར། སྤྱི་འོག་ལས་བརྒྱུད་དེ་གིས་སྦེ་རྒེད་འོག་རྒེད་འོག་ལས་བརྒྱུད་དེ་གིས་སྦེ་རྫོང་ཁག་ཚོགས་འདུ་ནང་། རྫོང་ཁག་ཚོགས་འདུ་ལས་གསུང་གྲོས་ཚུ་མ་བཏུབ་བཏུབ་སྦེ་གནང་། མི་སེར་གྱི་དཀའ་ངལ་ཚུ་སྦུག་ན་ལུ་བཙུགས་ཏེ་གིས་སྦེ་ཏེ་ཐབས་ལམ་ཐབས་ཤེས་གནས་སྐབས་སྟོན་དགོ་པའི་གི་གྲོས་གཞི་ཚུ་མ་བཏུབ་བཏུབ་སྦེ་བཏོན་ཏེ་གིས་སྦེ་ནཱ་གཞུང་ལྟེ་བ་ལུ་བཏང་། དེ་ལས་འབྲེལ་བ་ཡོད་པའི་གི་གཙུག་སྡེ་ཁག་ལུ་བཏང་མི་ཚུ་ངོས་ལེན་ཅིག་ལེགས་ཤོམ་སྦེ་མི་ཐོབ་དོ་འདྲས་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ར་གིས་མཐོང་བའི་གི་ཁར་ལུ་སྤྱི་ཚོགས་ནང་ལས་ཕར་ཡང་གསུང་གྲོས་བྱུང་དེས་ཟེར། ཨ་ནི་འབདཝ་ད་རྫོང་ཁག་ཚོགས་འདུ་གིས་ཐག་བཅད་མི་ལུ་འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་ར་གནངམ་མས་ག་ཟེར་མི་ཅིག། ལགས། ད་འདི་ཏེ་རོགས་ལ་ལུ་ཅིག་ནང་ལུ་བདེན་པ་ཡོདཔ་འོང་ལགས། ཏེ་ལ་ལུ་ཅིག་མི་བདེནམ་འོང་ཟེར་ཞུ་ནི་སྦེ་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་མི་རང་རང་སོ་སོ་གི་ཏེ་རྫོང་ཁག་འབད་དེ་ར་འབད་ས་ཅིག་རུང་ཏེ་དེ་རུ་རྫོང་ཁག་ཁལ་གཅིག་སྦེ་འབད་བའི་སྒང་ལས་ཏེ་ཤོག་གསུམ་ག་སྦེ་ག་དེ་སྦེ་འགྱོ་དོ་ག་ང་ཞུ་ནི་མེད་ལགས། ཏེ་སྤྱིར་བཏང་ཏེ་ང་བཅས་ར་ཏེ་རྫོང་ཁག་ཚོགས་འདུ་གི་གྲོས་ཆོད་དང་གྲོས་འབུལ་ཕུལ་ཏེ་ཡོད་མི་ཆ་ཁྱབ་ལུ་འདི་ཏེ་ད་སྔོན་མ་འབད་བ་ཅིན་འདི་ཏེ་ག་ར་ཏེ་ད་འཕྲུལ་རིག་ཡར་རྒྱས་མ་འགྱོ་བའི་སྐབས་ལུ་འབད་བ་ཅིན་ཨ་ཙི་ཙི་ལཱ་ཁག་འདུག་པ་ལགས། ཨིན་དེ་ར་འབད་རུང་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་བའི་སྒང་ལས་ག་ར་ཏེ་འཕྲུལ་རིག་གི་ཐོག་ལས་སྦེ་བཏང་སྦེ་འབད་བའི་སྒང་ལས་ཏེ་འདི་ལན་གསལ་ཐོབ་ནི་ལུ་ཡང་འཇམ་ཏོང་ཏོ། ཏེ་ཞུ་བ་ཕུལ་ནི་ལུ་ཡང་འཇམ་ཏོང་ཏོ་སྦེ་ཏེ་འགྱོཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་རྩ་བ་ར་ག་ཅི་སྨོ་ཟེར་སླབ་ཏེ་གྲོས་ཆོད་འདི་བཏང་ད་པ་ལྷག་ཆད་འགྱོ་མི་བསྟུན་དང་བདའ་མི་འདི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་བསྟུན་དང་བདའ་མི་འདི་ག་སྨོ་ཟེར་བ་ཅིན་ཏེ་རྫོང་ཁག་ནང་ཚོགས་འདུ་གི་ནང་ལུ་ཕྱག་ལཱ་གནང་མི་གི་ཏེ་གཙོ་དྲུང་དང་དེ་ལས་འདི་དང་འདྲ་བའི་གི་ཏེ་ཁྲི་འཛིན་ཏེ་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ཏེ་དུས་དང་དུས་ཚོད་ཁར་ལུ་ཏེ་ལན་གསལ་མ་བཏང་པ་ཅིན་ག་ཅི་ལས་བརྟེན་ཏེ་མ་བཏངམ་ཨིན་ན། ཏེ་ག་ཅི་ལས་བརྟེན་ཏེ་ལུས་སོཔ་ཨིན་ན། ཏེ་འདི་ཚུ་ཏེ་བསྟུན་དང་བདའ་ནི་འདི་ཏེ་འགན་ཁུར་ཕོག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་རུ་ལྷན་ཁག་དང་ལས་ཁུངས་ཚུ་གི་ཁ་ཐུག་ལས་ཏེ་འདི་གི་ལན་གསལ་འདི་ཏེ་གནང་ར་གནངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་གནངམ་འདྲཝ་ཅིག་འབད་བ་ཅིན་ག་ཅི་ལས་བརྟེན་ཏེ་གིས་སྦེ་གནང་མ་ཚུགསཔ་ཨིན་ན། ཏེ་འདི་ཚུ་དྲི་བ་བཀོད་ནི་འདི་གནམ་མེད་ས་མེད་ཁག་ཆེ། ཏེ་འདི་མེན་པར་དེ་སྦེ་ར་བཏང་བཞག་སྦེ་ཏེ་འདི་གི་བསྟུན་དང་ཏེ་འབད་མི་ག་ཡང་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་ར་ལུས་ནི་ལུསཔ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་བ་ར་འདི་ང་བཅས་ར་རང་རང་སོ་སོ་གི་རྫོང་ཁག་ལཱ་འབད་ཐངས་ལུ་ར་ལས་པས་ཟེར་ཞུ་ནི་སྦེ་ཨིན་ལགས། ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན། ད་རྟིང་བདའ་རྩིས་བདའ་འདི་བཏང་དགོ་པས་ཟེར། རྩིས་བདའ་བཏངམ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་ནང་བཏང་བཏང་པའི་ནང་གྲོས་ཆོད་ཀྱི་རིམ་པ་འདི་གྲོས་ཆོད་ཀྱི་རིམ་པ་ཚུ་ག་ཏེ་བཏང་ས་ཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ་ཁྲི་འཛིན་ལ་ལུ་ཅིག་གིས་ང་བཅས་ལུ་ག་ཅི་གསུངམ་མས་ཟེར་བ་ཅིན་ང་བཅས་ས་གནས་གཞུང་ལུ་ཁྱིམ་གཅིག་ཡ་གཅིག་འབད་མི་བཏུབ་པས་ཟེར། ཏེ་ལ་ལུ་ཅིག་གིས་འདི་ཏེ་ས་གནས་གཞུང་འདི་དབང་ཚད་ར་མེདཔ་བཟུམ་སྦེ་ཡང་ཅིན་སླབ་སྟེ་འབད་རུང་ཁོང་ལུ་སྐྱིད་སྡུག་ཅིག་ཞུ་དོ་བཟུམ་སྦེ་ཨིན་རུང་གི་འདི་ཕར་ཁྲིམས་དང་ཁྲིམས་ཀྱི་རིམ་པ་དང་འཁྲིལ་ཏེ་གིས་སྦེ་སྒྲིག་གཞི་དང་བཅའ་ཡིག་ཚུ་ལག་ལེན་འཐབ་སྟེ་གིས་སྦེ་དེ་ཚུ་དང་འཁྲིལ་བྱ་བའི་གནད་སྤྱོད་ཚུ་དང་འཁྲིལ་ཏེ་གིས་སྦེ་རྩིས་བདའ་བཏང་སྟེ་གིས་སྦེ་འབད་རུང་ངོས་ལེན་དང་ཡིད་ཆེས་ཆེམ་ཅིག་མི་འོང་པས་ཟེར། ཨ་ནི་འབདཝ་ད་རྩིས་བདའ་བཏང་ཐངས་ཀྱི་རིམ་པ་ནང་ལུ་ས་གནས་གཞུང་གི་ཁ་ཐུག་ལས་ཁྲིམས་དང་འཁྲིལ་ཏེ་གིས་སྦེ་ར་འབད་དོ་ག་ཟེར་ལམ་ལུགས་དང་འཁྲིལ་ཏེ་གིས་སྦེ་ར་འབད་དོ་ག་ཟེར་མི་ཅིག་མནོ་བསམ་བཏངམ་ཨིན་པས་ཟེར། ལགས། མ་གཞི་འདི་ད་ལྟོ་ནཱ་ལས་དྲི་བ་བཀོད་དོ་བཟུམ་སྦེ་ཏེ་རང་ལས་མི་ལས་འདི་རང་སོ་ར་གི་རྫོང་ཁག་དང་དེ་ལས་ལས་བྱེདཔ་ཀྱི་ཕྱག་ལཱ་མཛད་ཐངས་ལུ་འཁྲིལ་ཏེ་ཡར་འགྱོ་ཟེར་ཞུ་ནི་ཨིན། ཨིན་རུང་ང་ར་གི་ཚོར་སྣང་ཅིག་ག་ཅི་ཞུ་ནི་ཟེར་བ་ཅིན་ས་གནས་གཞུང་གི་བཅའ་ཁྲིམས་འདི་ལས་ཁུངས་དང་ལས་སྡེ་དང་གྲོས་ཆོད་ག་ཅི་བཏོན་ཏེ་འབད་ས་ཅི་རུང་ཏེ་འདི་ཚུ་གི་ཁ་ཐུག་ལས་མཐར་ཕྱིན་སྦེ་ཧ་གོ་ཡི་ག་ཟེར་དེ་རེ་དོགས་པ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་ཕར་གསུང་གྲོས་གནང་མི་གི་གནས་ཚུལ་ནང་འདྲཝ་ཅིག་འབད་བ་ཅིན་ཏེ་དབུ་འཕང་མཐོ་བའི་གི་ཏེ་གསུང་གྲོས་གནང་སའི་གི་ཚོགས་ཁང་ཟེར་རྫོང་ཁག་ནང་འཁོད་ཀྱི་ཏེ་འགྲིམ་འགྲུལ་ད་ང་བཅས་ར་གི་ཟུར་ཁྲིམས་བཟོ་ནི་ལ་སོགས་པའི་གི་ཏེ་བཏུབ་མ་བཏུབ་ཀྱི་ཏེ་ཐག་བཅད་ས་འདི་ཏེ་རྫོང་ཁག་ཚོགས་འདུ་ནང་ཨིན་ཟེར། ཏེ་དེ་སྦེ་ཐག་བཅད་སྦེ་ཏེ་འདི་གི་ཐག་བཅད་མི་འདི་ཏེ་ཞུ་བ་ཕུལ་བའི་སྐབས་སུ་ལུ་ལྷན་ཁག་ལུ་ཕུལ་རུང་ལས་ཁུངས་ལུ་ཕུལ་རུང་ཏེ་འདི་ལུ་མ་པ་རྟིང་བདའ་སྟེ་གིས་སྦེ་ཏེ་ཚོགས་བདའ་ནི་འདི་ཁག་ཆེ་བས། ཨིན་ཏེ་འབད་ས་ཅི་རུང་ཏེ་ལྷན་ཁག་དང་ལས་ཁུངས་ལ་ལུ་གིས་འདི་ལེགས་ཤོམ་སྦེ་ཧ་གོ་མི་ཚུགས་པས་ཟེར། ཏེ་ངོས་ལེན་འབད་བའི་སྐབས་སུ་ལུ་ཏེ་ལ་ལུ་གིས་འདི་ངོས་ལེན་ལེགས་ཤོམ་སྦེ་ར་མཛད་གནངམ་མས། ཏེ་ལ་ལུ་གིས་ངོས་ལེན་ལེགས་ཤོམ་སྦེ་མཛད་མི་ཚུགས་པས་ཟེར་ཞུ་ནི་ལགས། ཏེ་མཛད་མ་ཚུགས་མི་འདི་ཁོང་གིས་ཏེ་ས་གནས་གཞུང་གི་བཅའ་ཁྲིམས་འདི་ཧིང་སངས་ས་སྦེ་ཧ་མ་གོ་ལས་བརྟེན་ཏེ་གིས་སྦེ་དེ་གི་ཏེ་འགན་ཁུར་དང་འགན་འཁྲི་འདི་ཐད་རི་བ་རི་ག་ལུ་ཕོགཔ་ཨིན་ན་ཨ་ནི་མ་ཤེསཔ་ལས་བརྟེན་ཏེ་གིས་སྦེ་ཏེ་ངོས་མ་ལེན་མི་འདི་འདི་མེན་ན་ཟེར་ཏེ་ང་ར་གི་ཏེ་ཚོར་སྣང་དེ་སྦེ་བྱུང་ཡི་ཟེར་ཞུ་ནི་ལགས། ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་བརྒྱ་ཆ་ལས་བརྒྱ་སྦེ་ར་ཏེ་འདི་ཏེ་ངོས་ལེན་ལེནམ་འདི་མིན་ནུག་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཏེ་འདི་གི་དང་པ་ར་གྲོས་གཞི་བཏོན་ཐངས་འདི་ཁག་ཆེ་ཟེར་ཞུ་ནི་ལགས། ད་རྫོང་ཁག་ཚོགས་འདུ་གསུང་གྲོས་གནང་མི་སྐབས་སུ་ལུ་ཏེ་གྲོས་གཞི་འདི་ཚུ་ང་བཅས་ར་གི་རྒྱལ་ཁབ་ཀྱི་རྩ་ཁྲིམས་ཆེན་མོའི་དགོངས་དོན་སྲིད་བྱུས་དང་ལམ་སྟོན་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་གྲོས་གཞི་བཏོན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། སོ་འདི་བཏོན་དགོ་པ་ཅིན་ཏེ་འདི་ནང་ལུ་ས་གནས་གཞུང་ནང་ལུ་ཉམས་མྱོང་དང་ལྕོགས་གྲུབ་འདི་ཏེ་ལེགས་ཤོམ་སྦེ་ར་དགོ་པས་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཏེ་གྲོས་གཞི་བཏོན་པ་ལགས་མིན་ནུག་ལགས། ཏེ་ཐབས་མིན་ནུག། དེ་འབདཝ་ད་ལུ་ཕར་ངོས་ལེན་མི་གི་ལས་ཁུངས་དང་ལས་སྡེ་ཏེ་ལྷན་ཁག་འདི་ཚུ་གི་ཁ་ཐུག་ལས་ཏེ་ཕར་ལས་བཏོན་མི་གི་གྲོས་གཞི་འདི་ས་གནས་གཞུང་གི་བཅའ་ཁྲིམས་ཀྱི་བཀའ་རྟགས་དང་འཁྲིལ་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་འདི་ལུ་བདག་དབང་དང་ཐོབ་དབང་ཨ་ནི་སྦེ་ཡོད་ཡོད་ཟེར་མི་ཅིག་ཏེ་ལེགས་ཤོམ་སྦེ་མཁྱེན་ཚུགས་པ་ཅིན་འདི་ཏེ་གྲུབ་འབྲས་ལེགས་ཤོམ་སྦེ་ར་བཏོན་ཚུགས་ནི་མས་ཟེར་ཞུ་ནི་ལགས། ལགས། ད་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་བཟུམ་ཅིག་འབད་བ་ཅིན་ང་བཅས་དྲན་པ་བཏང་མི་དང་གཅིག་ཁར་ལས་ར་ས་གནས་གཞུང་ནང་ཕྱག་ཞུ་མི་གི་མི་ངོམ་ཅིག་ཨིན་པས་ལགས། ད་ད་རེས་ས་གནས་གཞུང་གི་བཅའ་ཁྲིམས་འདི་འདི་གི་དགོངས་དོན་ཚུ་འབྲེལ་བ་ཡོད་པའི་གི་གཙུག་སྡེ་འབད་རུང་འདྲ་ས་གནས་གཞུང་འབད་རུང་འདྲ་གོ་བ་ལེན་ནི་ནང་ལུ་ཐབས་ཆག་སྟེ་གིས་སྦེ་འབད་མི་འདི་ག་ར་གིས་མཁྱེན་པས་ཟེར། ཨིན་རུང་བཅའ་ཁྲིམས་འདི་འཕྲི་སྣོན་གནང་དགོཔ་ཅིག་གནང་ཡི་སྨོ་ལགས། 2014ནང་འཕྲི་སྣོན་གནང་སྟེ་གིས་སྦེ་ས་གནས་གཞུང་ནང་མི་སྟོབས་ཀྱི་དཀའ་ངལ་སེལ་ནི་གི་དོན་ལུ་མི་སྟོབས་ཐེབས་བྱིན་དགོ་པའི་གི་དགོངས་དོན་ཚུ་དོན་ཚན་ཚུ་བཙུགས་ཏེ་གིས་སྦེ་འབད་རུང་ད་རེས་ལོ་ངོ་བཅུ་ཕྲག་ལྷག་སོང་རུང་འདི་མ་གནང་མ་ཚུགས་ཟེར། འདི་གནང་མ་ཚུགས་ཟེར། ཨིན་ཏེ་གིས་སྦེ་འབད་རུང་འདི་གནང་མ་ཚུགས་རུང་ད་རུང་ས་གནས་གཞུང་གི་ཁྲིམས་འདི་བསྒྱུར་བཅོས་འབད་ནི་འཕྲི་སྣོན་འབད་ནི་ཟེར་བའི་གི་ལོ་རྒྱུས་ཚུ་ཐོནམ་ཨིན་པས་ཟེར། ཨ་ནི་འབདཝ་ད་ས་གནས་གཞུང་གི་ཁྲིམས་ནང་ལུ་སྟབས་མ་བདེཝ་ག་ཅི་ཡོད་ག་འདི་མགོ་མཇུག་མེདཔ་ནཱ་གིས་ར་མཁྱེན་འོང་ཟེར། ཨ་ནི་འབདཝ་ད་ངེའི་ཁ་ཐུག་ལས་ས་གནས་གཞུང་གི་ཁྲིམས་འདི་བསྒྱུར་བཅོས་འབད་དགོ་པ་ཅིན་ཧེ་མ་ས་གནས་གཞུང་གི་བཅའ་ཁྲིམས་ཡོད་མི་འདི་ནང་སྟབས་མ་བདེཝ་ག་ཅི་ཡོད་ག། འགྱུར་བ་འབད་དགོ་པ་ཅིན་འགྱུར་བ་ག་ཅི་ར་འོང་དགོ་པས་ཟེར་མས་ག་ཅི། ལགས། ད་མ་པ་བཅའ་ཁྲིམས་འདི་ཏེ་ད་བསྒྱུར་བཅོས་དུས་དང་དུས་ཚོད་ཁར་ལུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་དུས་དང་བསྟུན་པའི་གི་ཏེ་ལཱ་འབད་དགོ་པས་ལགས། དུས་ཚོད་དང་བསྟུན་པའི་གི་ཏེ་ཟས་ཟ་དགོ་པས། དུས་ཚོད་དང་བསྟུན་པའི་གི་གོ་གྱོན་ཟེར་བའི་གི་དཔེ་དང་འདྲཝ་སྦེ་ཨིན་པས། ཏེ་འདི་དུས་དང་དུས་ཚོད་ཁར་ལུ་དོན་དག་ལུ་བསྒྱུར་བཅོས་མ་རྐྱབ་པར་བཞག་འགྱོ་ཅི་འབད་བ་ཅིན་ཏེ་ཕན་ཐོགས་ཚུགས་པར་ལཱ་ཁག་བཏང་འོང་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ཏེ་ད་གཞན་རྣམས་ཀྱི་ཐད་དུ་ལྷོད་ཟེར་ལུ་ཞུ་དགོཔ་མིན་འདུག་ལགས། ཏེ་ད་ང་བཅས་ར་ས་གནས་གཞུང་གི་བཅའ་ཁྲིམས་ནང་ལུ་ཁྲལ་བསྡུ་ལེན་གྱི་སྐོར་ལས་འབད་དེ་འབད་ས་ཅིག་རུང་ཏེ་ད་འདི་སྔོན་མ་འབད་བ་ཅིན་ཏེ་བཅའ་ཁྲིམས་ནང་ལུ་ག་དེ་སྦེ་ཚུད་དེ་ཡོད་ག་ཟེར་བ་ཅིན་ཏེ་དབྱིན་ཟླ་12པའི་གི་ནང་འཁོད་ཚུན་ཚོད་ལུ་ཏེ་རྒེད་འོག་གི་འགག་བདག་དམངས་མི་གིས་སྦེ་ཏེ་ཁྲལ་འདི་ཚུ་བསྡུ་ལེན་འབད་དེ་གིས་སྦེ་ཏེ་གཞུང་ལྟེ་བ་ལུ་ཕུལ་དགོ་ཟེར་བའི་གི་ཨ་ནི་བཟུམ་ཚིག་འདི་ཡོད་ལགས། ཨིན་དེ་འབད་རུང་ད་རེས་ཀྱི་དུས་ཚོད་ཁར་ལྷོད་པའི་སྒང་ལས་ཏེ་འདི་འབད་དགོཔ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་ག་ཅི་སྨོ་ཟེར་ལམ་འཕྲུལ་རིག་འདི་ཚུ་ཡར་རྒྱས་འགྱོ་བའི་སྒང་ལས་ རང་རང་སོ་སོ་གི་ཁྲལ་འདི་རང་རང་སོ་སོ་གི་འགན་ཁུར་འབག་སྟེ་གི་སྦེ་བཏབ་ནི་མ་གཏོགས་ཅིག་ཏེ་རྒེད་འོག་གིས་ཏེ་ལཱ་འགན་བཟུམ་སྦེ་མི་བཞེས་ཟེར་ཞུ་ནི་སྦེ་ཨིན་ལགས། འདི་མི་རང་མགོ་ཕོག་པའི་གི་ཁྲལ་མས། རང་མགོ་ཕོག་པའི་གི་ཁྲལ་འདི་རང་གིས་ཏེ་བཏབ་སྟེ་གི་སྦེ་མ་གཏོགས་ཅིག་ཏེ་སྔོན་མ་བཟུམ་སྦེ་མི་སེར་བཀུག་སྟེ་རི་སིབ་བཏོག་སྟེ་གི་སྦེ་བསྡུ་ལེན་འབད་དེ་སྡོད་པ་ཅིན་དུས་ནམ་ཟེར་མི་འདི་ནམ་ནམ་ལགས། ཨ་ནི་བཟུམ་འདི་ཚུ་ཏེ་བཅའ་ཁྲིམས་ནང་ལུ་ཕར་བཀོད་དེ་འདུག། ཨ་ནི་ཚུ་བསྒྱུར་བཅོས་འབད་དགོཔ་འདི་ཏེ་དུས་དང་དུས་ཚོད་ཁར་ལུ་ཏེ་དེ་སྦེ་བསྒྱུར་བཅོས་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་ར་ཏེ་ད་སྔོན་མ་འབད་བ་ཅིན་ཏེ་ང་བཅས་ར་རྒེད་འོག་གི་ནང་ལས་ཕར་ལུ་རྒེད་དྲུང་ཟེར་བཙུགས་ཏེ་ཡོད་ལགས། རྒེད་དྲུང་འདི་གི་ལཱ་དང་འགན་ཁུར་ག་ཅི་སྨོ་ཟེར་བ་ཅིན་རྒཔོ་གི་ལཱ་བཀོད་མི་འདི་དང་འཁྲིལ་ཏེ་གི་སྦེ་དེ་བ་ལྷག་སྦེ་མི་སེར་གྱི་ཏེ་ལཱ་འདི་ཚུ་འབད་དགོཔ་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ཟེར་ཅི་རུང་འདི་ཏེ་རྒེད་དྲུང་འདི་ཚུ་བསྡུ་བཏང་ད་ཞིནམ་ལས་རྒེད་འོག་བདག་སྐྱོང་འགོ་དཔོན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན། རྒེད་འོག་བདག་སྐྱོང་འགོ་དཔོན་འདི་གིས་ཏེ་ད་མི་སེར་གྱི་ལཱ་འབད་དགོཔ་ཨིན་ན། རྒེད་འོག་བདག་སྐྱོང་གི་ཕྱག་ལཱ་རྐྱངམ་ཅིག་གནང་ནི་ཨིན་ན། འདི་ཚུ་ག་ར་ཧིང་སངས་ས་སྦེ་ཏེ་འཕྲི་སྣོན་མཛད་དེ་གི་སྦེ་འདི་འགན་འཁྲི་དང་འགན་ཁུར་བཀལ་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་གིས་མ་དོ་བར་གཞན་ནམ་ཡང་ཏེ་ད་ང་བཅས་ར་གནང་བ་འདི་ཚུ་སྤྲོད་ཐངས་ཀྱི་ལམ་ལུགས་ཀྱི་ནང་ལས་ཕར་ཡང་ཏེ་དུམ་གྲ་ཅིག་ཏེ་བསྒྱུར་བཅོས་འབད་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་སྔོན་མ་འབད་བ་ཅིན་ཏེ་ད་གནང་བ་འདི་ཚུ་གནང་མི་གི་སྐབས་ལུ་ས་གནས་གཞུང་གིས་ཏེ་གནང་བ་གནང་དགོ་པའི་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་རུང་ད་རེས་ནངས་པ་ས་གནས་གཞུང་གི་གནང་བ་མེན་པར་ཐད་ཀར་དུ་ག་ཅི་གི་ཐད་ལས་ར་འབད་རུང་ཏེ་རུང་སོ་སོ་སྦེ་ཏེ་གནང་བ་འདི་ཚུ་ཏེ་གཞན་ཁ་ལས་འདི་འདྲ་ལས་ཐོབ་ཆོག་ཆོག་སྦེ་ཏེ་ཡོད་པའི་གི་ཏེ་ཁོང་ར་ཏེ་ལྷན་ཁག་སོ་སོ་དང་ལས་ཁུངས་སོ་སོ་གི་ཏེ་རུང་བཅའ་ཡིག་དང་ཏེ་སྒྲིག་གཞི་གི་ལམ་ལུགས་ནང་ལས་ཕར་ཨ་ནི་སྦེ་ཚུད་དེ་འདུག་ལགས། ཏེ་ཨ་ནི་འདི་ཚུ་ཕྱིར་བཤོལ་འབད་ཞིནམ་ད་སྦེ་ཏེ་འདི་ཚུ་ཐད་ཀར་དུ་འགན་འཁྲི་ག་ལུ་ཕོགཔ་ཨིན་ན་ག་གིས་འབད་དགོཔ་ཨིན་ན་ཨ་ནི་འདི་ཚུ་ཧིང་སངས་ས་བཟོ་དགོཔ་འདི་དུས་དང་དུས་ཚོད་ཁར་ལུ་ཏེ་བཅའ་ཁྲིམས་འདི་ཚུ་ཏེ་གླིང་འགྱུར་སྦེ་བསྒྱུར་བཅོས་མ་འབད་དེ་ར་འབད་རུང་དུས་ཚོད་དང་བསྟུན་པའི་གི་ཏེ་བསྒྱུར་བཅོས་འབད་དེ་གི་སྦེ་ལཱ་འབདཝ་འདྲཝ་ཅིག་འབད་བ་ཅིན་ཏེ་མི་སྡེ་ལུ་སྟབས་བདེ་ཏོག་ཏོ་འོང་ནི་མས་ཟེར། ཏེ་འདི་ང་ར་ཁ་ཐུག་ལས་འབད་བ་ཅིན་ཏེ་བསྒྱུར་བཅོས་འབད་ནི་གི་ཏེ་ད་མ་པ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཨ་ཙི་རེ་ཏེ་བསྒྱུར་བཅོས་འབད་དགོཔ་འདི་ཏེ་རེ་ཆེཝ་བཟུམ་སྦེ་ར་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ར་འཕྲོ་ནེམ་འདི་ཞུ་ནི། ང་བཅས་རའི་རྒྱལ་ཁབ་ནང་ལུ་བཅའ་ཁྲིམས་གནམ་མེད་ས་མེད་ཡོད་ལགས། བཅའ་ཁྲིམས་གནམ་མེད་ས་མེད་ཡོད་པའི་གི་ནང་ལས་རྩ་ཆེ་ཏོག་ཏོ་ཅིག་འདི་ས་གནས་གཞུང་གི་བཅའ་ཁྲིམས་ཨིན་པས། ས་གནས་གཞུང་གི་བཅའ་ཁྲིམས་ཨིན་དགོ་མི་འདི་ང་བཅས་ར་ས་གནས་གཞུང་གི་བཅའ་ཁྲིམས་འདི་འདི་ནང་ལུ་ལག་ལེན་འཐབ་སྟེ་གི་སྦེ་གྲུབ་འབྲས་ཅིག་བཏོན་པ་ཅིན་འདི་ནང་ལས་ཁེ་ཕན་སྤྱོད་མི་ང་བཅས་འབྲུག་པའི་མི་སེར་ག་ར་རྒྱལ་ཁབ་ཡོངས་རྫོགས་ཨིན་པས་པ་ལགས། རྒེད་འོག་205ལུ་ར་འདི་གིས་ཕན་ཐོགས་ནི་ཨིན་པས་ཟེར། ཨིན་དེ་གིས་སྦེ་འབད་རུང་བཅའ་ཁྲིམས་འདི་ལོག་འཕྲི་སྣོན་གནང་དེ་ལས་འཕྲི་སྣོན་དང་འཁྲིལ་འཁྲིལ་གྱི་སྒྲིག་གཞི་དང་བཅའ་ཡིག་ལེ་ཤ་བཟོ་སྟེ་གིས་སྦེ་འབད་རུང་ལག་ལེན་འཐབ་ནི་ནང་ལུ་ཐང་ཐད་ཆགས་སོང་པ་ཅིན་དེ་གིས་ཁུངས་ཅིག་མེད་དོ་བཟུམ་སྦེ་ཚོར་ཡི་ལགས། ཨ་ནི་འབདཝ་ད་ལུ་བཅའ་ཁྲིམས་འདི་ལག་ལེན་འཐབ་དགོ་པ་ཅིན་བཅའ་ཁྲིམས་འདི་ས་གནས་གཞུང་གིས་ལག་ལེན་འཐབ་ངོ་བདེ་ཏོག་ཏོ་ཅིག་ཨ་ནེམ་ཅིག་འོང་དགོ་པས་ཟེར་མི་ཅིག་ཐུགས་བཞེད་ག་དེ་སྦེ་གནང་དོ་ག། ད་སྔོན་མ་འབད་བ་ཅིན་ཏེ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་འདི་གིས་གཞན་གྱི་བཅའ་ཁྲིམས་འདི་བཀབ་མ་ཚུགས་པར་ཡོད་པ་ལགས། ཨིནམ་ད་ལུ་ད་རེས་ནཱ་ལུ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་ས་གནས་གཞུང་གི་བཅའ་ཁྲིམས་འདི་གིས་སྦེ་ཕར་གྱི་བཅའ་ཁྲིམས་འདི་ལུ་གནས་མ་དགོ་པའི་གི་ཏེ་ས་གནས་གཞུང་ལུ་དབང་ཚད་དང་འདི་ཚུ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཏེ་ས་གནས་གཞུང་གི་བཅའ་ཁྲིམས་འདི་གིས་ཕར་གྱི་བཅའ་ཁྲིམས་འདི་གི་ལུ་ཏེ་ཟ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཡུན་འགྱངས་སྦེ་ལུས་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ད་ཕར་སོ་སོ་གི་བཅའ་ཁྲིམས་འདི་ང་བཅས་ས་གནས་གཞུང་གི་བཅའ་ཁྲིམས་འདི་འདི་གིས་ཏེ་རྒེད་འོག་གི་ཁ་ཐུག་ལས་ལག་ལེན་འཐབ་སྟེ་གིས་སྦེ་གནང་བ་སྤྲོད་ནི་ཨིན་རུང་ག་ཅི་འབད་ནི་ཨིན་རུང་འདི་ཚུ་ཐད་ཀར་དུ་རྒེད་འོག་གིས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ལོགས་སུ་སྦེ་གཞན་ཅིག་ནང་ལུ་འགྱོ་དགོཔ་འདི་མི་ཐོན་པས་ཟེར་ཞུ་ནི་སྦེ་ལགས། ཨ་ནི་བཟུམ་འདི་ཚུ་ཏེ་མདོར་བསྡུས་ཏེ་གིས་སྦེ་ཚུར་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་འདི་ཚུ་ནང་ལས་ཕར་བཙུགས་དཔ་འདྲཝ་ཅིག་འབད་བ་ཅིན་ཐད་ཀར་དུ་མི་སེར་ལུ་ཏེ་ཞབས་ཏོག་འདི་ག་དེ་མགྱོགས་མགྱོགས་འཇམ་ཏོང་ཏོ་སྦེ་ཕུལ་ཚུགས་ནི་གི་ཐབས་ལམ་འདུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འབད་བ་ཅིན་ས་གནས་གཞུང་གི་ཅིག་སྦེ་དོ་རུང་སོ་སོ་ཅིག་ནང་ལུ་བཅའ་ཁྲིམས་སོ་སོ་ཅིག་གི་དོན་ལུ་ཏེ་གནང་བ་སོ་སོ་སྦེ་ལེན་དགོ་པས་ལཱ་སོ་སོ་སྦེ་འབད་དགོ་པས་འབད་སྒང་ལས་གནམ་མེད་ས་མེད་དུས་ཡུན་རིངམོ་སྦེ་ཏེ་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་གཅིག་ནང་ལས་བཅའ་ཁྲིམས་གཅིག་གི་ནང་ལས་ར་ཏེ་འགྱོ་བཏུབ་སྦེ་བཟོ་དགོཔ་འདི་ཚུ་ཏེ་དུས་ཚོད་རན་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ཨ་ནི་ནཱ་ལུ་ར་ཞུ་དགོ་པས་ལགས། ས་གནས་གཞུང་གི་བཅའ་ཁྲིམས་ནང་ལུ་ས་གནས་གཞུང་གིས་འབད་ཚུགས་མི་གི་དབང་ཚད་ཅིག་ཁྲིམས་གཞན་ཁར་ཚུད་དེ་གིས་སྦེ་འདུག་ག་ལགས། ལགས། ད་འདི་ཏེ་ད་ཐད་ཀར་དུ་ཏེ་ད་ཨ་ནི་འདུག་ཟེར་ང་གིས་ཏེ་ཧིང་སངས་ས་སྦེ་ང་གིས་ཞུ་མི་ཚུགས་ལགས། ཨིན་དེ་འབད་ས་ཅིག་རུང་ད་དཔེ་འབད་བ་ཅིན་ཏེ་ང་བཅས་ར་ཁྱིམ་གྱི་གནང་བ་གནང་ནི་ཅིག་ལས་དབུ་བཟུང་སྟེ་གིས་སྦེ་ལགས། ཏེ་ཁྱིམ་གྱི་གནང་བ་འདི་འབད་དེ་འབད་ས་ཅིག་རུང་ལ་ལུ་ཅིག་རྫོང་ཁག་གིས་གནང་དགོ་པས། ལ་ལུ་ཅིག་ལྷན་ཁག་གིས་གནང་དགོ་པས། ལ་ལུ་ཅིག་ང་བཅས་རྒེད་འོག་གིས་གནང་དགོ་པས། ཏེ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་འདི་རྫོང་ཁག་གིས་གནང་དགོ་མི་འདི་རྒེད་འོག་གིས་གནང་ཐག་ཆོད་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་འཇམ་ཏོང་ཏོ་འོང་ནི་སྨོ་སྨོ་ཤིག་ལགས། ད་དེ་ནང་ལུ་ག་ཅི་སྨོ་ཟེར་ལམ་དུས་ཀྱི་འགྱུར་བ་དང་བསྟུན་མི་སྒང་ལས་ས་གནས་གཞུང་གིས་ང་བཅས་ར་རྒེད་འོག་གི་ནང་ལུ་བཟོ་རིག་འགོ་དཔོན་ག་ཅི་གི་འབད་རུང་ཏེ་འགོ་དཔོན་འདི་ཚུ་ག་ར་ཏེ་ང་བཅས་ཀྱི་ས་གནས་གཞུང་ནང་ལུ་རྒེད་འོག་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་གིས་ཏེ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་འབད་ད་པ་ཅིན་ཏེ་འདི་རྫོང་ཁག་ནང་གི་ཨིན་ཇི་ནེར་དང་ས་གནས་གཞུང་གི་རྒེད་འོག་གི་ཨིན་ཇི་ནེར་འདི་ལཱ་འབད་ཐངས་འདི་ཅོག་ར་འཐད། ལགས། ག་ཅི་འབད་རུང་ཅོག་ར་འཐད། ཏེ་འདི་ཏེ་རིངམོ་སྦེ་བཟོ་དགོཔ་མིན་འདུག་པ་ལགས། ཏེ་མདོར་བསྡུས་ཞིནམ་ད་ ཚུ་གཅིག་གིས་འབད་ཚུགསཔ་སྦེ་བཟོ་ད་པ་ཅིན་ལགས་སོ། ག་དེམ་ཅིག་ཕན་ཐོགས་ནི་མས་ག་ཏེ་ག་ར་གིས་ཐུགས་དཔྱད་གནང་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལགས། ད་ས་གནས་གཞུང་གི་བཅའ་ཁྲིམས་འདི་བསྒྱུར་བཅོས་འབད་དགོ་ཟེརཝ་ད་ལུ་བསྒྱུར་བཅོས་འབད་ནི་ལུ་རག་ལས་པས་ག་ཡང་ཅིན་ད་རེས་ཡོད་མི་འདི་ཡོངས་སུ་རྫོགསཔ་སྦེ་ར་ལག་ལེན་འཐབ་པ་ཅིན་དེ་ལས་ར་ཁེ་ཕན་ཅིག་མི་འབྱུང་ག་ཟེར། ཨིན་ཅི་མིན་ཅི་བསྒྱུར་བཅོས་ཅིག་འབད་དེ་གིས་སྦེ་ར་ལག་ལེན་འཐབ་དགོ་པས་ག་ཟེར་མི་ཅིག། ལགས། མ་པ་ནཱ་གིས་གསུངས་དོ་བཟུམ་སྦེ་ལག་ལེན་འདི་ཕྱི་མཐུན་སྦེ་ར་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ད་ལྟོ་གི་འདི་གིས་འཐུས་པས་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་ར་གིས་ལོ་བརྒྱད་དེ་ཅིག་ས་གནས་གཞུང་སྐྱོང་ས་གནས་གཞུང་ནང་ལུ་ཕྱག་ཞུ་ཡི་གི་ཉམས་མྱོང་ལུ་གཞི་བཞག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། ད་སྔོན་མ་བཅའ་ཁྲིམས་འདི་བརྩམ་པའི་སྐབས་སུ་ལུ་ག་དེ་སྦེ་གྲོས་བསྟུན་འབད་ཡི་ག་ཟེར་མི་ཅིག་དོགས་པ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་དེ་སྦེ་ཡོད་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་བཅའ་ཁྲིམས་འདི་བཞེངས་མི་གི་ནམ་དུས་ལས་ར་ཏེ་གྲོས་བསྟུན་འདི་ཚུ་ལེགས་ཤོམ་སྦེ་འབད་ཞིནམ་ད་ལུ་ལས་ཁུངས་ལས་སྡེ་ལྷན་ཁག་མར་ས་གནས་གཞུང་ནང་ལུ་ཐད་ཀར་དུ་ཏེ་ཕྱག་ལཱ་གནང་མི་ག་ར་བསྟུན་གྲོས་སྦུག་ལུ་བཙུགས་སྦེ་ཏེ་བཟོ་བཟོ་འདྲཝ་ཅིག་འབད་བ་ཅིན་ཏེ་ད་རེས་འདི་བཟུམ་གྱི་དཀའ་ངལ་ལས་མ་བྱུང་ནི་བཟུམ་སྦེ་ང་ར་གིས་དེ་སྦེ་མཇལ་ཡི་ཟེར། ཏེ་ཨིན་རུང་ད་ཅི་ནཱ་ང་རའི་གི་མཉམ་རོགས་ཀྱིས་ཏེ་ཞུ་གནང་སྟེ་ད་དུས་དང་འཁྲིལཝ་ད་ལུ་ཏེ་མ་པ་འདི་ལེགས་བཅོས་འབད་དགོཔ་གི་དུས་ཚོད་འདི་རན་ཆི་ནུག་ཟེར་ཞུ་ནི་ལགས། ད་ལེགས་བཅོས་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་གསོལ་འདེབས་ཞུ་དགོ་མི་འདི་ལགས། ད་གྲོས་བསྟུན་འདི་ཕྱི་མཐུན་སྦེ་གནང་ཞིནམ་ད་ལུ་ད་ལཱ་འདི་འགན་ཁུར་དང་འགན་འཁྲི་འདི་ཏེ་ལེགས་ཤོམ་སྦེ་དབྱེ་བ་ཕྱེ་ཞིནམ་ད་ལུ་ཏེ་མར་ས་གནས་གཞུང་ནང་ལུ་འབད་ཚུགས་མི་གི་ལཱ་ཨིན་པ་ཅིན་ཏེ་མར་ལས་ར་གནང་ནི་འབད་རུང་ག་ཅི་འབད་རུང་མར་ལས་འབད་ནི་ཡོདཔ་ཅིག། དེ་མེན་པར་རྫོང་ཁག་གི་གནས་ཚད་ནང་འགྱོ་དགོཔ་འདྲཝ་ཅིག་འབད་བ་ཅིན་རྫོང་ཁག་གི་གནས་ཚད་ནང་གནང་ནི་ཡོདཔ་ཅིག། དེ་མེན་པར་ལྷན་ཁག་གི་གནས་ཚད་ནང་ར་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་ལས་སྣ་དང་དེ་ལས་ང་བཅས་ར་གི་རྒྱལ་ཁབ་ཀྱི་སྲིད་བྱུས་དང་འཁྲིལ་ཞིནམ་ད་ལུ་ཏེ་ཨ་ནི་ཚུ་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཏེ་བཞེངམ་འདྲཝ་ཅིག་འབད་བ་ཅིན་ལགས། ཏེ་དེ་ག་ཏེ་ཉུང་ཉུང་སྦེ་ལགས། ཏེ་ལེ་ཤ་ཙམ་མི་དགོ་པས་ཞུ་ནི་སྦེ་ཨིན་ལགས། ཏེ་ཉུང་སུ་ཅིག་སྦེ་འབད་ཞིནམ་ད་ལུ་ག་ར་གིས་ཧ་གོ་སྦེ་ཏེ་ལག་ལེན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཏེ་རྒྱལ་ཁབ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ནི་གི་ཏེ་གོ་སྐབས་སྦེ་མཇལ་ཡི་ཟེར་ཞུ་ནི་ལགས། ད་དཔེ་དུམ་གྲ་ཅིག་ཞུ་བ་ཅིན་ལགས། གནམ་ལོ་2023ལུ་ཏེ་ང་བཅས་ར་དུས་འཁོར་ཞབས་ཏོག་ལྷན་ཁག་སྦེ་བཞུགས་ནུག་ལགས། ཏེ་ཨ་ནི་ཁར་ལུ་ཏེ་བིལ་ཌིང་གི་རུལསི་2023ཟེར་མི་ཅིག་ཨིང་སྐད་ནང་འབད་བ་ཅིན་ཁྱིམ་གྱི་གནང་བ་སྤྲོད་ནི་གནམ་ལོ་2003ཟེར་མི་ཅིག་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་ནང་ལུ་བྱ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ཁྱད་ཆོས་ཡོད་མི་གི་ཏེ་ལས་ཁུངས་ཀྱི་གནང་བ་སྤྲོད་ནི་ཟེར་དེ་སྦེ་ཚུད་དེ་གི་འདུག་ཟེར་ཞུ་ནི་ལགས། ད་ཨ་ནི་དང་འཁྲིལ་བ་ཅིན་ཏེ་ད་ལྟོ་ཕར་གཡུས་ཁ་ལུ་ཕར་ཏེ་ཐ་ན་ནོར་ཁྱིམ་ཅིག་དང་སྦ་གུར་ཅིག་རྐྱབ་ནི་འབད་དེ་འབད་སོང་ཅི་རུང་ཏེ་གནང་བ་འདི་རྫོང་ཁག་ནང་ལེན་པར་འགྱོ་དགོ་པས་ཟེར་ཞུ་ནི་ལགས། ད་གཡུས་མཐའ་ཟུར་ནང་ལུ་ཐག་རིང་ས་ལུ་སྡོད་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་གནང་བ་ཞུ་ནི་གི་དོན་ལས་རྫོང་ཁག་ནང་བཅར། རྫོང་ཁག་ནང་ལྷོདཔ་ད་ལུ་བཟོ་རིག་འགོ་དཔོན་འདི་ཚུ་མེད། དེ་ལས་ཡང་ཅིན་མེན་པར་ཏེ་བདུན་ཧབ་ཏ་གཅིག་གི་རྒྱབ་ཁ་ལས་ཤོག་ཟེར། བདུན་ཕྲག་གཅིག་གི་རྒྱབ་ཁ་ལས་ཤོག་ཟེར། ཉིནམ་གསུམ་དང་བཞི་གི་རྒྱབ་ཁ་ལས་ཤོག་ཟེར། དེ་ལས་འདི་དང་བསྟུན་ཏེ་མི་གི་ཏེ་ཡིག་ཆ་འདི་ཚུ་ག་ར་ཚང་མ་ཚུ་འབད་དགོ་ལས། ཏེ་ལ་ལུ་གནམ་མེད་ས་མེད་བུང་སྐམ་སྦེ་ཏེ་ད་འདི་གནང་བ་འདི་ཞུ་ཤེས་ནི་འདི་བ་འདི་ཏེ་གནང་བ་མ་ཞུ་བར་དགའ་འགྱོ་ནི་ཟེར། ཏེ་ང་བཅས་ར་གི་ཁྲིམས་འགལ་ལས་འགལ་བའི་གི་ཏེ་ལཱ་འདི་ཚུ་དུམ་གྲ་འབད་མི་འདི་ཨ་ནི་སྲིད་བྱུས་དང་ལམ་སྟོན་ལཱ་འབད་ནི་འདི་སྟབས་བདེ་ཏོག་ཏོ་མེདཔ་ལས་བརྟེན་ཏེ་གིས་སྦེ་ཏེ་དུམ་གྲ་འདི་ཐོན་མི་འདི་འདི་ཨིན་མས་ཞུ་ནི་ལགས། སོ་ད་ངེའི་ཁ་ཐུག་ལས་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་འདི་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ཅིག་བཟོ་ནི་ཨིན་པ་ཅིན་ད་དུས་ཡུན་འདི་རན་ར་རན་ཅི། དུས་ཚོད་འདི་རན་ར་རན་ཅི་ཟེར། དེ་འབདཝ་ད་ལུ་གྲོས་བསྟུན་འདི་ག་དེ་དྲག་དྲག་ཅིག་འབད་ཞིནམ་ད་ལུ་ཏེ་ཁྲིམས་འདི་ལེགས་ཤོམ་ཅིག་བཟོ་གནང་པ་ཅིན་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ཅི་ས་གནས་གཞུང་གི་བཅའ་ཁྲིམས་འདི་2009ལུ་བཞེངས་ནུག་པ་སྨོ་ལགས། ས་གནས་གཞུང་འདི་གཞུང་འབྲེལ་དུ་སྦེ་2011ནང་བ་གིས་འགོ་མ་བཙུགས་ཟེར། 2011ནང་ལུ་ས་གནས་གཞུང་འདི་འགོ་བཙུགས་འབདཝ་ད་ལུ་ས་གནས་གཞུང་གི་སྟབས་མ་བདེཝ་ལ་ལུ་ཅིག་འཆར་གཞི་གོང་འཕེལ་གྱི་ལཱ་དུས་ཚོད་ཁར་མཇུག་བསྡུ་མ་ཚུགས། ལ་ལུ་འཆར་དངུལ་འདི་ཚུ་ལོག་སྤྱོད་འགྱོ་དོ་ཟེར་གྱི་ཉམས་མྱོང་ལེ་ཤ་ཐོན་འབདཝ་ད་མི་སྟོབས་ཀྱི་དཀའ་ངལ་ཨིན་ཟེར་གསུང་གྲོས་དེ་སྦེ་བྱུང་ཡི་པ་ལགས། གསུང་གྲོས་དེ་སྦེ་བྱུང་བཞིན་དུ་རོགས་སྤྱི་ཚོགས་ཀྱི་ཁ་ཐུག་ལས་ས་གནས་གཞུང་གི་ཁྲིམས་འདི་འཕྲི་སྣོན་འབདཝ་ད་ལུ་2014ནང་ལུ་དོན་ཚན་ཐེབས་ཅིག་ག་ཅི་བཙུགས་ཡི་སླབ་པ་ཅིན་བཙུགས་ཡི་ཟེར་ཞུ་བ་ཅིན་ལགས། དེ་ནང་ལུ་རྩིས་འཛིན་པ་ཅིག་དང་བཟོ་རིག་པ་ཅིག་བཏང་ནི་ཨིན་ཟེར། བཟོ་རིག་པ་དང་རྩིས་འཛིན་པ་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ལོ་ངོ་བཅུ་ཕྲག་ལྷག་སོང་རུང་ཅིག་ཡང་གནང་གནངམ་མེད་ལགས། གནང་བསགས་བསགས་འབད་བསགས་བསགས་ཅིག་འདི་ལེ་ཤ་ཅིག་གིས་ར་མཛད་ཅི། ཨིན་རུང་འདི་གི་ཐད་ཁར་ལྷོདཔ་ད་ལུ་ས་གནས་གཞུང་རང་ལུ་ར་ཁེ་ཕན་ཡོད། མི་སེར་ལུ་ར་འདི་གིས་ཕན་ཅིག་ཐོགས་པ་ཅིན་ས་གནས་གཞུང་གི་ཁ་ཐུག་ལས་འདི་ང་བཅས་ཁྲིམས་དང་འཁྲིལཝ་ད་ཐོབ་ཐང་ཨིན་ཟེར་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལུ་ང་བཅས་ལུ་རྩིས་འཛིན་པ་དང་བཟོ་རིག་པ་ཅིག་འདི་དགོ་ར་དགོ་ཟེར་གྱི་ཞུ་བ་ཅིག་ག་གིས་ཡང་མ་ཕུལ་འདྲས་ཟེར་གྱི་དོགས་པ་རེ་ཁྱབ་མས། དེ་ཅིག་གསུང་གྲོས་རེ་བྱུང་ཡི་ག་ལགས། ས་གནས་གཞུང་གི་གནས་ཚད་ནང་། ལགས། མ་པ་ད་ལྟོ་ནཱ་གིས་དྲི་བ་གསུངས་དོ་བཟུམ་སྦེ་ཏེ་འདི་གི་ཐད་ཁར་ལྷོདཔ་ད་འདི་རྫོང་ཁག་མང་ཤོས་ཅིག་ནང་ལས་ར་ཏེ་རྫོང་ཁག་ཚོགས་འདུ་གི་གནས་ཚད་ནང་ར་གསུང་གྲོས་གནང་སྟེ་གིས་སྦེ་གྲོས་གཞི་སྦེ་ར་ཏེ་ལྷན་ཁག་ནང་ལུ་ཕུལ་ནུག་ཟེར་ཞུ་ནི་ལགས། ཏེ་ལྷན་ཁག་ནང་ཕུལ་བའི་སྐབས་སུ་ལུ་འབད་བ་ཅིན་ཏེ་འདི་ཡང་ང་བཅས་ར་གི་RCC དང་གཅིག་ཁར་འབྲེལ་བ་འཐབ་དགོ་ཟེར་ཏེ་ཡར་ཨིན་མས་ཞུ་ནི་ལགས། ཏེ་ཡར་ལས་འབདཝ་ད་ཏེ་ཞིབ་འཚོལ་ཅིག་མཐར་ཕྱིན་སྦེ་འབད་མ་ཚུགས་པས་ན་མ་གཞི་ཨོ་ཌིཊ་ཨེགསར་སའིཛ་འདུག་ཟེར། སོ་དེ་ལས་ད་ཨ་ནི་གི་མི་སྟོབས་འདི་ཏེ་དགོཔ་མིན་ནུག་ཟེར་བའི་གི་ཏེ་ཞིབ་འཚོལ་རེ་འཐོན་སྦེ་ ཏེ་ད་ལྟོ་ཡང་གནང་མ་ཚུགས་མི་འདི་ཨ་ནི་ཨིན་མས་ཟེར་ཞུ་ནི་ཨིན་ལགས། ད་འདི་གིས་མ་དོ་བར་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་བཟོ་མི་ནང་ལུ་ཡང་ཏེ་ཨ་ཙི་རེ་མ་འདྲཝ་སྦེ་ལྡབ་ལོག་ཞུ་སྟེ་གི་འདུག་ཟེར་ཞུ་ནི་ཨིན་ལགས། སོ་ཨ་ནི་ཞུ་མི་འདི་ཏེ་ང་ར་གིས་བལྟ་དོ་བཟུམ་ཅིག་འབད་བ་ཅིན་ཏེ་འགན་ཁུར་འབག་མི་འདི་ཚུ་གི་ཁ་ཐུག་ལས་ཞིབ་འཚོལ་ཅིག་ལེགས་ཤོམ་སྦེ་མ་འབདཝ་མེན་ན་ཟེར། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཡང་ད་ཐད་ཀར་དུ་རྒེད་འོག་ནང་ལས་ཕར་མི་སྟོབས་དགོ་མི་གི་ཁུངས་འདི་ག་ཅི་ལས་བརྟེན་ཏེ་ཨིན་ན་ཟེར། ཏེ་རྒེད་འོག་ལ་ལུ་འདི་ད་རྫོང་ཁག་གི་ནང་ལུ་བཞག་སྦེ་རྫོང་ཁག་ལས་སྦེ་གནང་རུང་ཏེ་ཉེ་འདབས་ཀྱི་རྒེད་འོག་འདི་ཚུ་འདི་ཕན་ཐོགས་པས་ཟེར་ཞུ་ནི་ཨིན་ལགས། ཏེ་ཐག་རིང་ས་གི་རྒེད་འོག་འདི་ཚུ་ནང་ཨིན་པ་ཅིན་ཏེ་འདི་བཟུམ་གྱི་འཆར་གཞི་གོང་འཕེལ་གྱི་ལཱ་འདི་ཚུ་སྤུས་ཚད་ཅན་རྒྱལ་ཁབ་ཀྱི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་མཇུག་བསྡུ་མ་ཚུགས་མི་འདི་ཏེ་གནད་དོན་འདི་ཚུ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨ་ནི་བཅའ་ཁྲིམས་དང་སྒྲིག་གཞི་ལམ་སྟོན་འདི་ཚུ་བཟོ་མི་སྐབས་ལས་ར་ཏེ་ཁག་ཆེ་བའི་གི་ཏེ་ད་འདི་ག་ཅི་འདུག་ག་ཟེར་མི་ཅིག་ཞིབ་འཚོལ་ལེགས་ཤོམ་སྦེ་གནང་སྦེ་དཔེ་སྦེ་ཞུ་བ་ཅིན་ད་ལཱ་འབད་བ་ཅིན་ད་ཞིང་རྨོ་བ་ཅིན་ལག་ཆ་ག་ཅི་དགོཔ་ཨིན་ན་ཟེར། ཏེ་ཨ་ནི་ཅོག་འཐདཔ་སྦེ་ཏེ་ད་བཅའ་ཁྲིམས་འདི་བཟོ་མི་སྐབས་སུ་ལུ་ཏེ་རྒེད་འོག་ནང་ཨིན་པ་ཅིན་ད་མི་སྟོབས་སྦེ་ཐད་རི་བ་རི་དགོཔ་འདི་ག་ཅི་འདུག་ག་ཟེར། ཏེ་རྫོང་ཁག་ནང་འབད་བ་ཅིན་ག་ཅི་བཟུམ་ཅིག་འདུག་ག་ཟེར་མི་གི་ཨ་ནི་ཚུ་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཏེ་གནང་ཚུགས་པ་ཅིན་འདི་ཏེ་ཁེ་ཕན་སྦོམ་སྦེ་ར་བྱུང་ནི་ཨིན་མས་ཟེར། ཏེ་ད་ལྟོ་གི་འདི་འབད་བ་ཅིན་དུམ་གྲ་ཅིག་ཏེ་དེ་སྦེ་མིན་ནུག་ཟེར་ཞུ་ནི་ཨིན་ལགས། ལགས་སོ། ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་ས་གནས་གཞུང་གི་རྩ་ཁྲིམས་ཆེན་མོ་གི་དགོངས་དོན་སྨོ་ལགས། རྩ་ཚན་ཅིག་ཁ་བ་རིལ་བུ་སྦེ་ས་གནས་གཞུང་གི་སྐོར་ལས་ཡོད། དེ་གུ་རིགས་བསྒྲེས་ཏེ་གིས་སྦེ་ས་གནས་གཞུང་གི་བཅའ་ཁྲིམས་ཡོད། སྒྲིག་གཞི་དང་བཅའ་ཡིག་ཚུ་མཇལ་འབདཝ་ད་ལུ་ས་གནས་གཞུང་ལུ་དབང་ཚད་ར་འདི་མེདཔ་འདི་མེན་པས་ཟེར་ང་བཅས་ཀྱིས་མནོ་བསམ་ཨ་ནི་སྦེ་བཏངམ་མས་ལགས། ཨིན་རུང་ཕར་ཕྱག་ལཱ་མཛད་ཐངས་ཀྱི་རིམ་པ་ནང་ལུ་དབང་ཚད་སྤྱོད་དེ་གིས་སྦེ་གྲུབ་འབྲས་ཨ་ནི་བཟུམ་ཅིག་ཐོན་ནུག་ཟེར་མི་འདི་ཆེམ་ཅིག་མི་མཇལ་ཟེར། ཏེ་ས་གནས་གཞུང་ལུ་ཞུཝ་ད་ལུ་ས་གནས་གཞུང་གི་ཁ་ཐུག་ལས་རྒྱབ་ཁུངས་གནང་ནི་གི་གནང་དོ་བཟུམ་སྦེ་ར་གནང་ནི་ཡོད་ལགས། འབྲེལ་བ་ཡོད་པའི་གཙུག་སྡེ་ཁག་གི་མཉམ་འབྲེལ་རྒྱབ་སྐྱོར་ཚུ་ཐད་ཀར་དུ་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་ཐང་ཐད་ཆགསཔ་མས་ཟེར། ཨ་ནི་འབདཝ་ད་ལོགས་གཅིག་ཁ་ལས་ཕྱོགས་གཅིག་རོགས་ཀྱིས་རང་ལུ་མ་གནང་མི་གཟིགས་ར་གཟིགས་དགོ་པས་ལགས། གཅིག་འདི་རང་གི་ཁ་ཐུག་ལས་འཐུས་ཅིག་མ་ཤོར་ག་སྨོ། ང་བཅས་ར་ནང་ཡོད་མི་གི་དབང་ཚད་འདི་ཁ་བ་རིལ་བུ་ལག་ལེན་འཐབ་སྟེ་གིས་སྦེ་འཐུས་ཤོར་སོང་། འདི་མ་པ་ལས་ཁྲིམས་དང་སྲིད་བྱུས་ཀྱི་སྟབས་མ་བདེཝ་སྦེ་བཞག་དགོ་པས་ལགས། དབང་ཚད་འདི་ལག་ལེན་འཐབ་སྟེ་གིས་སྦེ་གྲུབ་འབྲས་ཅིག་སྟོན་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་རང་ར་འཐུས་ཤོར་མེན་ན་ཟེར་གྱི་ཐུགས་བཞེད་རེ་མི་གནང་པས་ག་ཟེར། ལགས། ད་འདི་གི་ཐད་དུ་ཧེ་སེལ་ལུ་འདི་ཏེ་ནཱ་ལས་གསུངས་མི་འདི་ལུ་དུམ་གྲ་ཅིག་ཏེ་མ་བདེནམ་ཡང་འདུག་བདེནམ་ཡང་འདུག་ཟེར་སླབ་ནི་སྦེ་ཨིན་ལགས། ཏེ་འདི་རྩ་བ་ར་ག་ཅི་སྨོ་ཟེར་སླབ་ཏེ་ལྷ་ལས་ཧིང་འདི་ལྷ་རིས་པའི་གི་ཕྱག་མཛོད་ཨིན་པས་ལགས། ཕྱག་འདི་ཏེ་རྩ་བ་ར་ཏེ་འདི་ལཱ་འབད་མི་འདི་ལུ་ར་ལས་དགོ་ཟེར་ཞུ་ནི་སྦེ་ཨིན་ལགས། རང་གི་དབང་ཚད་དང་ལམ་ལུགས་འདི་ཚུ་ག་ར་བཅའ་ཁྲིམས་དང་བཅསཔ་སྦེ་རང་གི་ལག་པར་སྤྲོད་བཞག། དེ་དང་འཁྲིལ་ཏེ་གིས་སྦེ་ལཱ་འབད་མ་ཚུགས་པ་ཅིན་ཏེ་རང་མ་ཤེས་པ་ཅིན་རོགས་ལུ་དྲི་དགོ་པས་ཏེ་ལགས། ཏེ་རོགས་ལུ་དྲི་བའི་སྒང་ལས་རོགས་དང་རོགས་ཀྱི་དབང་ཚད་ཅིག་སོང་སྨོ་ཤིག་ལགས། ཏེ་ཡོད་མི་འདི་རང་གིས་འབད་ཚུགསཔ་སྦེ་འབད་ནི་གི་འགན་ཁུར་འདི་འབག་ཤེས་པ་ཅིན་ཏེ་འདི་གི་དབང་ཚད་དང་འཁྲིལ་འཁྲིལ་བའི་གི་ལཱ་འདི་དུས་ནམ་ར་འབད་རུང་དོན་འགྲུབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་རེ་རེ་གཉིས་གཉིས་རེ་ཏེ་འདི་ཚུ་ནཱ་ལས་ཕར་ལུ་ཨ་ཙི་རེ་ཏེ་འཐུས་ཤོར་ནི་གི་ཉེན་ཁ་ཡང་ཡོད་ལགས། ཏེ་འདི་ག་ཅི་སྨོ་ཟེར་སླབ་རྒཔོ་ཟེར་ཞིནམ་ལས་རྫོང་ཁག་20ནང་ལུ་རྒེད་འོག་205གི་རྒཔོ་འདུག་ལགས། ཏེ་མི་མ་ཧེ་ཟེརཝ་ཅིག་ག་ར་ཅོག་ར་གཅིགཔ་སྦེ་ཏེ་ཨའི་སྐྱེས་སྒང་ལས་ར་ཏེ་ཅོག་ར་གཅིགཔ་སྦེ་ག་ཡང་མི་འཐོན་པས་ལགས། ལགས་ལགས། ང་བཅས་ར་འཇིག་རྟེན་པའི་སྤྱི་གཏམ་སླབ་ནི་ཡོད། བུ་རང་ཤེད་ཁོངས་ལས་མེན། ཡུམ་ཨ་མའི་ཀོ་གཏམ་དོན་མེད་ཨིན་ཟེར། གཙོ་བོ་འདི་ཏེ་མི་ངོམ་འདི་ལུ་ར་ལས་དགོཔ་འདི་ཁག་ཆེ་བས་ལགས། ལགས། མི་ངོམ་འདི་གིས་ར་ལགས། སྒྲིང་སྒྲི་སྦེ་ལེགས་ཤོམ་སྦེ་འབད་བ་ཅིན་ཏེ་རང་གི་ལག་པར་ཡོད་མི་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ལཱ་འབད་ད་པ་ཅིན་དེ་ལས་ཏེ་ལྷགཔ་སྦེ་ཏེ་འབད་དགོཔ་ཅིག་མི་མཇལ་ཟེར་ཞུ་ནི་སྦེ་ཨིན་ལགས། དབང་ཚད་མིན་འདུག་ཆུང་ཀུ་ཅིག་ནང་ལུ་ར་གོ་སྐབས། ལྷ་ལས་པ་ལྷ་འདྲེ་པའི་ཕྱག་བཟོ་ཟེར་ལཱ་འབད་མི་འདི་ལུ་ར་རག་ལས་དགོ་ཟེར་ནཱ་ལས་གསུངས་ཏེ་འབདཝ་ལགས། ལཱ་འབད་མི་འདི་ས་གནས་གཞུང་ཨིན་ཟེར། ས་གནས་གཞུང་ནང་ལུ་བདག་རྐྱེན་བཞེས་ཏེ་གིས་སྦེ་ནཱ་བུ་ཚུ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་ལྷ་འདྲེ་པའི་ཕྱག་བཟོ་འདི་ནཱ་བུ་གིས་སྦེ་འབདཝ་ད་ལུ་ཐང་ཐད་ཆགས་ཚུགསཔ་བཟུམ་སྦེ་མི་གཟིགས་པས་ག་ཟེར། ལགས། ཏེ་འདི་ལ་ལུ་ཅིག་ནངས་པ་ཆགས་དོ་འོང་ལགས། ལགས། ཏེ་ཆགས་ནི་འདི་གིས་ར་དཀའ་ངལ་ཐོན་དོ་འོང་། ཏེ་འདི་མེན་པ་ཅིན་ཏེ་ནཱ་གི་རྫོང་ཁག་ནང་ཨིན་པ་ཅིན། ཏེ་ངེ་གི་རྫོང་ཁག་ནང་འབད་བ་ཅིན་ཏེ་འདི་ཏེ་རེ་རེ་གཉིས་གཉིས་རེ་ཨ་ཙི་རེ་འདི་ཐབས་ཆག་ས་མཐོང་ཡི་ལགས། ལགས་ལགས། འདི་གིས་རང་གི་དབང་ཚད་འདི་རང་གིས་མ་སྤྱོད། ཏེ་དོ་རུང་ལུ་དྲི་བ་འབད་དགོ་པས། ཏེ་རེ་རེ་གཉིས་གཉིས་རེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ད་འདི་ག་ཅི་སྨོ་ཟེར་སླབ་པ་ཅིན་རང་གི་ལག་པར་ཡོད་མི་གི་བཅའ་ཁྲིམས་འདི་ལེགས་ཤོམ་སྦེ་གཟིགས་དགོཔ་ཁག་ཆེ། དེ་དང་འདྲཝ་སྦེ་ང་བཅས་ར་ཏེ་འདི་རྒྱབ་ཁུངས་དང་འདི་ཚུ་གི་ལམ་ལུགས་འདི་ཚུ་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ་བས་ལགས། ལགས། ཏེ་ལ་ལུ་ཅིག་དབང་ཚད་མར་སྤྲོད་བཞག་རུང་ལོག་དབང་ཚད་ཡར་སྤྲོད་མི་ཡོད་ལགས། ཏེ་འདི་ག་ཅི་སྨོ་ཟེར་སླབ་པ་ཅིན་དབང་ཚད་རྫོང་ཁག་ནང་ཡོད་རུང་ཡར་རྒེད་འོག་ནང་ཡོད་རུང་ལོག་ཡར་རྫོང་ཁག་ལུ་དྲི་བ་འབད་འབདཝ་ད་ལུ་རྫོང་ཁག་ཁ་ཐུག་ལས་ཏེ་འདི་ཁྱོད་ར་ལུ་དབང་ཚད་འདུག་མེན་ན་ཟེར། ཏེ་ཁྱོད་ཀྱིས་འབད་ད་རུང་བཏུབ་པས་ཟེར། ཨ་ནི་བཟུམ་མའི་གི་བསླབ་བྱ་བྱིན་དགོ་པའི་ཐོན་ནི་ཡོད་ཟེར་ཞུ་ནི་སྦེ་ཨིན་ལགས། འདི་མི་རང་རང་སོ་སོ་གི་ ཏེ་ཨ་ནི་ལུ་རག་ལས་དོ་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ད་ལྟོ་གི་ནཱ་ཨམ་ཅིག་སྦེ་བཞག་འབད་ཞིནམ་ད་ད་ལྟོ་ང་བཅས་ས་གནས་གཞུང་ནང་ལུ་སྟབས་བདེཝ་མ་བདེཝ་ག་ཅི་ཐོན་དོ་ག། སྟབས་མ་བདེཝ་ཐོན་མི་འདི་ཅིག་ཁྲིམས་དང་སྲིད་བྱུས་ཚུ་ལག་ལེན་མ་འཐབ་ལས་བརྟེན་ཏེ་གིས་སྦེ་མེན་ན་ཟེར་གྱི་དོགས་པ་གུ་ར་གྲོས་བསྡུར་འབད་དེ་གིས་སྦེ་ལུས་སོ་ཡི་ཟེར། གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་ཅི་ནཱ་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱིས་དུས་ཚོད་དང་བསྟུནམ་ད་ཉམས་མྱོང་དང་མཁས་རིག་ལྕོགས་གྲུབ་འདི་ཚུ་ཡང་དགོ་པས་ཟེར་མི་གུ་གཞི་བཟུང་སྟེ་གིས་སྦེ་ད་མ་གནས་ཚུལ་གྱི་ཤུལ་ལས་གྲོས་བསྡུར་འཕྲོ་མཐུད་དེ་གིས་སྦེ་ཕུལ་གེ་ཟེར། ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ལགས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30་གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40་དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་མཐུན་ཕན་བདེ་ཚོགས་པ་དང་སྨྱོ་རྫས་ལོག་སྤྱོད་བཞག་ནི་རྩིས་རྐྱབ་མི་མི་ངོམ་ཚུ་གིས་རྒྱལ་ཁབ་ནང་སྨྱོ་རྫས་ལོག་སྤྱོད་ཀྱི་ཐད་ཁར་ལམ་ལུགས་བསྒྱུར་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་བཀྲ་ཤིས་སྒང་དབུ་རྩེ་རོང་རྒེད་འོག་གིས་རྒྱལ་ཁ་ཐོབ་ཡོདཔ་ཨིན་མས། ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ནང་ལས་ཊིམ་JDWNRH་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་སྡེ་ལས་ཚོགས་ཅིག་ཨིན་མི་སྤྱི་མཐུན་ཕན་བདེ་ཚོགས་པ་དང་སྨྱོ་རྫས་གཅིན་སྙི་པ་རྐྱབ་མི་ཚུ་གིས་རྒྱལ་ཁབ་ནང་སྨྱོ་རྫས་ལོག་སྤྱོད་ཀྱི་ཐད་ཁར་ལམ་ལུགས་བསྒྱུར་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་ཕུན་ཚོགས་གླིང་ལུ་སྦེ་མི་སྡེ་གི་བཀོད་ཁྱབ་བརྡ་སྤྲོད་ཀྱི་འཛོམས་འདུ་ཅིག་རྐྱབ་པའི་སྐབས་རྒྱལ་ཁབ་ནང་སྨྱོ་རྫས་དང་འབྲེལ་བའི་སྟབས་མ་བདེཝ་ཡར་སེང་འགྱོ་དོ་ཡོད་མི་གི་སྐོར་ལས་བསྟུན་གྲོས་འབད་ནུག། དེ་དང་གཅིག་ཁར་ཁོང་ཆ་ཁྱབ་ཀྱིས་ཀུན་སྤྱོད་བསྐྱར་གསོ་ལྟེ་བའི་གི་ཞབས་ཏོག་ཡར་དྲག་གཏང་ནི་དང་ལཱ་གཡོག་གི་རྒྱབ་སྐྱོར་དེ་བཟུམ་སྦེ་སྲིད་བྱུས་བསྒྱུར་བཅོས་འབད་དགོཔ་ཡོད་མི་ཚུ་གི་སྐོར་ལས་བློན་ཆེན་ཡིག་ཚང་དང་གཞན་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་ཞུ་བ་ཕུལ་ནི་རྩིས་རྐྱབ་དོ་ཡོདཔ་ཨིན་མས། ཞལ་འཛོམས་ཀྱི་སྐབས་གྲལ་ཁར་གཏོགས་མི་ཚུ་གིས་ཁོང་རའི་མི་ཚེ་ནང་དཀའ་ངལ་ག་ཅི་བཟུམ་ར་ཐོན་ཡི་ག་གི་སྐོར་ལས་གཞན་མཉམ་རོགས་ཚུ་ལུ་བཤད་ནུག། དེ་ལས་ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་ཁོང་ལུ་གྲོགས་རམ་འབད་ནིའི་དོན་ལས་ཞབས་ཏོག་ལས་སྡེ་ཚུ་ལངམ་སྦེ་མེད་མི་དང་བཙོན་ཁྲིམས་ཚང་བའི་ཤུལ་ལུ་ཉོགས་མེད་ལག་ཁྱེར་ཐོབ་ནི་གི་དོན་ལས་ཨིན་ཅི་མིན་ཅི་དུས་ཚོད་ཅིག་སྒུག་སྡོད་དགོཔ་སྦེ་ཡོད་མི་ཚུ་གི་སྟབས་མ་བདེ་བའི་སྐོར་ལས་གྲོས་བསྡུར་འབད་ནུག། ཁྲིམས་སྲུང་གིས་བཟུང་འབདཝ་ད་ཁོང་གིས་པར་བཏབ་སྟེ་མི་མང་ལུ་ཏེ་ངོ་ཚ་བཅུག་ནི་དང་ཏེ་ཁྲིམས་བཟུམ་སྦེ་ཨ་ནི་སྦེ་སྟོན་ནི་འདུག། ཏེ་འདི་ཚུ་ཏེ་ཁྲིམས་དང་འཁྲིལ་བ་ཅིན་མ་རུངམ་ཨིན་པས། དེ་ལས་སྟབས་མ་བདེཝ་ཅིག་དོ་རུང་ག་ཅི་འདུག་ཟེར་བ་ཅིན་ཧེ་མ་ལས་ང་བཅས་རྒྱལ་ཁབ་ནང་ལུ་ཏེ་ཀུན་སྤྱོད་དང་བསྐྱར་གསོ་ལྟེ་བའི་གི་རི་ཧེ་བི་ལི་ཊེ་ཤཱན་ཊི་རིཊ་མེནཊ་གི་སར་བི་སེས་མིན་འདུག། སློབ་སྟོན་ཀའུན་སི་ལིང་གི་མིན་འདུག། དེ་ལས་ཨ་ནི་དང་འབྲེལ་བའི་གི་ཞབས་ཏོག་འདི་ཚུ་ལངམ་སྦེ་མིན་འདུག་ལགས་ང་བཅས་ཀྱིས། ཊི་རིཊ་མེནཊ་འདི་ཚུ་ཚང་སྟེ་དེ་ལས་ཡང་ཀའུན་སི་ལིང་འདི་ཚུ་ལེན་ཚརཝ་ད་ད་ངེའི་མི་ཚེ་འདི་ནང་ལུ་ད་ཌྲག་འདི་མི་དགོ་པས། ད་ང་ལེགས་ཤོམ་ཅིག་འབད་དགོ་པས་ཟེར་ནང་སེམས་ཁོག་ལས་མནོ་སྟེ་འབད་རུང་དེ་འབདཝ་ད་ལུ་ཁོང་ལུ་ད་ལམ་སྟོན་ཅིག་དགོ་པས་པ་ལགས། ཁོང་ལུ་རྒྱབ་སྐྱོར་ཅིག་དགོ་པས། ཁོང་བདག་འཛིན་འབད་མི་ཅིག་དགོ་པས་པ་ལགས། ག་ཅི་ཟེར་བ་ཅིན་ད་མེན་འདི་ར་ག་ཅི་སྨོ་ཟེར་བ་ཅིན་ལཱ་མེད། འབད་ས་སྡོད་ས་ས་གོ་ཏན་ཏན་ཅིག་མེད། དེ་ལས་ད་ལས་ཕར་ཡོན་ཏན་འདི་ཚུ་ཡང་གནམ་མེད་ས་མེད་ཅིག་མེད། གཞུང་གི་ཁ་ཐུག་ལས་སྦེ་སྨོ་ལགས། ད་ང་བཅས་ལུ་ང་བཅས་བཟུམ་རི་ཀ་བ་རི་ཨེ་ཌིཀཊས་འདི་ཚུ་ལུ་ཏེ་རྒྱབ་སྐྱོར་ཅིག་གནང་སྟེ་དེ་ལས་ཁོང་ར་གི་ཤེས་ཚད་དང་བསྟུན་མི་གི་ཏེ་ཊེ་ནིང་དང་སློབ་སྦྱོང་འདི་ཚུ་ ག་ཏེ་ལས་ཕར་འགྱོ་བ་ཅིན་ཁོ་གིས་ག་ཅི་བཟུམ་ཅིག་འབད་ཚུགས་ནི་མས་ག། ཡུཐ་འདི་ཚུ་ཆེ་འབདཝ་ད་ལུ་ there's a lots of problem ལགས། ཏེ་ཨ་ནི་འབདཝ་ད་ལུ་ད་གཞུང་གིས་ཨ་ཙི་ལེགས་ཤོམ་སྦེ་ར་ཞིབ་ཅིག་མནོ་བསམ་སྦེ་ཏེ་ཧེལཔ་ཅིག་འབད་དགོཔ་ཅིག་མིན་འདུག་ག་ཟེར་ཞུ་ནི་ཨིན་ལགས། ད་ག་ཅི་སྦེ་ཧེལཔ་ཅིག་ག་ཅི་དགོཔ་འདུག་ལགས་ད་ལུ་ད་དཔེར་ན་ཀའུན་སི་ལར་འདི་ཚུ་འབད་བ་ཅིན་ཏེ་ལངམ་སྦེ་ཅིག་མིན་འདུག་ཟེར་ཞུ་ནི་ཨིན། And ད་ཌོབ་ཨིན་སེན་ཊརསི་སླབ་མི་སྨོ་ལགས། ཌོབ་ཨིན་སེན་ཊར་མིན་འདུག། ཁྲིམས་ནང་ལུ་ལོ་གསུམ་དེ་ཅིག་ཁྲིམས་ཕོག་ད་པ་ཅིན་ལོ་གསུམ་གྱི་རྒྱབ་ལས་ཕྱི་ཁར་ཐོན་སྦེ་ད་ལཱ་ཅིག་འབད་དགོ་པས་ཟེར། ད་དཔེ་ལ་ལུ་འབད་བ་ཅིན་ཕམ་སྒྲིང་སྒྲིང་ཡོད་མི་ཚུ་གིས་ཕམ་ཚུ་གིས་ཁྱོད་ཕྱི་རྒྱལ་ཁབ་ཅིག་སོང་ཟེར། འབད་བ་ཅིན་ཏེ་དེ་ལས་ཧེ་མ་ར་ག་འོང་ལྷག་སྦེ་ང་བཅས་ར་པོ་ལིསི་གི་NOC་འདི་དགོ་པས་པ་ལགས། སོ་NOC་འདི་ཁོང་གིས་ཀུལ་ཨིན་པི་རི་ཡོཌ་ཟེར་ལགས། ད་ལ་ལུ་ཟླཝ་གསུམ་ལ་ལུ་ཨ་ནི་སྦེ་བཀག་བཞག་པའི་སྒང་ལས་ཏེ་ད་ཨ་ནི་དུས་ཚོད་འདི་གི་NOC་འདི་མ་ཐོབ་ཚུན་ཚོད་ཀྱི་བར་ན་གི་དུས་ཚོད་འདི་ནང་ལུ་ཏེ་དོ་རུང་སེམས་བག་མེད་ཤོར་སྦེ་ལོག་སྟེ་ར་ཆང་དང་སྨྱོ་རྫས་ལུ་ཤུགས་ཐལ་འགྱོཝ་མས་པ་ལགས། ཉིནམ་གཉིས་ཀྱི་ལས་རིམ་འདི་ཡང་འབྲུག་ལུ་ཡོད་པའི་Save the Children་ཡིག་ཚང་གིས་རྒྱབ་སྐྱོར་འབད་དེ་སྤྱི་མཐུན་ཕན་བདེ་ཚོགས་པ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ན་གཞོན་བུམོ་ཚུ་ལུ་ཁོང་རའི་མི་ཚེ་ནང་ཁག་ཆེ་བའི་རིག་རྩལ་དང་ལྕོགས་གྲུབ་ཚུ་བྱིན་ནིའི་དོན་ལས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཐིམ་ཕུག་ལུ་སྦེ་བདུན་ཕྲག་གཅིག་གི་རིང་གནམ་དགུན་གྱི་ན་གཞོན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ལས་རིམ་འདི་གི་དོན་ཚན་ཡང་སྨན་ཆུང་བུམོ་ཟེར་བཞག་སྟེ་ཡོདཔ་ད་དེ་ནང་རྒྱལ་ཁབ་ཀྱི་སློབ་གྲྭ་ཁག་ལས་སྐྱེས་ལོ་13་ལས་18་ཀྱི་བར་ན་འབད་མི་སློབ་ཕྲུག་བུམོ་30་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ལས་རིམ་འདི་ད་རིས་མཇུག་བསྡུ་ནུག། ལས་རིམ་གྱི་སྐབས་བུམོ་ཚུ་ལུ་ད་རེས་ནངས་པ་མི་སྡེ་ནང་ཡོངས་འབྲེལ་ནང་སྦེ་བང་བཙོང་མི་ཚུ་རྩིས་ཏེ་སྟབས་མ་བདེཝ་ཐོན་དོ་ཡོད་མི་ཚུ་སེལ་ནི་གི་དོན་ལས་གཞི་རྟེན་གྱི་བརྡ་དོན་དང་འབྲེལ་བ་འཐབ་ཐངས་ཀྱི་རིག་རྩལ་ཚུ་བྱིན་ཡོདཔ་ཨིན་མས། དོ་རུང་ཁོང་ཆ་ཁྱབ་ལུ་ཉེན་སྲུང་ལྡན་པའི་ལུས་འབྲེལ་གྱི་ཤེས་ཡོན་དང་བསླབ་སྟོན་དེ་ལས་ཚོང་ལཱ་དང་དངུལ་འབྲེལ་དེ་བཟུམ་སྦེ་ཡོངས་འབྲེལ་ཉེན་སྲུང་དང་ལྡན་པའི་ལག་ལེན་འཐབ་ཐངས་ཀྱི་ཤེས་ཡོན་ཚུ་བྱིན་ཡོདཔ་ཨིན་མས། དེ་དང་གཅིག་ཁར་ལས་རིམ་དེ་ནང་སྒྱུ་རྩལ་དང་ལག་བཟོ་བཟོ་ཐངས་ཡང་སྟོན་ཡོདཔ་མ་ཚད་ལུས་སྦྱོང་གི་དོན་ལུ་ཟུམ་པ་ཞབས་ཁྲ་ཚུ་ཡང་རྐྱབ་བཅུག་ཡོདཔ་ཨིན་མས། ཏེ་ལས་རིམ་ནང་གྲལ་ཁར་གཏོགས་མི་བུམོ་ཚུ་གིས་སླབ་མི་ནང་ལས་རིམ་དེ་ལས་བརྟེན་ཁོང་ཆ་ཁྱབ་ལུ་ཡོན་ཏན་ལེ་ཤ་ཐོབ་ཡོདཔ་ལས་ཤུལ་ལས་ཁོང་རའི་སློབ་གྲྭ་དང་མི་སྡེ་ནང་གོ་བརྡ་སྤེལ་ཚུགས་པའི་རེ་བ་ཡོད་ཟེར་ཨིན་མས། ལས་རིམ་དེ་གིས་བུམོ་ཚུ་གི་རྒྱུད་ལུ་རིག་རྩལ་ཚུ་ཐོབ་སྟེ་ཁོང་རའི་མི་ཚེ་ནང་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་དེ་ལུ་སེམས་དཔའ་མ་ཞུམ་པར་གདོང་ཁར་ཐོན་ཏེ་སེལ་ཚུགསཔ་སྦེ་བཟོ་ནི་གི་རྩིས་རྐྱབ་ཨིན་མས། ད་རེས་འགྱུར་བ་དང་བསྟུན་ཏེ་མི་གི་དཀའ་ངལ་དེ་ཚུ་གི་གདོང་ལེན་འབད་ནི་གི་དོན་དུ་གྲ་སྒྲིག་འབད་ནི་གི་དོན་དུ་གཅིག་དེ་ཨིན། ཏེ་གཅིག་དེ་ད་ཨ་ནི་བཟུམ་མའི་གི་ངལ་རྩོལ་གྱི་སྐབས་ལུ་ཏེ་ཨ་ལུ་དེ་ཚུ་ལུ་ཏེ་ཁོང་ཨ་ནི་སྦེ་ཐབས་ཐོབ་སྦེ་ཏེ་དེ་ལས་ལཱ་ཏེ་འདྲཝ་མ་འདྲཝ་ནང་ལས་ཕར་ལུ་ཏེ་དེ་ལས་ཨ་ནི་བཟུམ་སྦེ་འབད་ནི་གི་ཉེན་ཁ་དེ་ཚུ་ཡང་འདུག། ད་ཨ་ནི་སྦེ་འབདཝ་ད་ལུ་ཨ་ནི་བཟུམ་མའི་གི་ལས་རིམ་དེ་ཚུ་འགོ་འདྲེན་འཐབ་ཚུགས་པ་ཅིན་ཁོང་ལུ་ཕན་ཐོགས་པའི་གི་རིག་རྩལ་དེ་ཚུ་དང་ཡོན་ཏན་དེ་ཚུ་དང་ཤེས་ཡོན་དེ་ཚུ་ཏེ་ང་བཅས་ཀྱིས་གོ་བརྡ་སྤེལ་ཚུགས་པས་ཟེར་མནོ་སྟེ་གི། དོ་རུང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཤུལ་ལས་ཡང་སློབ་ཕྲུག་ཚུའི་ངལ་གསོའི་སྐབས་དེ་བཟུམ་གྱི་ལས་རིམ་ཚུ་གྲལ་ཁར་གཏོགས་མི་མང་སུ་སྦེ་འགོ་འདྲེན་འཐབ་ནིའི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་ལུ་སྦུག་ཡང་དང་གཡང་རྩེ་ཁྲོམ་གྱི་བར་ན་ཀི་ལོ་མི་ཊར་12་འབད་མི་གཞུང་ལམ་འདི་རྒྱ་ཆུང་སུ་ཅིག་ལས་མེདཔ་ལས་ལམ་འགྲུལ་འབད་མི་ཚུ་ལུ་ཉེན་སྲུང་གི་ཚ་གྱང་ཡོདཔ་ཨིན་མས། ཏེ་ལམ་འདི་བདའ་སྟེ་འགྲོ་འགྲུལ་འབད་མི་སྣུམ་འཁོར་གྱི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོད་མི་དང་བསྟུན་ས་གོ་འདི་ནང་སྡོད་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ལམ་རྒྱ་སྐྱེད་འབད་དགོ་པའི་ཞུ་བ་འབདཝ་ཨིན་མས། མ་གཞི་ལམ་འདི་རྩི་ནག་བཏང་སྟེ་ཡོད་རུང་ལམ་རྒྱ་ཆུང་སུ་ཅིག་ལས་མེད་པའི་ཁར་ལམ་འདི་བདའ་སྟེ་འགྲོ་འགྲུལ་འབད་མི་ཡར་སེང་འགྱོ་དོ་ཡོདཔ་ལས་སྣུམ་འཁོར་ཐུག་རྐྱེན་བྱུང་ནི་གི་ཉེན་ཁ་ཆེ་སུ་སྦེ་ཡོདཔ་ཨིན་མས། ཏེ་ཀི་ལོ་མི་ཊར་45འབད་མི་གཞུང་ལམ་དེ་ལས་སྦུག་ཡང་ལས་གཡང་རྩེ་ཁྲོམ་ཁ་ཚུན་ཀི་ལོ་མི་ཊར་12འབད་མི་ལམ་འདི་ནཱ་ཐེ་ར་རྒྱ་སྐྱེད་འབད་རན་ཏེ་ཡོདཔ་ད་ད་རེས་དཀོན་མཆོག་གླིང་ལས་སྦུག་ཡང་ཚུན་གྱི་ལམ་འདི་རྩི་ནག་བཏང་པའི་སྒང་ཨིན་མས། ཏེ་ཀི་ལོ་མི་ཊར་45འབད་མི་གཞུང་ལམ་འདི་ཡང་བཀྲ་ཤིས་སྒང་ལྕགས་ཟམ་ལས་བཀྲ་ཤིས་གཡང་རྩེ་ཁྲོམ་ཁ་ཚུན་ཨིན་མས། ཏེ་མི་ཚུ་གིས་སླབ་མིའི་ནང་འཁོར་ལོ་ཆུ་གློག་མེ་ལས་འགུལ་གྱི་ལཱ་འབད་ནི་འགོ་བཙུགས་པའི་སྒང་ལས་ལམ་འདི་བདའ་སྟེ་འགྲོ་འགྲུལ་འབད་མི་ཡར་སེང་འགྱོ་ནི་ཨིནམ་ལས་ཧེང་སྐལ་ར་ཉེན་ཁ་འོང་ནི་མས་ཟེར་བཤད་ཅི། སྣུམ་འཁོར་ལམ་འདི་ཆུང་ར་ཆུང་ནི་འདི་གིས་ག་རི་སྦོམ་ཚུ་ཡར་ལས་མར་བཏང་འོངམ་ད་རང་ཊར་ནིང་དང་ཨ་ནི་ཚུ་ལས་ཕར་ད་ཆེཝ་ད་ཨ་ཙི་ལཱ་ཁག་བཏངམ་མས་ལགས། ཏེ་ཨ་ནི་བཟུམ་འབདཝ་ད་ད་རུང་རོགས་ག་རི་སྦོམ་ཡར་ལས་མར་བཏང་འོངམ་ད་རང་ནཱ་ལས་ཡར་སའིཌ་བྱིནམ་ད་མ་བཏུབ། ཏེ་ལོཌ་ཨིན་འདི་ཁོང་བེཀ་རྐྱབ་ད་མ་བཏུབ། ང་བཅས་མར་ད་བེཀ་འབདཝ་ད་མ་བཏུབ་པར་གནམ་མེད་ས་མེད་དཀའ་ངལ་ཐོན་མས་ལགས། ཁོ་ལོང་ཆུ་ག་པྲོ་ཇེཀཊ་ཤེག་ཅ་དང་ཏེ་ཀེ་ནི་ཨོམ་ག་རི་ཐུ། འཁོར་ལོ་ཆུ་གློག་མེ་ལས་འགུལ་གྱི་ལོ་རྒྱུས་གོ་བའི་ཤུལ་ལུ་ལམ་འདི་བདའ་སྣུམ་འཁོར་སྦོམ་ཚུ་འོང་ས་མཐོང་ཅི། ཏེ་ལམ་འདི་རྒྱ་ཆུངམ་ལས་ཕྱོགས་གཞན་ཁ་ལས་འོང་མི་སྣུམ་འཁོར་ཚུ་ལུ་ས་གོ་བྱིན་ནི་འདི་ལཱ་ཁག་པའི་ནང་ལས་བྱཱ་གི་རྩ་བ་འདི་ཧེང་སྐལ་ར་ལཱ་ཁག་འདུག། ལམ་འདི་རྒྱ་ཆུང་པའི་ཁར་གོ་སྟབས་ཡང་ལེ་ཤ་ཡོདཔ་ལས་ང་གིས་འབད་བ་ཅིན་རྒྱ་སྐྱེད་འབད་དགོཔ་ཁག་ཆེ་བས་ཟེར་མནོཝ་མས། ཟེ་མུ་ནི་ཨོམ་ཊར་ནིང་མང་པོ་ཆོ་ཨ་དེ་གི་ཐུར་ཐུར་ག་ཉེན་ཁ་ད་ཚུར་ལ་དང་ཞུ་ལེ་ལགས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ལོ་ལྔའི་འཆར་གཞི་13པའི་ནང་ལམ་འདི་རྒྱ་སྐྱེད་འབད་ནི་གི་ལས་འགུལ་མེད་ཟེར་ཨིནམ་ལས་ལམ་དེ་ཁ་ལས་འགྲོ་འགྲུལ་འབད་མི་ཚུ་ཡང་མགྲོན་པ་བསྟུན་ཏེ་འགྱོ་ནི་ལས་བརྒལ་འབད་ཐབས་གཞན་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་འཛིན་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལུ་ཀི་ལོ་མི་ཊར་48འབད་མི་བདེ་བ་ཐང་དང་བསམ་གྲུབ་ཆོས་གླིང་གི་གཞུང་ལམ་བདའ་སྟེ་མར་ཐང་དང་ཨ་ཤི་ཁ་གི་བར་ན་ལུ་ཀི་ལོ་མི་ཊར་6འབད་མི་སྣུམ་འཁོར་གྱི་ལམ་དེ་ཡང་གནས་སྟངས་སྐྱོ་དྲགས་ཅིག་སྦེ་ཡོདཔ་ཨིན་མས། ཏེ་ལམ་འདི་བདའ་རྒྱུན་འགྲུལ་འཐབ་མི་ཚུ་གིས་ས་གོ་འདི་ནང་སྡོད་མི་ཚུ་གིས་འབྲེལ་བ་ཡོད་པའི་གི་དབང་འཛིན་ཚུ་ལུ་ལམ་འདི་བཅོ་ཁ་རྐྱབ་སྟེ་སྦེ་ཁོང་ལུ་སྟབས་མ་བདེཝ་ཐོན་དོ་ཡོད་མི་དེ་སེལ་དགོ་པའི་ཞུ་བ་འབདཝ་ཨིན་མས། མར་ཐང་དང་ཨ་ཤི་ཁ་ལུ་སྡོད་མི་ཚུ་གིས་བཤད་མི་ནང་ལམ་འདི་བདའ་ཐལཝ་གནམ་མེད་ས་མེད་ཡོདཔ་ལས་ཁོང་གི་དུས་རྒྱུན་གྱི་ལཱ་འབད་ནི་དང་གསོ་བའི་འཕྲོད་བསྟེན་གྱི་ཐད་ཁར་ཡང་ཚ་གྱང་ཡོདཔ་སྦེ་ཨིན་མས། ཏེ་ལམ་འདི་ཉམས་ཏོག་ཏོ་མེདཔ་མ་ཚད་ཧ་ཀ་ཧོ་ཀ་ཡང་ལེ་ཤ་ཐོན་ཏེ་འདུག། ད་རུང་གནམ་བྱཱར་ཆརཔ་རྐྱབ་པའི་སྐབས་ལམ་འདི་བདའ་སྟེ་ས་རུད་ཆད་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་ས་གོ་འདི་ནང་སྡོད་མི་ཚུ་གིས་ལམ་འདི་ལོ་ལྔ་ལྷགཔ་ཅིག་གི་རིང་བཅོ་ཁ་མ་རྐྱབ་པར་དེ་སྦེ་ར་ལུས་ཅི་ཟེར་བཤད་ཅི། ཐལཝ་སློང་མི་དེ་གིས་ཨ་ལུ་གི་འཕྲོད་བསྟེན་ལུ་གནོདཔ་མ་ཚད་ཚོད་བསྲེ་ལུ་ཡང་གནོདཔ་མས། མ་གཞི་ང་གིས་ཚོད་བསྲེ་དེ་སྦེ་བཙུགས་ནི་མེད། ཨིན་རུང་དུས་ཅི་བཙུགས་ཡོད་རུང་ཐལཝ་གིས་ཚོད་བསྲེ་ཚུ་མེདཔ་བཏངམ་མས། ཐལཝ་ལས་བརྟེན་ང་བཅས་ལུ་དཀའ་ངལ་ཐོནམ་མས། གཞུང་གིས་ཨ་ནི་གཞུང་ལམ་འདི་རྩི་ནག་བཏང་གནང་པ་ཅིན་ང་བཅས་ལུ་ཕན་ཐོགས་ནི་མས། ཐལཝ་ཚུ་ཁྱིམ་ནང་ན་ཡང་འོངམ་མ་ཚད་ཚོད་བསྲེ་ཚུ་ལུ་ཡང་གནོད་པ་འདུག། ཉིནམ་ཨ་རྟག་ར་ལམ་འདི་བདའ་སྣུམ་འཁོར་རྒྱ་བཀག་འགོག་ཅིག་རྒྱུན་འགྲུལ་འཐབ་དོ་ཡོདཔ་ད་གཡུས་ཁའི་མི་ཚུ་གིས་སླབ་མི་ནང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་གསོ་བའི་ཞབས་ཏོག་བཟུམ་མའི་གཞི་རྟེན་གྱི་ཞབས་ཏོག་ཚུ་ལུ་ཡང་ཐོ་ཕོགཔ་མས་ཟེར་ཨིན་མས། འཕྲལ་འཕྲལ་ང་བཅས་ཚུ་ཕྱི་རུ་ཕར་ཚུར་འགྱོ་དགོཔ་ཐོནམ་ད་ལམ་འདི་ལེགས་ཤོམ་མེདཔ་ལས་དུས་ཚོད་གནམ་མེད་ས་མེད་འགོརཝ་མས། ད་རུང་གླངམོ་ཆེ་བརྡབ་ཆད་ནིའི་ཉེན་ཁ་ཡང་འདུག། ལམ་འདི་གནས་སྟངས་དེ་སྦེ་ར་ལུས་ཏེ་ལོ་ཧ་ལམ་ཅིག་ར་ཡར་སོ་ཡི། བདེ་བ་ཐང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡིག་ཚང་དང་འཁྲིལ་བ་ཅིན་དེ་སྒང་གཞུང་ལམ་ཀི་ལོ་མི་ཊར་42འབད་མི་ཅིག་རྩི་ནག་བཏངམ་ད་མར་ཐང་དང་ཨ་ཤི་ཁ་གི་ལམ་འདི་མ་དངུལ་མ་ལངམ་ལས་བརྟེན་རྩི་ནག་བཏང་མ་ཚུགས་ཟེར་བཤད་ཅི། ཨིན་རུང་ལས་ཁུངས་ཀྱིས་ཤུལ་མའི་རྩིས་ལོ་ནང་ས་གོ་འདི་ནང་གི་ལམ་འདི་བཅོ་ཁ་རྐྱབ་ནིའི་དོན་ལས་འཆར་དངུལ་ས་ཡ་215དགོཔ་སྦེ་ཞུ་བ་འབད་ཡོདཔ་ཨིན་མས། དེ་དང་གཅིག་ཁར་གཞུང་གིས་བདེ་བ་ཐང་དང་བསམ་གྲུབ་ཆོས་གླིང་གི་གཞུང་ལམ་ཀི་ལོ་མི་ཊར་50འབད་མི་འདི་ཌན་ཊག་ལས་འགུལ་ལུ་སྤྲོད་ནི་གི་འཆར་གཞི་ཡོདཔ་ལས་ཤུལ་ལས་ལམ་འདི་བཅོ་ཁ་རྐྱབ་ནིའི་ལཱ་འདི་ཡང་ཌན་ཊག་ལས་འགུལ་གྱིས་འབད་ནི་བཟུམ་ཅིག་ཡོདཔ་ཨིན་མས། ཏེ་མར་ཐང་དང་ཨ་ཤི་ཁ་གི་སྣུམ་འཁོར་ལམ་འདི་རྩི་ནག་མ་བཏང་ཚུན་ས་གོ་འདི་ནང་སྡོད་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་གྱི་ས་གནས་ལ་ལུ་ཅིག་ནང་མི་ཚུ་གིས་ས་ཁང་འདི་འོང་འབབ་ཀྱི་གཞི་གཙོ་བོ་ཅིག་སྦེ་ལཱ་འབད་དོ་ཡོད་རུང་མ་རྩ་ལས་རྒྱལ་བ་ནང་ས་ཁང་ཚུ་ཕུག་རྒྱབ་པའི་ནམ་དུས་ལུ་ཤིང་ཚུ་ཤི་སོཔ་ལས་དུས་ཅི་ཐོན་ཤུགས་དེ་ཅིག་ར་མི་འོང་ནི་མས་ཟེར་ཚ་གྱང་ལངས་ཏེ་འདུག། ཏེ་མི་ཚུ་གིས་ས་ཁང་འདི་ཤུལ་མ་གི་ཟླཝ་ནང་བརྐོ་ནི་ཨིན་མས། མར་ས་ལ་རྒེད་འོག་ལས་བསྟན་རྒྱལ་མཚན་གྱིས་སླབ་མི་ནང་ས་ཁང་གི་ཤིང་ཚུ་ཡང་སྤྱི་ཟླ་དྲུག་པ་སྐོར་ཆ་ལས་འདབ་མ་ཚུ་སེརཔ་ཐལ་ཏེ་ཤི་ནི་འགོ་བཙུགས་ཡོདཔ་ད་དེ་གི་ཤུལ་ལས་ས་ཁང་ཚུ་རུལ་སོ་ཡི་ཟེར་ཨིན་མས། དེ་འབདཝ་ལས་ཁོ་ར་བློ་ཕམ་སྟེ་ཞིང་ཁ་ལུ་ཡུར་མ་རྐྱབ་ནི་ཡང་བཀོ་བཞག་ཡི་ཟེར་ཨིན་མས། ད་རེས་ས་ཁང་ཚུ་མང་ཤོས་ཅིག་ར་སྐམ་འབདཝ་ལས་གོང་ཡང་ཐོབ་ཐོབ་འདྲཝ་ཅིག་མེདཔ་ཨིན་མས། ཡང་ཐེངས་ཏུ་ཨ་བི་གིས། ན་ཧིང་ས་ཁང་བཙོང་སྟེ་དངུལ་ཀྲམ་འབུམ་གཅིག་དང་སྟོང་ཕྲག་80དེ་ཅིག་ཐོབ་ཅི། ཨིན་རུང་དུས་ཅི་70000ཡང་མི་ཐོབ་ནི་མས། དེ་གུ་ཤུལ་མའི་དོན་ལས་ས་ཁང་གི་སོན་ཡང་བཞག་མི་ཚུགས་ནི་མས། ཆེ་ལེ་ལི་བུ་མ་ཀ་རི་ཉོ་མི་ལ། ས་ཁང་གི་ཤིང་ཚུ་དང་པ་ར་སེརཔ་ཐལ་ཞིནམ་ལས་རུལ་སོ་ཡི། དེ་གི་ཤུལ་ལས་ཡུར་མ་རྐྱབ་ནི་ཡང་བཀོ་བཞག་ཡི། ཚལ་ལུ་གི་ལཱ་འབད་ནི་ལེགས་ཤོམ་འགྱོ་མ་བཏུབ་ལས་ས་ཁང་ལུ་ལོག་སྟེ་ཅི། ན་ཧིང་དང་ཕྱདཔ་ད་དུས་ཅི་གནམ་མེད་ས་མེད་གནོད་ཅི། ཐོག་གཞན་ཚུ་དང་ཕྱདཔ་ད་ས་ཁང་འདི་དྲག་པས་ས་ད་ས་ཁང་འདི་ཡང་ཤི་ནི་འགོ་བཙུགས་ཅི། མར་ས་ལ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་གནད་དོན་དེ་གི་སྐོར་ལས་གཡུས་ཁའི་མི་ཚུ་གིས་ཁོང་འབད་སར་སྙན་ཞུ་མ་འབད་ཟེར་ཨིན་རུང་དེ་སྦེ་ས་ཁང་གི་ཤིང་ཤི་མི་དེ་ཡང་རའི་ཛོམ་རོཊ་ཟེར་མི་ནད་གཞི་ལུ་བརྟེན་ཨིན་ཟེར་བཤད་ཅི། ཏེ་སོ་ནམ་འགོ་དཔོན་ཚུ་གིས་སླབ་མི་ནང་རྒེད་འོག་ནང་ནད་གཞི་དེ་གནམ་མེད་ས་མེད་མ་ཁྱབ་པས་ཟེར་ཨིན་མས། དེ་འབདཝ་ལས་འགོ་དཔོན་ཚུ་གིས་མི་སེར་ཚུ་ལུ་ནད་གཞི་དེ་བཀག་ནིའི་དོན་ལུ་ནད་གཞི་མེད་པའི་སོན་ཚུ་ལག་ལེན་འཐབ་དགོཔ་དང་ཞིང་ཁ་ལུ་ཡུར་བ་ཚུ་ལེགས་ཤོམ་སྦེ་བསལ་དགོཔ་དེ་ལས་ལོ་ཐོག་གསོ་བའི་ར་བཏབ་དགོཔ་སྦེ་བཤདཔ་ཨིན་མས། ད་རུང་འགོ་དཔོན་དེ་གིས་སླབ་མི་ནང་ཁོང་གིས་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་ལས་ནད་གཞི་དེ་གི་སྨན་ཚུ་མཁོ་མངགས་འབད་དེ་ཡོད་ཟེར་ཨིནམ་ད་དེ་ཚུ་མགྱོགས་པ་ར་ལག་ལེན་འཐབ་ཚུགས་ཟེར་ཨིན་མས། ཏེ་འབྲུག་གི་སོ་ནམ་དང་སྒོ་ནོར་གྱི་རྩིས་དཔྱད་སྙན་ཞུ་2023ཅན་མ་དང་འཁྲིལཝ་ད་ རྒྱལ་ཁབ་ནང་འཁོད་ལས་ས་ཁར་ཊཱན་300000བཏོན་ས་ལས་ཊཱན་630འདི་བསམ་གྲུབ་ལྗོངས་མཁར་ལས་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཨེཌ་ཤི་རན་འབྲུག་ལུ་འོང་ནི་སྦེ་ཡོད་མི་དེ་སྙན་ཆ་གི་ལས་རིམ་ལས་ལྷག་སྟེ་སྦེ་འབྲུག་པའི་ཞབས་ཁྲ་འཐེན་མི་ཚུ་གི་དོན་ལུ་ཞབས་ཁྲ་དང་སྙན་ཆ་གི་ཐོག་ལས་འབྲུག་རྒྱལ་ཁབ་དེ་འཛམ་གླིང་ནང་ལུ་མིང་རྟགས་སྟོན་ནིའི་གོ་སྐབས་ཅིག་ཨིན་མས། ཏེ་རྒྱལ་ཁབ་ནང་འཁོད་ཀྱི་ཞབས་ཁྲ་འཐེན་མི་ཚུ་གིས་སླབ་མིའི་ནང་རྒྱལ་སྤྱི་གི་ནང་ལུ་ཡོངས་གྲགས་ཡོད་མི་ཞབས་ཁྲ་འཐེན་མི་དེ་ལས་བློ་སྟོབས་ཐོབ་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། Loving can hurt sometimes. སྤྱི་ཟླ་འདི་གི་སྤྱི་ཚེས་24གི་ཚེ་འབྲུག་ལུ་གླུ་འཐེན་གྱི་ལས་རིམ་སྦོམ་ཤོས་ཅིག་འགོ་འདྲེན་འཐབ་ནི་ཨིནམ་ད་དེ་སྒང་རྒྱལ་སྤྱིའི་ནང་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཨེཌ་ཤི་རན་གྱིས་ལས་རིམ་ཚུ་སྟོན་ནི་ཨིན་མས། ལས་རིམ་གྱི་སྐབས་ཞབས་ཁྲ་དང་སྙན་ཆ་ལུ་དགའ་ཚོར་དང་དག་སྣང་སྦོམ་ཡོད་མི་ཚུ་སྤྲོ་བ་སྦོམ་སྦེ་ར་འབྱུང་ནི་ཨིན་པའི་ནང་ལས་ཡང་འབྲུགཔ་ལ་ལུ་ཅིག་གི་དོན་ལུ་ལས་རིམ་འདི་གླུ་འཐེན་ལས་ལྷགཔ་སྦེ་འོང་ནི་ཨིན་མས། རྒྱལ་ཁབ་ནང་འཁོད་ཀྱི་ཞབས་ཁྲ་འཐེན་མི་ཚུ་གིས་སླབ་མིའི་ནང་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཅིག་ང་བཅས་རའི་རྒྱལ་ཁབ་ནང་འོང་སྟེ་ལས་རིམ་སྟོན་མི་དེ་གིས་ཁོང་ཆ་ཁྱབ་ཡང་བློ་སྟོབས་ཐེབས་ཐོབ་ཚུགས་ནི་མས་ཟེར་བཤད་ཅི། འབྲུག་རྒྱལ་ཁབ་ནང་ལུ་ད་སྐད་འཐེན་མི་ཅིག་སྦེ་ཞབས་ཁྲ་འཐེན་མི་ཅིག་སྦེ་འབད་ནི་དེ་གིས་ཏེ་དེ་གནམ་མེད་ས་མེད་གོ་སྐབས་བཟང་པོ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཨེཌ་ཤི་རན་ད་མིང་གཏམ་ཅན་གྱི་ད་སྐད་འཐེན་མི་ཨེཌ་ཤི་རན་ཁོ་ར་བཟུམ་ནཱ་བཟུམ་འོངམ་ད་ལུ་ཏེ་ཁོ་གིས་སྦེ་ང་བཅས་ལུ་ད་ཡོན་ཏན་གསརཔ་ལེ་ཤ་བྱིན་འོང་ཟེར་རེ་བ་ཡོད་ལགས། ཕྱི་རྒྱལ་ཁབ་ཀྱི་སིང་གར་ཡོངས་གྲགས་གནང་ནི་འབདཝ་ད་ད་གཞུང་དང་མི་སེར་ག་ར་གིས་ད་ཞབས་ཁྲ་འཐེན་མི་ལུ་རྒྱབ་སྐྱོར་འབད་དོ་བཟུམ་ཅིག་མས་ལགས། སོ་ཕར་ལས་ད་ཨེཌ་ཤི་རན་འོང་ཨ་ནི་བཟུམ་འབདཝ་ད་ཡང་ད་ང་བཅས་ཀྱི་ཨའི་ཌོལ་ཨིན་མས་པ་ལགས། ཡུཐ་མངམ་ང་བཅས་སིང་གརསི་དང་བྷུ་ཊཱན་ནང་ནི་ཡུཐ་མངམ་གི་ཨའི་ཌོལ་འབད་ནི་དེ་གིས་སོ་ཁོ་བཟུམ་ཅིག་འོང་འབདཝ་ད་ལུ་ད་ང་བཅས་ཨིན་ཀ་རེཇ་འབདཝ་མས་སིང་མོར་འབད། ད་རེས་རྒྱལ་ཁབ་ནང་ཞབས་ཁྲ་དང་སྙན་ཆའི་ལས་སྡེ་འདི་ལུ་མ་དངུལ་དང་འདྲ་བཤུས་དབང་ཆ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་མས། དེ་སྦེ་ཨིན་རུང་འབྲུག་པའི་སྙན་ཆ་དང་ཞབས་ཁྲ་ལུ་དགའ་ཚོར་དང་རྒྱབ་སྐྱོར་འདི་ཧེ་མ་དང་ཕྱདཔ་ད་ལེ་ཤ་གིས་ཡར་དྲག་སོང་ཡི་ཟེར་ཨིནམ་ད་དེ་འབདཝ་ལས་ཤུལ་ལས་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་ཡོད་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་ཨེཌ་ཤི་རན་གྱིས་འབྲུག་ལུ་འོང་སྟེ་ལས་རིམ་སྟོན་མི་དེ་གིས་ཁོང་ལུ་ཡང་རྒྱལ་སྤྱིའི་གནས་ཚད་ཁར་ལས་རིམ་ཕུལ་ནི་གི་བློ་སྟོབས་ཐོབ་ཚུགས་ནི་མས་ཟེར་བཤད་ཅི། ང་ར་འདི་ད་རེ་བ་དང་རེ་ཆེ་སྦོམ་ཨིན་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ར་ཏེ་ད་རྩ་འདི་གྱེན་དོ་ཞུ་ནི་ཨིན། ཨིན་དེ་ར་འབད་རུང་ཏེ་ང་བཅས་ལུ་རྒྱབ་སྐྱོར་འབད་མི་ཏེ་ཡོད་པ་ཅིན་དེ་གིས་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ཨིན་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལས་རོགས་ལ་ལུ་སིང་གརསི་འདི་ཚུ་ཕྱི་རྒྱལ་ལུ་འགྱོ་པར་ཕོརམ་འབད་བ་ལགས། སོ་ཨ་ནི་ཤུལ་ལས་ང་བཅས་གོ་སྐབས་ཐོབ་སྦེ་འབད་ཚུགས་དོ་ཟེར་མནོཝ་མས། ཨེཌ་ཤི་རན་འབྲུག་ལུ་ལས་རིམ་སྟོན་པར་འོང་ནི་ཨིན་མི་དང་འབྲེལ་འཛམ་གླིང་ནང་འབྲུག་རྒྱལ་ཁབ་ཀྱི་མིང་ཡང་ཧེང་སྐལ་དར་ཁྱབ་སོང་ཡོདཔ་ཨིན། ཏེ་ལས་རིམ་འདི་སྙན་ཆ་དང་ཞབས་ཁྲ་ལུ་དགའ་མི་ཚུ་གི་དོན་ལུ་རྐྱངམ་ཅིག་མེན་པར་ནང་འཁོད་ཀྱི་ཞབས་ཁྲ་དང་སྙན་ཆའི་ལས་སྡེ་ཚུ་གི་དོན་ལུ་ཀུན་སློང་དང་བློ་སྟོབས་ཐོབ་པའི་གཞི་ཅིག་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལྕགས་གླིང་མི་ཐང་ནང་སྦེ་ཟླཝ་གཉིས་ཀྱི་རིང་ལུ་འགོ་འདྲེན་འཐབ་ཡོད་མི་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་བཀྲ་ཤིས་སྒང་དབུ་རྫོང་རྒེད་འོག་གིས་རྒྱལ་ཁ་ཐོབ་ནུག། ཏེ་མཐའ་དཔྱད་འགྲན་བསྡུར་འདི་ཁ་ཙ་དང་ད་རིས་ཉིནམ་གཉིས་ཀྱི་རིང་རྩེད་ཡོདཔ་ད་དེ་ནང་དབུ་རྫོང་རྒེད་འོག་གིས་92བཞིས་ཆོད་དེ་བསམ་གྲུབ་ལྗོངས་མཁར་གྱི་མ་ས་ལ་རྒེད་འོག་ལས་རྒྱལ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་ཀྱི་རྒེད་འོག་58ཀྱི་གྲལ་ཁར་གཏོགས་ཏེ་ཡོདཔ་ད་སྡེ་ཚན་རེ་ནང་མདའ་རྩེདཔ་13རེ་ཡོདཔ་ཨིན་མས། མདའ་རྩེད་འགྲན་བསྡུར་འདི་ཡང་སྤྱི་ལོ་2003ལུ་འབྲུག་རྒྱལ་ཁབ་ཀྱི་ཕྱིའི་དབྱིབས་མ་ཚུ་ལས་རྒྱལ་ཁ་ཐོབ་ཡོད་པའི་གི་དགའ་སྟོན་བརྩི་སྲུང་ཞུ་ནི་དང་མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་འདུད་ཞུ་ནིའི་དོན་ལུ་སྤྱི་ལོ་2004ལས་འགོ་བཙུགས་ཡོདཔ་ཨིན་མས། ཏེ་རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་རྒྱལ་དར་དང་དངུལ་ཅང་གི་གསོལ་རས་1,95,900བྱིན་ཡོདཔ་ད་ཨང་གཉིས་པ་ཐོན་མི་ལུ་དངུལ་ཅང་གི་གསོལ་རས་1,69,000་བྱིན་ནུག། དེ་ལས་ཉིནམ་གཅིག་གི་ཀ་རི་མཐོ་ཤོས་ཕོག་མི་དང་དགུ་ཐུག་གུ་ལུ་མཐོ་ཤོས་ཕོག་མི་དེ་བཟུམ་སྦེ་དོ་བཞེས་མཐོ་ཤོས་དང་མཐའ་དཔྱད་འགྲན་བསྡུར་གྱི་མདའ་རྩེདཔ་དྲག་ཤོས་ཚུ་ལུ་དངུལ་ཅང་གི་གསོལ་རས་13,000་རེ་བྱིན་ནུག། ད་རུང་འགྲན་བསྡུར་ལས་རིམ་གྱི་མདའ་རྩེདཔ་དྲག་ཤོས་ཐོན་མི་ལུ་དངུལ་ཅང་གི་གསོལ་རས་15,000་བྱིན་ནུག། ཏེ་སྡེ་ཚན་གཉིས་ཆ་ར་གི་འགོ་ཁྲིདཔ་གིས་ཁོང་རའི་གི་དགའ་ཚོར་དང་བསམ་འཆར་ཚུ་བཤད་དེ་ཡོདཔ་ཨིན། ཏེ་ང་བཅས་གཞུང་འོག་ནང་སྡོད་མི་ཟེར་མིན་འདུག་ལགས། ཕར་གཡུས་ཁར་བཞུགས་མི་ཁོང་ག་ར་གོ་སྐབས་འདྲ་ནང་ཐོབ་འབདཝ་ད་ལུ་གནམ་ས་སེམས་དགའ་ཡི་ཟེར། ཏེ་ད་རེས་ང་བཅས་ར་ཁ་ཙ་དང་ད་རེས་འབདཝ་ད་ལུ་རྩེད་འགྲན་ཡང་ལེགས་ཤོམ་ཡར་སོ་ཡི་ཟེར་ཞུ་དོ་ལགས། ང་བཅས་ར་ རྩེད་འགྲན་གཉིས་ཀྱི་བར་ན་རོགས་མར་བར་ཚ་ལ་རྒེད་འོག་གསང་རྫོང་མཁར་གྱི་དེ་ལས་ང་བཅས་ར་ཨུ་ཚུ་རོང་རྒེད་འོག་གི་འབདཝ་ད་ལུ་ཏེ་ང་བཅས་ར་ཨུ་ཚུ་རོང་རྒེད་འོག་གིས་ད་རེས་རྒྱལ་འབདཝ་ད་ལུ་ཏེ་ང་བཅས་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཨ་ལུ་འདི་ཚུ་ཡང་སེམས་དགའ། ང་བཅས་ར་ཕར་བཀྲ་ཤིས་སྒང་རྫོང་ཁག་ནང་བཞུགས་མི་ག་ར་རྒེད་འོག་ཆ་མཉམ་གྱིས་ང་བཅས་ལུ་ཏེ་རྒྱབ་སྐྱོར་ཨ་ནི་བཟུམ་སྦེ་གནང་འབདཝ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། མར་ཚ་ལ་རྒེད་འོག་གི་ཨང་མཐའ་དཔྱད་ནང་ལུ་ལྷོད་འབདཝ་ད་ལུ་གནམ་མེད་ས་མེད་རྟགས་ལེགས་ཤོམ་སྦེ་ཐོན་ཡི་ཞུ་ནི་ལགས། གནམ་མེད་སེམས་དགའ་ཡི་ཟེར། ཏེ་ང་བཅས་ར་ཧེ་མ་འབད་བ་ཅིན་འབྲུག་དབང་རྒྱལ་ཟེར་མི་འདི་སྤྱིར་བཏང་གི་མི་སེར་སྤྱིར་བཏང་སྦེ་འགོ་འདྲེན་འཐབ་སྦེ་སྡོད་ནུག་ལགས། ཨིན་དེ་ར་འབད་རུང་ཏེ་ད་རེས་ང་བཅས་རྒེད་འོག་གི་ནང་འཁོད་ནང་འབདཝ་ད་ལུ་ཧེ་མ་དང་མ་འདྲཝ་སྦེ་ར་ཏེ་ལེགས་ཤོམ་སྦེ་འགྱོ་དེས་ཟེར་ཞུ་ནི་ལགས། ག་སྨོ་ཟེར་བ་ཅིན་ཏེ་སྤྱིར་བཏང་གི་ནང་ལུ་འབད་བ་ཅིན་ཏེ་རོགས་ད་ལེགས་ཤོམ་རྐྱབ་ཤེས་མི་འདི་ཚུ་ག་ར་གཅིག་བསྡོམས་སྦེ་ཏེ་རོགས་རྐྱབ་མ་ཤེས་མི་འདི་ཚུ་རྒྱབ་ཁར་བཅུག་སྦེ་ཏེ་བཞག་པའི་གི་གཅིག་དང་གཅིག་ལས་འབདན་ལེགས་ཤོམ་རྐྱབ་མི་འདི་ཚུ་གིས་རྒྱལ་ཁ་མ་པ་ལས་ཐོབ་པས་ཟེར། ཏེ་ཨ་ནི་འབདཝ་ད་ལུ་འདྲ་མཉམ་དང་དྲང་བདེན་སྦེ་མ་འགྱོ་བཟུམ་སྦེ་ཚོར་ཡི་ཞུ་ནི་ལགས། ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ནང་ལས་ཊིམ་JTWNRH ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་ད་རེས་མཐའ་དཔྱད་འགྲན་བསྡུར་ནང་ལུ་སྡེ་ཚན་འདི་གིས་གོལ་གསུམ་བཙུགས་ཏེ་BBC གི་སྡེ་ཚན་ཕམ་བཏང་སྟེ་ཡོདཔ་ད་BBC སྡེ་ཚན་གྱིས་གོལ་གཉིས་བཙུགས་ནུག། དུས་ཡུན་སྐར་མ་90གི་རིང་རྩེད་པའི་གི་སྐབས་ལུ་སྡེ་ཚན་གཉིས་ཆ་ར་གིས་གོལ་གཉིས་གཉིས་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགསཔ་ལས་དུས་ཚོད་ཐེབས་རྩེད་དགོཔ་ཐོན་ནུག། ཏེ་འགྲན་བསྡུར་འདི་ནང་ལུ་སྡེ་ཚན་30གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། རྒྱལ་ཁ་ཐོབ་མི་སྡེ་ཚན་ཊིམ་JTWNRH ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60དང་ཨང་གཉིས་པ་ཐོན་མི་BBC སྡེ་ཚན་ལུ་དངུལ་ཀྲམ་འབུམ་གཅིག་བྱིན་ནུག། དེ་ལས་ཨང་གསུམ་པ་འདི་གོབ་ཊེཀ་སྡེ་ཚན་གྱིས་ཐོན་ཡོདཔ་ད་དངུལ་ཀྲམ་སྟོང་ཕྲག་45བྱིན་ཡོདཔ་ཨིན་མས། ཏེ་འགྲན་བསྡུར་འདི་ལོ་ལྟར་བཞིན་དུ་འགོ་འདྲེན་འཐབ་ནི་གི་ལས་རིམ་འདུག། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྤྱི་མཐུན་ཕན་བདེ་ཚོགས་པ་དང་སྨྱོ་རྫས་ལོག་སྤྱོད་བཞག་ནི་རྩིས་རྐྱབ་མི་མི་ངོམ་ཚུ་གིས་རྒྱལ་ཁབ་ནང་སྨྱོ་རྫས་ལོག་སྤྱོད་ཀྱི་ཐད་ཁར་ལམ་ལུགས་བསྒྱུར་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་བཀྲ་ཤིས་སྒང་དབུ་རུང་རྒེད་འོག་གིས་རྒྱལ་ཁ་ཐོབ་ཡོདཔ་ཨིན་མས། ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ནང་ལས་ཊིམ་JTWNRH ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་ཁ་མཐོ་ས་དང་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་རླུང་འཚུབ་སྤུབས་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་11པའི་ཚེས་15གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙུགས་ནི་ལས་བྱེད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་16གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ས་གཞི་ཕྱི་ཁར་བཙུགས་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བའི་ལུ་འགྲུལ་སྐྱོད་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནིའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་25་མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱོད་འབད་ཆོག་ནི་ཨིན་མས། སྤྱི་ལོ་2025ལོའི་ST ཨོ་ཊོ་ཤོ་འདི་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་11དང་12ལུ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འདི་ནང་ལུ་འབྲེལ་གཏོགས་འབད་དེ་ཨི་ལེག་ཊིག་སྣུམ་འཁོར་ཚུ་གི་ཞབས་ཏོག་འདྲ་མིན་སྣ་ཚོགས་ལེན་གནང་ཟེར་ཨིན་མས། འདི་ནང་ལུ་གོང་ཚད་མར་ཕབ་དང་རིན་མེད་ཀྱི་ཅ་ཆས་དེ་ལས་གཞན་མི་གསོལ་རས་ཚུ་ཡང་ཡོདཔ་ལས་ག་ར་གིས་སྤྲོ་བ་བསྐྱེད་གནང་ཟེར་ཨིན་མས། རང་ཟླ་11པའི་ཚེས་15ལས་20ཚུན་ཀྲོང་གསར་རྫོང་ཁག་ཨོ་རྒྱན་པདྨའི་གདན་ས་གཉིས་པ་ནབ་སྦྱིས་ལུ་རྡོར་གླིང་སྤྲུལ་སྐུ་འཇིགས་མེད་མདོ་སྔགས་བསྟན་འཛིན་མཆོག་དབུ་བཞུགས་ཐོག་ལས་ལོ་ལྟར་གནང་སྲོལ་ཡོད་པའི་ནབ་སྦྱིས་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཨིན་མས། ཁ་གསལ་གྱི་དོན་ལུ་77769594དང་17624603ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1781241ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཞི་བཙུགས་མཛད་དེ་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་13པ་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དཔལ་འབངས་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་ཚེས་18ལས་21 སྤྱི་ཟླ་དང་པའི་སྤྱི་ཚེས་16ལས་20ཚུན་ཉིན་གྲངས་ལྔ་གི་རིང་ལུ་ཚོགས་གནང་ནི་ཨིནམ་ད་22སྤྱི་ཚེས་21གི་ཚེ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཕོ་མོ་ཡོངས་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་གོང་གི་ཚེས་གྲངས་དང་འཁྲིལ་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱསི་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174421དང་7771621 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་9ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905དང་17638946དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་བ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ས་གནས་གཞུང་དང་འབྲེལ་བའི་གི་སྟབས་བདེཝ་མ་བདེཝ་ཚུ་སྦུག་ན་བཙུགས་པའི་ཤུལ་ང་བཅས་གྲོས་བསྡུར་གྱི་རིམ་པ་ཅིག་ཕུལ་བའི་སྒང་ར་ཡོད་ཟེར། ང་ར་གི་སྐུ་མགྲོན་ཡང་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་དང་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ནི་འཕྲོ་མཐུད་དེ་སྦེ་ཞུ་ནི་ཨིན། བཀའ་དྲིན་ཆེ་ལགས། ད་ཅི་གི་ནང་ང་ནཱ་འགོ་འདི་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལས་སྦེ་འགོ་བཙུགས་ཡི། ད་ལྟོ་སྤ་རོ་གི་སྦེ་འགོ་བཙུགས་དགོ་ནི་མས་ཟེར། ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་ང་བཅས་དུས་ཚོད་ཀྱི་རིམ་པ་དང་བསྟུན་ཏེ་འཆར་གཞི་གི་འགྱུར་བ་སྲིད་བྱུས་ཀྱི་འགྱུར་བ་ཚུ་ལེ་ཤ་འོང་དོ། ད་ཅི་འདི་ག་ཅི་འོང་ནི་ཨིན་པས་ག་ཟེར་བ་ཅིན་མ་འོངས་པའི་གི་ནང་ལུ་རྒེད་འོག་ཚུ་མཉམ་སྡེབ་འབད་ནི་གི་ཏེ་ལོ་རྒྱུས་རེ་ཡང་དགོཔ་ཨིན་པས་ཟེར། ཏེ་འཆར་གཞི་ནང་ཡང་ཚུད་དེ་ཡོད་པས། ང་བཅས་ཀྱིས་དེ་སྦེ་མཇལ་ཡི་ཟེར། ཨ་ནི་འབདཝ་ད་ལུ་ད་རྒེད་འོག་འདི་མཉམ་སྡེབ་འབད་བ་ཅིན་དེ་གི་ཕན་པ་ཅིག་ག་དེ་སྦེ་འོང་ག། རྒེད་འོག་འདི་མཉམ་སྡེབ་འབད་བ་ཅིན་དེ་གི་གནོད་པ་ཅིག་ག་དེ་སྦེ་འོང་ག། དེ་ང་བཅས་བ་འདི་ལོག་ཐབས་བཟུམ་ཐབས་ཀྱི་ནཱ་བུ་ཕྱག་ལཱ་གནང་མི་འབདཝ་ལས་བརྟེན་ཏེ་གིས་ནཱ་བུ་གིས་མཁྱེན་ཟེར། ཨ་ནི་འབདཝ་ད་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱི་ཁ་ཐུག་ལས་དེ་ཕན་གནོད་ཅིག་ག་དེ་སྦེ་གཟིགསཔ་མས་ག་ཟེར། ལགས། བཀའ་དྲིན་ཆེ་ལགས། ད་ང་ར་གི་ཁ་ཐུག་ལས་སྦེ་ཏེ་བལྟཝ་འདྲཝ་ཅིག་འབད་བ་ཅིན་ལགས། ད་དེ་ད་ལྟོ་ཚུན་ཚོད་ཏེ་མི་སེར་ལུ་ཕྱག་ཞུ་ཡི་གི་ཉམས་མྱོང་གུ་གཞི་བཞག་སྦེ་ཏེ་ཞུ་འདྲཝ་ཅིག་འབད་བ་ཅིན་ཏེ་རྒེད་འོག་མཉམ་སྡེབ་འབད་ནི་འདི་ལེགས་ཤོམ་མས་ཟེར་ཞུ་ནི་ལགས། ཏེ་འདི་ལེགས་ཤོམ་ཨིན་མས་ཟེར་ཞུ་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་དང་པ་ར་མཉམ་སྡེབ་འབད་དམ་འདྲཝ་ཅིག་འབད་བ་ཅིན་ཏེ་ད་མི་སྟོབས་ཀྱི་དཀའ་ངལ་འདི་མི་ཐོན་འོང་ཟེར། ད་ལྟོ་རྒེད་འོག་205ནང་ལུ་ཏེ་ད་མི་སྟོབས་སྤྲོད་ནི་འདི་ཏེ་རྒེད་འོག་མཉམ་སྡེབ་འབད་ད་པ་ཅིན་ཏེ་འདི་གི་མི་སྟོབས་འདི་ཚུ་རྒེད་འོག་ནང་ལུ་ལངམ་སྦེ་ར་སྤྲོད་ཚུགས་ནི་མས་ཟེར། ཏེ་ལངམ་སྦེ་སྤྲོད་དོ་འདྲཝ་ཅིག་འབད་བ་ཅིན་ཏེ་འདི་གིས་མི་སེར་གྱི་ཕྱག་ཞུ་བའི་སྐབས་སུ་ལུ་ཏེ་ད་ཐོ་མི་ཕོག་ནི་མས་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གནད་དོན་གཅིག་འདི་མཉམ་སྡེབ་འབད་བ་ཅིན་ཨ་ནི་ཨིན་ཟེར། གཉིས་ཟེརཝ་ད་ལུ་ད་རྒེད་འོག་ནང་ལུ་ད་ལྟོ་རྒེད་འོག་གྱངས་ཁ་མང་མི་གུ་ལས་ཏེ་འདི་དང་དེ་མི་གི་ཏེ་ཕྱག་དངུལ་འདི་ཚུ་བགོ་བཀྲམ་འབད་འབདཝ་ད་ལུ་ཏེ་ད་རྒེད་འོག་མང་མི་གུ་ལས་ཕྱག་དངུལ་ཉུང་སུ་ཅིག་སྦེ་ཏེ་དེ་སྦེ་ཐོབ་ཨིན་མས་ཟེར་ཞུ་ནི་ལགས། སོ་ཨ་ནི་འདི་ཚུ་ཕྱག་དངུལ་འདི་ཚུ་ཏེ་མ་ལང་ལངམ་སྦེ་ར་ཏེ་རྒེད་འོག་ནང་ལུ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁག་ཆེ་བའི་གི་ལས་སྣ་འདི་གོ་རིམ་དང་གཙོ་རིམ་འདི་ཏེ་རྒེད་འོག་ཁ་ཐུག་ལས་མ་བཏུབ་བཏུབ་སྦེ་ར་སྒྲིག་སྟེ་གིས་སྦེ་ཕུལ་ཚུགསཔ་བཟུམ་ཅིག་མཇལ་ཡི་ཟེར། ད་རྒེད་འོག་འདི་ཏེ་མཉམ་སྡེབ་འབད་བའི་སྐབས་སུ་ལུ་འབད་བ་ཅིན་ཏེ་ད་རེ་བ་འདི་ག་ཅི་འདུག་ཟེར་བ་ཅིན་རྫོང་ཁག་འདི་འབད་བ་ཅིན་ང་བཅས་ར་གི་ཏེ་རྒྱབ་ཁ་ལས་ཏེ་རྒྱབ་སྐྱོར་གནང་མི་བཟུམ་ཅིག་སྦེ་ལགས། ད་ཨིང་སྐད་ནང་འབད་བ་ཅིན་བེཀ་སི་ཊོ་པིང་ཟེར་སླབ་ནི་ལགས། ཏེ་ཨ་ནི་བཟུམ་ཅིག་སྦེ་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སྟོབས་འདི་ལེ་ཤ་རྫོང་ཁག་ནང་དགོཔ་མིན་ནུག་ཟེར་ལགས། ད་རྒེད་འོག་མཉམ་སྡེབ་འབད་ཞིནམ་ད་ལུ་མི་སྟོབས་འདི་རྒེད་འོག་ནང་ལུ་མ་ལང་ལངམ་སྦེ་སྤྲོད་ཚུགས་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་འབྱུང་ཟེར། ཏེ་འདི་གི་རྒྱབ་ཁུངས་ཅིག་ཞུ་དགོཔ་ཅིག་འབད་བ་ཅིན་ད་མི་སེར་གྱི་དཀའ་ངལ་འདི་ག་བ་ལྷགཔ་སྦེ་ཏེ་རྒེད་འོག་ནང་བཞུགས་མི་འདི་ཚུ་གིས་མཁྱེན་ཟེར་ཞུ་ནི་ལགས། ད་རྫོང་ཁག་བདག་སྐྱོང་གིས་མ་མཁྱེནམ་འདི་མེན། ཏེ་མཁྱེན་ཟེར་ཞུ་ནི། ཨིན་རུང་ཡང་རྫོང་ཁག་བདག་སྐྱོང་ནང་ལུ་ཕྱག་ལཱ་གནང་མ་ཏེ་བྱོན་མི་འདི་ཚུ་ཏེ་ག་ར་གནས་ཚུལ་བྱོན་མི་གུ་ལས་ཏེ་རྫོང་ཁག་སོ་སོ་གི་མི་ཏེ་ལྷན་ཁག་ནང་ལུ་ཕྱག་ལཱ་གནང་མི་ཨ་ནི་ཚུ་སྦེ་འབདཝ་ད་ལུ་ཕར་གཡུས་སྒོ་དང་དེ་ལས་རྫོང་ཁག་གི་སྐོར་ལས་ཧ་གོ་ཚུགས་ཚུགས་ཀྱི་བར་ན་ཏེ་དུས་ཡུན་ལེ་ཤ་ར་འགོརཝ་མས་ཟེར་ཞུ་ནི་ལགས། ཏེ་རྒེད་འོག་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་འགོ་ཁྲིདཔ་འདི་ཏེ་བཙག་འཐུ་ལས་གྲུབ་གྲུབཔ་ཅིག་སྦེ་ཏེ་གཡུས་སྒོ་འདི་ནང་གི་མི་ཅིག་ར་འབད་འབདཝ་ལས་བརྟེན་ཏེ་གིས་སྦེ་དེ་གིས་དེ་འཕྲལ་ལས་ར་ཏེ་འབད་ཚུགས་པའི་གི་ནེམ་འདུག་ཟེར་ཞུ་ནི་ལགས། སོ་རྫོང་ཁག་འདི་ང་བཅས་ར་གི་ཏེ་རྒྱབ་ལས་རྒྱབ་སྐྱོར་པ་སྦེ་ཏེ་བཞག་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་རྫོང་ཁག་ནང་ལུ་ཁྱད་ཆོས་ཡོན་ཏན་དང་ལྡན་མི་གི་ཉམས་མྱོང་ཡོད་མི་གི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མར་ཐད་ཁར་དུ་འབད་དགོ་མི་གི་ལས་སྣ་འདི་ཚུ་གི་སྐོར་ལས་བསྟུན་གྲོས་རེ་འབད་གྲོས་བསྟུན་རེ་འབད་འབདཝ་ད་ལུ་འདི་གི་ལམ་སྟོན་འདི་ཨ་ནི་སྦེ་འབད་བ་ཅིན་དྲག་ཟེར། ཨ་ནི་བཟུམ་ཅིག་འབད་བ་ཅིན་འཆར་གཞི་ཨ་ནི་བཟུམ་སྦེ་འགྱོ་བཏུབ་ཟེར་མི་གི་ཏེ་ལམ་སྟོན་འབད་ནི་འདི་ཏེ་རྫོང་ཁག་ལུ་བཞག་ཞིནམ་ད་ལུ་ལཱ་ཐད་ཁར་དུ་ཕྱག་ཞུ་མི་འདི་ཏེ་རྒེད་འོག་ནང་ར་གནང་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་འབྱུང་ཟེར་ཞུ་ནི་ལགས། ད་ཨིན་རུང་ཏེ་གནོད་པ་ཅིག་ག་ཅི་འབྱུངམ་མས་ཟེར་བ་ཅིན་ད་རྒེད་འོག་ལ་ལུ་རུང་གནམ་མེད་ས་མེད་ཐག་རིང་ས་གཡུས་སྒོ་དང་གཅིག་ཁར་ཐག་རིང་ས་འབད་མི་ཚུ་ཏེ་མཉམ་སྡེབ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ཁོང་གི་ཞབས་ཏོག་ལེན་པར་འགྱོ་ནི་ནང་ལུ་དུམ་གྲ་དཀའ་ངལ་མི་ཐོན་ག་ཟེར་འདི་ཐག་རིང་ཐུག་གི་སྦེ་ཡང་ཡོད་ཟེར་ཞུ་ནི་ལགས། ཏེ་ཨིན་རུང་མ་པ་འདི་ལུ་ཡང་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་ར་ཏེ་ག་ར་ཏེ་ཨོན་ལའིན་སིས་ཊེམ་ཟེར་སླབ་མས་ལགས། སོ་ཨ་ནི་གིས་སྦེ་ཏེ་མ་པ་འདི་གི་དཀའ་ངལ་ལས་སེལ་ཚུགསཔ་འོང་ཟེར་ང་ར་གིས་འདི་དེ་སྦེ་མནོ་ཡི་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ང་བཅས་ནཱ་ཨ་ནི་བཟུམ་གྱི་འཆར་གཞི་བརྩམ་མི་སྐབས་སུ་ལུ་ཏེ་ཞིབ་འཚོལ་ལེགས་ཤོམ་སྦེ་འབད་མཛད་ཞིནམ་ད་ལུ་ཏེ་ད་རྒེད་འོག་འདི་ག་དང་ག་འདི་གཅིག་ཁར་སྦེ་མཉམ་སྡེབ་སྦེ་འབད་བ་ཅིན་དྲག་ནི་ཨིན་མས་ག་ཟེར་ཨ་ནི་ཚུ་ལེགས་ཤོམ་སྦེ་གནང་སྦེ་འབད་བ་ཅིན་འདི་ཏེ་འདི་ནང་ལུ་ད་འདི་མཉམ་སྡེབ་འབདཝ་ད་ལུ་ད་རུང་ཅིག་འབད་དགོཔ་ག་ཅི་འདུག་ཟེར་བ་ཅིན་ཏེ་ད་མི་ངོམ་འདི་ཚུ་ཡང་ཏེ་ཁྱད་ཆོས་དང་ལྡནམ་སྦེ་འདི་ནང་དེ་གཉིས་ལས་ས་གོ་འདི་ལེགས་ཤོམ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་རྒེད་འོག་ནང་ལུ་ཏེ་རྒཔོ་ཟེར་རུང་ཏེ་ད་འདི་གི་ལྷན་ཁག་དང་ལས་ཁུངས་ནང་ལུ་ཕར་ངོས་ལེན་ནི་ཏིག་ཏིག་ཅིག་མས་ཟེར་ཞུ་ནི་ལགས། དེ་ལས་འདི་ནང་ལུ་ཚོགས་པ་ཟེར་སླབ་ད་ལུ་ཏེ་མར་ཡོདཔ་ཅིག་འགན་ཁུར་དང་འགན་འཁྲི་གནམ་མེད་ས་མེད་མེདཔ་བཟུམ་ཚར་ཅིག་སྦེ་ཏེ་ད་ལྟོ་ཚོར་སྣང་དེ་སྦེ་བྱུང་དེས་ཟེར་ཞུ་ནི་ལགས། ད་བཅའ་ཁྲིམས་ནང་འདི་འགན་ཁུར་དང་འགན་འཁྲི་སྦོམ་འདུག་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་མར་ཐད་ཁར་དུ་ཕྱག་ཞུ་བའི་སྐབས་སུ་ལུ་འབད་བ་ཅིན་ངོས་ལེན་ནི་ནང་ལུ་གནམ་མེད་ས་མེད་ངོས་ལེན་མིན་ནུག་ཟེར། ད་ཨ་ནི་བཟུམ་སྦེ་ཏེ་མར་ཐོབ་ཐང་ལས་འགོ་བཟུང་སྟེ་གིས་སྦེ་ཏེ་ཨ་ནི་གི་ས་གོ་འདི་ཨིང་སྐད་ནང་འབད་བ་ཅིན་ད་བིའུ་ཊི་ཕི་ཀེ་ཤཱན་ཟེར་སླབ་མས་ལགས། ཏེ་ཨ་ནི་ལེགས་ཤོམ་སྦེ་བཟོ་སྟེ་གིས་སྦེ་འདི་ལུ་ངོས་ལེན་ལེགས་ཤོམ་སྦེ་ཡོད། ཏེ་ད་ཨ་ནི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འདི་ནང་ལུ་ཤེས་ཚད་ཅན་ཉམས་མྱོང་ཅན་ཡོན་ཏན་ཅན་འདི་ཚུ་གིས་དང་འདོད་བསྐྱེད་དེ་གིས་སྦེ་ཏེ་མར་ལུ་བཅའ་མར་གཏོགས་པར་བྱོན་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། རྒེད་འོག་གཅིག་ཁར་བསྡམ་ནི་ནང་ལུ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱིས་གསུངས་གནངམ་ཨིན་པས་ཟེར། ད་ལོ་མང་ཧོན་བཟུམ་ཅིག་ཕྱག་ལཱ་གནང་མི་འདི་གཉིས་ཆ་ར་གནམ་མེད་ས་མེད་ཉམས་མྱོང་འདུག་ལགས། ཕྲང་སྟེ་ར་ཞུ་དགོ། ཨིན་དེ་གིས་སྦེ་འབད་རུང་ཉམས་མྱོང་གནམ་མེད་ས་མེད་རྒྱ་མཚོ་འཁྱིལ་མི་འདི་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་འདི་ཨིན་པས། ཨ་ནི་འབདཝ་ད་ལུ་ས་གནས་གཞུང་ནང་ལུ་རྒེད་འོག་ཅིག་ནང་རྒཔོ་ཅིག་བཙག་འཐུ་འབད། དེ་ལས་དམངས་མི་ཅིག་བཙག་འཐུ་འབད། དེ་ལས་སྤྱི་འོག་རེ་རེ་ནང་ལས་ཚོགས་པ་རེ་འབད་འབད། ཚོགས་པ་དང་དམངས་མི་རྒཔོ་འདི་ཚུ་གི་གྱངས་ཁ་ཨ་ཙི་མ་མང་པ་ཞིནམ་ལས་ཁྱད་རིག་ཡོད་མི་མི་སྟོབས་འདི་ཚུ་མང་སུ་ཅིག་སྦེ་ས་གནས་གཞུང་ནང་བཙུགསཔ་འདྲཝ་ཅིག་འབད་བ་ཅིན་དམངས་མི་འདྲཝ་ཚོགས་པ་འདྲཝ་ཚུ་གྱངས་ཁ་ཕབ་སུ་ཅིག་སྦེ་འབད། དེ་ནང་ལུ་ཁྱད་རིག་ཅན་གྱི་མི་ངོམ་ཚུ་མང་སུ་ཅིག་སྦེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་བཏངམ་འདྲཝ་ཅིག་འབད་བ་ཅིན་དེ་གིས་ཁེ་ཕན་ཅིག་ཐེབས་འགྱོ་ནི་བཟུམ་སྦེ་མི་གཟིགས་པས་ག་ཟེར། ལགས། ད་འདི་ཏེ་ད་ལྟོ་ནཱ་ལས་གསུངས་གནང་དོ་བཟུམ་སྦེ་ཨིན་ལགས། ཏེ་འདི་ཁེ་ཕན་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཏེ་ང་བཅས་ར་རྒེད་འོག་205་སྦེ་བཞག་དགོ་མི་གི་འདི་ཏེ་འདི་དམིགས་ཡུལ་དང་ལྟ་བ་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འདི་ཚུ་ཏེ་སྔོན་མ་འབདཝ་ད་ལུ་ཏེ་ད་རྒེད་འོག་འདི་ཚུ་ག་ར་གཅིག་ཁར་ལུ་མཐུན་འབྲེལ་འཐབ་མ་ཚུགས། ཏེ་རི་ག་ཡི་ཏེ་ལ་དང་ལུང་གིས་བཅད་དེ་གིས་སྦེ་འབད་འབདཝ་ད་ལུ་རྒེད་འོག་མངམ་སྦེ་དགོ་མི་གི་གནད་དོན་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་ད་རྒྱལ་ཁབ་གནམ་གནམ་མེད་ཀྱི་དུས་ཚོད་ལུ་ལགས། བློ་ག་ཅི་སླབ་སྟེ་འབད་རུང་འཕྲུལ་རིག་གི་ཐོག་ལས་འགྱོ་བཏུབ་པས། ལཱ་ག་ཅི་འབད་རུང་འཕྲུལ་རིག་གི་ཐོག་ལས་འགྱོ་བཏུབ་པས། ནམ་མཁའ་ལས་ཕར་འཕུར་ནི་འདུག། ས་ཁ་ལས་ཕར་འགྱོ་མི་འདུག་ལགས། ག་རི་ལམ་འདི་ཚུ་ག་ར་འཐུས་ས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འདི་སྔོན་མ་ག་ཨིནམ་སྦེ་ར་རྒེད་འོག་205་སྦེ་ར་བཞག་པ་ཅིན་ཏེ་འདི་གྱོང་གུད་ཡོད་ཟེར་ཞུ་ནི་སྦེ་ཨིན་ལགས། གྱོང་གུད་ཕོག་འོང་ལགས། ཏེ་འདི་ཚུ་དུས་དང་དུས་ཚོད་ཁར་ལུ་ཏེ་འདི་ཚུ་བསྒྱུར་བཅོས་འབད་དགོཔ་འདི་ཁག་ཆེ་ར་ཆེ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་འདི་ཁག་ཆེ་ཤོས་ཨིན་པའི་གི་ནང་ལུ་འདི་ཁག་ཆེ་དགོ་པ་ཅིན་མཐུན་རྐྱེན་འདི་ཚུ་ག་ར་ཧིང་སངས་ས་སྦེ་ཆ་ཚང་སྦེ་དགོ་ཟེར་ཞུ་ནི་སྦེ་ཨིན་ལགས། ག་རི་ལམ་གྱི་འབད་རུང་ག་ཅི་གི་ཐད་ལས་ར་འབད་རུང་ཏེ་འཕྲུལ་རིག་གི་ཞབས་ཏོག་འདི་ཚུ་མ་ཐོབ་ཐོབ་སྦེ་ཏེ་འདི་དར་ཁྱབ་ཡར་སོང་པ་ཅིན་ཏེ་འདི་རྒེད་འོག་འདི་ཏེ་ ག་དེ་མར་ཕབ་རྐྱབ་ཚུགས་པ་ཅིན་ཕན་འདི་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གནས་སྟངས་འདི་ཚུ་ཏེ་མ་པ་འདི་ཏེ་ད་གོང་འཕེལ་འདི་ཏེ་འགྱོ་དང་འགྱོ་བཞིན་དུ་ར་ཡོད། ཨིན་དེ་ར་འབད་ས་ཅིག་རུང་ད་ཅི་གོང་ལུ་ཏེ་ནཱ་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན། ཏེ་འདི་ཨ་ཙི་ཅིག་ཏེ་མཐུན་རྐྱེན་འདི་ཚུ་ད་ལྟོ་ལེགས་ཤོམ་སྦེ་ཆགས་མ་ཚུགས། དེ་དང་འབྲེལ་བའི་གི་ཏེ་ལམ་གྱི་མཐུན་འབྲེལ་འབད་རུང་ག་ཅི་ར་འབད་དེ་འབད་རུང་ལེགས་ཤོམ་སྦེ་ཏེ་ཆགས་མ་ཚུགས་པར་ཡོད་པའི་གི་ནམ་དུས་ལུ་ཏེ་དབ་དབ་འདྲཝ་ཅིག་འབད་བ་ཅིན་མི་སེར་ལུ་དཀའ་ངལ་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། དང་པ་ར་ང་བཅས་ར་རྒེད་འོག་འདི་གཅིག་ཁར་མ་བཟའ་བའི་གི་སྔོན་མ་ལུ་མཁོ་ཆེ་བའི་གི་མཐུན་རྐྱེན་འདི་ཚུ་ལམ་འབད་རུང་འདྲ་ག་ཅི་འབད་རུང་འདྲ་ག་ར་མ་བཏུབ་བཏུབ་སྦེ་མ་འགྲུབ་མ་འགྲུབ་སྦེ་འབད་ས་ཅིག་ལས་འབདན་ཏེ་དེ་ལས་འབདན་རྒེད་འོག་འདི་ག་དེ་ཉུང་ཉུང་བཟོ་ད་པ་ཅིན་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལུ་ཕན་ཐོགས། མི་སེར་གྱི་ཞབས་ཏོག་ཞུ་ནི་ལུ་ཕན་ཐོགས། ཏེ་ཕན་ཐོགས་འདི་ལེ་ཤ་ཅིག་ར་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། འདི་ང་ར་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། མི་སྡེ་གི་འགོ་ཁྲིདཔ་མར་ཕབ་རྐྱབ་སྟེ་གིས་སྦེ་ཁྱད་རིག་ཅན་གྱི་མི་ངོམ་མང་སུ་ཅིག་བཏང་ནི་གི་ཐད་ཁར་རྒྱབ་སྐྱོར་ག་དེ་ལགས། ཏེ་འདི་ལུ་འདི་ཏེ་རྒྱབ་སྐྱོར་ཆེན་པོ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་མི་ལེ་ཤ་དགོཔ་མིན་འདུག་པ་ལགས། ཁག་ཆེ་ཤོས་འདི་ཁྱད་རིག་འདི་སྤུས་ཚད་ལྡནམ་སྦེ་ཡོད་པ་ཅིན་ལགས། ཏེ་མི་གཅིག་དང་གཉིས་ཀྱིས་མི་10་ཅིག་གིས་ལཱ་འབད་ཚུགས་པ་ཅིན་དེ་ར་དགའ་ཡི་མེན་ན་ལགས། ལགས་སོ་ལགས་སོ། ཏེ་མི་ལེ་ཤ་ཡོད་དེ་འབད་རུང་ཏེ་བཟོ་མང་མགོ་ལྷོང་མ་ཚུགས་པ་ཅིན་ཏེ་དོན་དག་མེད་པ། ཏེ་ལགས། རྩ་བ་ར་ཏེ་མི་འདི་ག་དེ་ཉུང་ཉུང་ལཱ་འདི་སྤུས་ཚད་ཅན་སྦེ་དེ་ནང་ལུ་འབད་ཚུགས་པའི་གི་མི་ཁྱད་རིག་ཅན་འདི་ཚུད་ད་པ་ཅིན་ལས་ཀྱི་ར་གྲུབ་འབྲས་ཐོན་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་རེས་ཏོག་ཙི་ཟེར་རུང་རྒྱུ་ཆ་ལྕགས་ར་ཨིན་ཟེར་དོ་བཟུམ་སྦེ་ཨིན་པས། ནཱ་ནི་མཁྱེན་འཆམ་ཏོག་ཏོ་སྦེ་གསུངམ་ཨིན་པས་ཟེར། ཨིན་རུང་ཡང་ངེ་གི་ཁ་ཐུག་ལས་དོགས་པ་སེལ་དགོཔ་འདི་ནཱ་ནི་ཁ་མཐུན་ཏེ་གིས་སྦེ་མཁྱེན་འཆམ་ཏོག་ཏོ་སྦེ་སླབ་དགོ་ཟེར་འདི་སླབ་མས་སྨོ་གསུངམ་མས་སྨོ་ཟེར་ཧིང་བཏོན་ཏེ་གིས་སྦེ་ར་གསུངམ་ཨིན་པས། བལྡབ་ནི་གི་ཐད་ཁར་ལྷོདཔ་ད་འདི་དུས་ཚོད་དང་བསྟུན་འབདཝ་ད་འདི་རན་ཆི་ཡི་ཟེར། འགྱུར་བ་གནངམ་ད་འབདན་ཏེ་འགན་ཁུར་བཞེས་མི་ཚུ་གིས་ཐུགས་ཁར་བསྣམ་དགོཔ་འདི་ཞིབ་འཚོལ་འདི་མ་བཏུབ་བཏུབ་སྦེ་མཛད་གནང་ཟེར། བལྡབ་ནི་གི་འོས་འབབ་ཡོད་ས་ལུ་བལྡབ་གནང་། ཏེ་གང་ཤེས་ཏེ་དཀའ་ངལ་ཡོད་ས་གི་ས་གོ་ཚུ་ལེགས་ཤོམ་སྦེ་ར་གཟིགས་དགོ་ཟེར་མི་འདི་ནཱ་ནི་གིས་བཅུད་དེ་སྦེ་གསུངས་གནངམ་ཨིན་པས་ཟེར། ད་ནཱ་ནི་ཁྱོད་ར་གིས་ད་རེས་འཛམ་གླིང་གནམ་ལངས་ལངས་པའི་གི་ལོ་རྒྱུས་སྦེ་གསུངས་འབདཝ་ད་འཛམ་གླིང་འདི་གནམ་ལངམ་མས་ཟེར། དུས་རབས་21པའི་གི་དུས་ཚོད་ཁར་ལུ་ལྷོད། ག་ཅི་ར་འབད་རུང་ཡང་འཕྲུལ་རིག་གི་སྒོ་ལས་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཅིག་གནང་དགོ་རུང་དེ་ལས་ཞིབ་འཚོལ་ཅིག་འབད་དགོ་རུང་ཚན་རིག་དང་འཕྲུལ་རིག་གི་སྒོ་ལས་འབད་དགོཔ་འབདཝ་ད་ད་ས་གནས་གཞུང་གི་ཤེས་ཚད་འདི་གི་སྒོ་ལས་ཞུ་དགོ་ནི་མས་ཟེར། ད་ལོ་མང་ཧེང་བཟུམ་ཅིག་ཁྲི་འཛིན་སྦེ་ཕྱག་ལཱ་གནང་། ས་གནས་གཞུང་ནང་ལུ་ཕྱག་ལཱ་གནང་འབདཝ་ད་ས་གནས་གཞུང་གི་སྐོར་ལས་འདི་ཏེ་ལག་པའི་སྦུག་ལུ་དབང་ཚད་འབད་རུང་འགན་ཁུར་འབད་རུང་ག་ཅི་འབད་རུང་ཡང་ལག་པའི་སྦུག་ལུ་པར་རིས་བཅོམ་སྟེ་གིས་སྦེ་ཕྱག་ལཱ་གནང་གནང་བའི་གི་མི་ངོམ་ཅིག་མས་ལགས། ད་རེས་དུས་ཚོད་ཨ་ནེམ་ཅིག་ཁར་ལྷོདཔ་འབདཝ་ད་འགྱུར་བ་ག་ཅི་ར་འབག་འོང་དགོ་རུང་གནས་སྐབས་ཐབས་ཤེས་རིག་པ་གསརཔ་ག་ཅི་ར་སྟོན་དགོ་རུང་འཕྲུལ་རིག་དང་ཚན་རིག་གི་སྒོ་ལས་འབད་དགོ་པའི་གི་ནམ་དུས་ལུ་འབདཝ་ད་ས་གནས་གཞུང་གི་ཤེས་ཚད་འདི་ཡར་སེང་རྐྱབ་མ་རན་ག་ཟེར། ད་ལྟོ་གི་ཁྲིམས་ནང་འབད་བ་ཅིན་བཙག་འཐུ་གི་ཁྲིམས་ནང་འབད་བ་ཅིན་དྲིལ་བསྒྲགས་བརྟག་དཔྱད་ཀྱི་ཆོས་རྒྱུགས་གཅིག་བ་གིས་རྐྱབ་མི་དགོ། དེ་ཤེས་ལྡན་ཤེས་ཡོན་རྐྱབ་མི་གཅིག་གིས་མཐར་འཁྱོལ་མས་ཟེར་གྱི་ལོ་རྒྱུས་ཚུ་གནམ་མེད་ས་མེད་དར་ཁྱབ་འགྱོ་སྟེ་གིས་སྦེ་ཡོད་ལགས། ཨ་ནི་འབདཝ་ད་ཁྱད་རིག་གི་འགན་ཁུར་འདི་རང་གིས་ཐེག་ཚུགསཔ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཤེས་ཚད་ཡར་སེང་རྐྱབ་མ་རན་ག་ཟེར་མི་ཅིག་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན། ད་འདི་ཏེ་ད་ཤེས་ཚད་ཀྱི་ཐད་དུ་ལྷོད་ཚད་ལུ་འདི་ཏེ་ཡོན་ཏན་ཡོད་པ་ཅིན་ཡོན་ཏན་ཡོདཔ་ར་དགའ་ཟེར་ཞུ་ནི་སྦེ་ཨིན་ལགས། ཏེ་མེད་པ་ཅིན་མེདཔ་ར་སྐྱིད་ཟེར་ཞུ་ནི་སྦེ་ཨིན་ལགས། ཁག་ཆེ་ཤོས་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཡོན་ཏན་དགོཔ་འདི་ཁག་ཆེ་ལགས། ཡོན་ཏན་མེད་པ་ཅིན་ཏེ་རོགས་སླབ་ས་ལུ་སླབ་མ་ཚུགས། རོགས་འབད་ས་ལུ་འབད་མ་ཚུགས་པ་ཅིན་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། དང་ཕུ་ཅང་ཤེས་རྩ་བ་ད་རེས་སྲིད་དོན་མི་ལྡན་ལགས། དུས་ནམ་ར་འབད་དེ་འབད་རུང་དུས་དང་དུས་ཚོད་ཁར་ལུ་ཏེ་འདི་ཚུ་འགྱུར་བ་དང་འགྱུར་བཅོས་འབག་འོང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་དེ་ག་ཅི་སྨོ་ཟེར་སླབ་པ་ཅིན་ང་བཅས་ར་བཅའ་ཁྲིམས་དང་རྩ་ཁྲིམས་ཆེན་པོའི་གི་ནང་ལས་ཕར་འབད་དེ་ར་འབད་ས་ཅིག་རུང་དྲིལ་བསྒྲགས་ཤེས་མི་དགོ་ཟེར་མི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་ཡོན་ཏན་སྦྱང་མི་མི་སེར་ཅིག་ལས་བརྒལ་མེད་ལགས། འདི་འགོ་བཙུགསཔ་ད་ལུ་ཡོན་ཏན་སྦྱང་མི་དགོ་ཟེར་བ་ཅིན་རྒཔོ་ག་གིས་འབད་ནི་ལགས། ཚོགས་པ་ག་གིས་འབད་ནི། ད་རེས་ནངས་པ་དུས་དང་དུས་ཚོད་ཁར་ལུ་རོགས་ན་གཞོན་ཡོན་ཏན་སྦྱང་མི་ག་དེམ་ཅིག་ཐོན་ནི་གོ་ལགས། རང་གི་རྒེད་འོག་ནང་འབད་དེ་འབད་རུང་ཡོན་ཏན་ཡོད་མི་སློབ་རིམ་15བལྟ་མི་ལེ་ཤ་ཅིག་ཡོད་ལགས། འདི་ཚུ་གིས་བཅའ་མར་གཏོགས་ནི་དང་བརྩོན་ཤུགས་བསྐྱེད་བཅུག་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ཨིན་ཅི་མིན་ཅི་ཡོན་ཏན་དགོ་ཐད་རི་བ་རི་ཡོན་ཏན་དགོ་ཟེར་བའི་གི་ལོ་རྒྱུས་གནམ་མེད་ས་མེད་སླབ་དགོཔ་མིན་འདུག་པ་ལགས། རིམ་གྱིས་ར་ཏེ་འདི་ལས་ཀྱིས་ར་ཡོན་ཏན་ཡོད་མི་འདི་ཐོན་འོང་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཡོན་ཏན་ཡོད་མི་འདི་ཐོན་དགོ་པ་ཅིན་ས་གནས་གཞུང་གི་ས་གོ་འདི་བདེ་ཏོག་ཏོ་འཇའ་ཆི་ཆི་ལེགས་ཤོམ་ག་ཅི་གི་ཐད་ལས་ར་འབད་རུང་སྟབས་བདེ་ཏོག་ཏོ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཡོན་ཏན་ཡོད་མི་མི་ཚུ་མེད་ན་འོང་དགོ་མནོ་སི་སི་སྦེ་ལགས་སོ། ཏེ་འདི་མེན་པ་ཅིན་ཏེ་ད་ལྟོ་ཏེ་ཡོན་ཏན་མེད་མི་འདི་ཚུ་གིས་མ་འབད་བར་ཡོད་མི་ཆ་ཁྱབ་ཏེ་རོགས་དེ་ནང་ལུ་བདེ་ཏོག་ཏོ་ག་ནི་ཡང་མིན་འདུག། ཐོབ་ཁུངས་ག་ནི་ཡང་མིན་འདུག། འབད་དགོ་བཅའ་དགོ་མ་བདེ་ག་ག་འདུག། ཏེ་ག་ཅི་སྦེ་འོང་དགོཔ་སྨོ་ཏེ་སྨོ་ཤིག་ལགས། ཏེ་ད་ལྟོ་ང་བཅས་ཡོན་ཏན་མེད་མི་ཆ་ཁྱབ་ཀྱི་རྩ་འགྲིག་འགྲིགཔ་ཅིག་ར་ཨིན་ཟེར་ཞུ་ནི་སྦེ་ཨིན། མ་འོངས་པ་ལུ་ཡོན་ཏན་ཡོད་མི་འདི་འོང་དགོ་པ་ཅིན་ས་གནས་གཞུང་གི་ས་གོ་འདི་བདེ་ཏོག་ཏོ་འཇའ་ཆི་ཆི་དྲག་ལམ་ལ་དྲོ་ལམ་ལ་ག་ཅི་གི་ཐད་ལས་ར་འབད་རུང་སྟབས་བདེ་ཏོག་ཏོ་བཟོ་བ་ཅིན་ཏེ་ཡོན་ཏན་འདི་ཁྱོད་ཡོན་ཏན་མིན་འདུག་ཐོན་སོང་ཁྱོད་ཡོན་ཏན་ཡོད་མི་བཙུགས་དགོ་པས་ཟེར་ལོ་རྒྱུས་སླབ་དགོཔ་མེད་ལགས། རིམ་གྱིས་ར་ཏེ་འདི་ཡོན་ཏན་ཡོད་མི་འདི་ལས་ཀྱིས་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཡོན་ཏན་ཡོདཔ་དང་མེདཔ་ཀྱི་ལོ་རྒྱུས་སླབ། ཤེས་ཚད་ཡོདཔ་དང་མེདཔ་ཀྱི་ལོ་རྒྱུས་སླབ་འབདཝ་ད་ལུ་ ཁྲི་འཛིན་ཚུ་གི་གྲལ་ཁ་ལས་མ་ཧེ་བཟུམ་ཅིག་ཡོད་ལགས། ཤེས་ཚད་ཡོད་མི་ལ་ལུ་ནཱ་བཟུམ་ཅིག་སྦེ་གནམ་མེད་ས་མེད་ཉམས་མྱོང་ཡོད་མི་ཨིན་པས། ད་ཤེས་ཚད་ཀྱི་ཐད་ཁར་ལྷོདཔ་ད་ལུ་ཤེས་ཚད་འདི་ད་མཐོ་རིམ་ཤེས་ཚད་ཀྱི་ཤེས་ཚད་ནཱ་ལུ་ཡང་ཡོད་པ་ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ཡང་ཡོད། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཤེས་ཚད་ཨ་ནི་བཟུམ་ཅིག་འབག་སྟེ་གི་སྦེ་ང་ཁྲི་འཛིན་སྦེ་ཕྱག་ཞུཝ་ད་ལུ་ང་ཐེབས་སྦེ་འབད་ཚུགས་ཅི་སྨ་རེ་ཟེར་མི་ཅིག་དགོ་པས་པ་ལགས། དེ་མེན་ཤེས་ཚད་ཡོད་རུང་ཡང་ཁུངས་མིན་འདུག་པ་སྨོ་ལགས། ནཱ་ཉམས་མྱོང་ཡོད་མི་ལུ་ཞུ་དགོ་པས། ཤེས་ཚད་ཡོད་རུང་ཡང་ཁུངས་མིན་འདུག། ཉམས་མྱོང་ཡོད་མི་གིས་ར་འབད་དགོ་པས་པ་ལགས། ཏེ་ཨ་ནི་སྦེ་སྡོད་ད་པ་ཅིན་ཏེ་ཤེས་ཚད་ཡོད་ཤེས་ཚད་དགོཔ་དང་མ་དགོ་པའི་གི་ལོ་རྒྱུས་ཐོན་དགོཔ་ར་མིན་འདུག་པ་ལགས། ཨ་ནི་འབདཝ་ད་ཁྲི་འཛིན་སྦེ་ཕྱག་ཞུ་ལོ་ངོ་8་ལྷགཔ་ཅིག་ཡར་སོ་ཡི། ས་གནས་གཞུང་ནང་ལུ་ཏེ་ཉམས་མྱོང་མ་བཏུབ་བཏུབ་སྦེ་ཐོབ་མི་གི་མི་ངོམ་ཅིག་ཨིན་ལགས། ཤེས་ཚད་ཅིག་འབག་སྟེ་གི་སྦེ་ཕྱག་ཞུ་འབདཝ་ད་ཁྲི་འཛིན་ཤེས་ཚད་མེད་མི་ལས་ཆདཔ་ད་ང་ཨ་ནི་ཅིག་ཐེབས་སྦེ་ཨིན་སྨ་རེ་ཟེར་མི་ཅིག་དགོ་པས་ཟེར། འདི་ཅིག་ག་ཅི་ཡོད་ག་ཟེར། ལགས། མ་གཞི་ད་ཐད་ཁར་ཐུག་སྦེ་ད་ངེའི་ཁ་ཐུག་ལས་ད་ང་གིས་ཨ་ནེམ་ཅིག་ཐེབས་འབད་ཚུགསཔ་ཅིག་ཏེ་ང་གི་མཉམ་རོགས་ཤེས་ཚད་མེད་མི་འདི་ཚུ་གིས་ཨ་ནེམ་ཅིག་འབད་མ་ཚུགས་པས་ཟེར་ཏེ་ངེའི་ཁ་ཐུག་ལས་ཞུ་ནི་མེད་ཟེར་ལགས། ཏེ་གཙོ་བོ་གཙོ་བོ་འདི་མ་གཞི་ད་ཅི་ནཱ་ལས་ངེའི་མཉམ་རོགས་ཀྱིས་གསུངས་གནང་སྟེ་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ཏེ་ཤེས་ཚད་དགོཔ་མ་དགོཔ་ཀྱི་དུས་ཚོད་དང་འཁྲིལ་ཏེ་གི་སྦེ་འགྱོ་དགོ་པས་ཟེར་ཞུ་ནི་ཨིན་ལགས། ཁག་ཆེ་ཤོས་འདི་ལགས་བསམ་པ་བསམ་བསྐྱེད་ཨིན་མས་ཞུ་ནི་ཨིན་ལགས། ཏེ་གཙོ་བོ་ར་རང་རང་རྐྱང་གི་ཁ་ཐུག་ལས་བསམ་པ་བསམ་བསྐྱེད་ཅིག་ཏེ་བསྐྱེད་དེ་གི་སྦེ་ཏེ་ང་བཅས་ར་ཁག་ཆེ་ཤོས་འདི་ར་ཏེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཏེ་སེམས་ཁར་བཞག། ཏེ་འདི་བན་རི་ལས་བཅུག་སྦེ་ཕོན་སེ་ལས་ཕམ་སྦེ་ཏེ་སེམས་ཁར་བསྐྱེད། དེ་ནང་དེ་ཉིད་ལས་དཔལ་ལྡན་འབྲུག་པའི་གི་བུ་ཅིག་ཨིན་ཟེར་བུ་གཞི་ཅིག་ཨིན་ཟེར་མནོ་སྟེ་མནོ་བསམ་བཏང་སྟེ་གི་སྦེ་ཏེ་ཕྱག་ཞུ་འགྱོ་ཅིག་འབད་བ་ཅིན་ཏེ་མ་པ་ཧ་ལམ་ཅིག་འདི་འབད་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཏེ་ད་དང་པ་ང་བཅས་ར་ཕམ་གྱི་ཁྱིམ་གྱི་ཡོན་ཏན་ཏེ་འདི་གིས་མ་དོ་བར་ཏེ་ང་བཅས་ར་ཕྱི་ནང་གཉིས་ཀྱི་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཁེ་ཕན་དུམ་གྲ་ཅིག་འདི་འདུག་ཟེར་ཞུ་ནི་ཨིན་ལགས། ཏེ་འདི་ནང་དེ་ཉིད་ལས་ང་བཅས་ར་ཨིང་སྐད་ནང་འབད་བ་ཅིན་ཨེགསི་པོ་ཞར་ཟེར་སླབ་མས་ལགས། ཏེ་ལྟ་ཉན་མཐོང་ཉན་འདི་གནམ་མེད་ས་མེད་ཁག་ཆེ་བས་ཟེར། ད་འདི་ཁག་ཆེ་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་རྫོང་ཁག་གི་གནས་ཚུལ་ནང་ལུ་གཞུང་གི་ཁ་ཐུག་ལས་ཕྱག་དངུལ་མང་རབས་ཅིག་གནང་མི་མས་ལགས། རྒེད་འོག་གི་གནས་ཚུལ་ནང་ལུ་ཕྱག་དངུལ་མང་རབས་ཅིག་གནང་མི་མས་ཟེར་ཞུ་ནི་ཨིན་ལགས། ད་ཨ་ནི་ཕྱག་དངུལ་འདི་ཚུ་ཏེ་ད་ང་བཅས་ར་གི་ཁ་སྐད་ནང་འབད་བ་ཅིན་རྡོ་ཐུག་རྡོ་གུ་རྐྱབ་ཟེར་མས་ལགས། ཏེ་གྲུབ་འབྲས་ཅན་ཅིག་སྦེ་ཕན་ཐོགས་ཅན་ཅིག་སྦེ་མི་སེར་གྱི་རེ་བ་འགྲུབ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ལྟ་ཉན་མཐོང་ཉན་འདི་གནམ་མེད་ས་མེད་ཁག་ཆེ་བས་ཟེར། ད་གོང་འཕེལ་གྱི་ལཱ་ཅིག་འབད་དེ་འབད་ས་ཅིག་རུང་ཕྱིའི་རྒྱལ་ཁབ་ཡར་རྒྱས་འགྱོ་མི་ཚུ་ནང་ལུ་ག་དེ་སྦེ་འགྱོ་ཡི་ག་ཟེར། ཏེ་འདི་ཚུ་ཡང་ང་བཅས་ར་གི་ཏེ་ལྟ་ཉན་མཐོང་ཉན་ལུ་བརྟེན་ཏེ་གི་སྦེ་ཨིན་མས་ལགས། ཏེ་འདི་ཚུ་ནཱ་ང་བཅས་རྒྱལ་ཁབ་ནང་འབག་འོང་པ་ཅིན་འདི་གིས་ཁེ་ཕན་ག་དེ་སྦེ་བཟོ་ཚུགས་ག་ཟེར། ཏེ་འདི་གིས་མ་དོ་བར་ད་དུས་ཀྱི་འགྱུར་བ་དང་འཁྲིལ་དུས་དང་འཁྲིལ་ཏེ་གི་སྦེ་ང་བཅས་ར་མང་ཤོས་ར་གློག་རིག་དང་ཏེ་ཨ་ནི་ཚུ་ནང་འབད་དགོཔ་འདུག་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ཕྱི་ནང་གཉིས་ཀྱི་ཡོན་ཏན་ཡོད་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་བྱུང་མི་མས་ཟེར། ཨིན་རུང་ཏེ་ད་ད་ཅི་ནཱ་གོང་ལས་གསུངས་གནང་སྟེ་ཏེ་ང་བཅས་ར་ཁྲི་འཛིན་20་གི་ནང་འཁོད་འདི་ཏེ་ད་ང་གིས་ཁོང་ལྷགཔ་སྦེ་གྲུབ་འབྲས་ཨ་ནེམ་ཅིག་བཏོན་ཟེར་མི་འདི་རྩ་ལས་ཞུ་ནི་མེད། ག་ར་ལགས། ཏེ་ལྕོགས་གྲུབ་དང་ཉམས་མྱོང་ཡོད་མི་ཙང་ཙ་ར་ཡོད། ཁོང་གིས་མ་ཐུབ་ཐུབ་སྦེ་ར་ཕྱག་ཞུ་དེས་ཞུ་ནི། རང་གི་ཉམས་མྱོང་དང་རང་གི་ཤ་ཚ་དང་མེད་ས་ལུ་རག་ལས་པས་ཟེར། ལགས་བཀའ་དྲིན་ཆེ་ལགས། ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ད་ལྟོ་ཚུན་ཚོད་ལོ་མང་ཧེང་བཟུམ་ཅིག་ས་གནས་གཞུང་ནང་ལུ་ཕྱག་ཞུ་འབདཝ་ད་ལུ་ཝའི་ང་ལུ་ཡང་ཤེས་ཚད་ཨ་ནི་བཟུམ་ཅིག་ཡོད་པ་ཅིན་ང་ཨ་ནེམ་ཅིག་འབད་ཚུགས་ཚུགས་འོང་ཟེར། ཤེས་ཚད་མེདཔ་ལས་བརྟེན་ཏེ་གི་སྦེ་འཆར་གཞི་གོང་འཕེལ་ལཱ་ཨ་ནི་ཅིག་ང་ཐོགས་ཆག་ལུས་སོ་ཡི་ཐབས་ཆག་ལུས་སོ་ཡི་དེ་མི་ཚུ་ལུ་གྲུབ་འབྲས་བཏོན་མ་ཚུགས་ཟེར་བའི་གི་བློ་འགྱོད་རེ་ཡོད་ག་ལགས། ལགས། ད་འདི་ཏེ་བློ་འགྱོད་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་རྩ་བ་ར་ག་ཅི་སྨོ་ཟེར་སླབ་ཏེ་འདི་རྩ་བ་བསམ་པ་སེམས་བསྐྱེད་འདི་ལུ་རག་ལས་དགོ་ལགས། ད་འདི་ཏེ་རང་གི་ཁ་ཐུག་ལས་བསམ་པ་སེམས་བསྐྱེད་ལེགས་ཤོམ་སྦེ་མནོ་ཞིནམ་ལས་ཕྱག་ལཱ་གནང་འགྱོ་ཅིག་འབད་བ་ཅིན་འབད་མ་ཚུགསཔ་འདི་རྩ་ལས་ར་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་ས་ཅིག་རུང་ཏེ་ད་དུམ་གྲ་ཅིག་ཏེ་ད་ཏེ་ད་རུང་མ་དག་པོ་ལས་ར་ཨིང་སྐད་འདི་ཚུ་ཨ་ཙི་ཙི་མ་ཤེས་མི་འདི་ཚུ་འདི་ཨ་ཙི་རེ་ཐབས་ཆག་ས་མཐོང་ཡི་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་ག་ར་འབད་དེ་འབད་རུང་ཏེ་རོགས་ལུ་རིག་དགོཔ་ཅིག་རྒྱལ་ཁབ་ཅིག་འབད་བའི་སྒང་ལས་ཏེ་ད་ཨིང་སྐད་འདི་ཨ་ཙི་རེ་དུམ་གྲ་རེ་འདི་ཤེས་དགོཔ་ཅིག། ཏེ་ཨ་ནི་ནང་ལུ་དུམ་གྲ་རེ་ཐབས་ཆག་ས་འདི་ང་གིས་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ཁག་ཆེ་ཤོས་འདི་ཏེ་ད་རྩ་བ་ར་བསམ་པ་སེམས་བསྐྱེད་འདི་ལུ་ར་རག་ལས་དགོ་ལགས། དེ་གི་ནང་དོན་ཉིད་ལས་རང་གི་ཏེ་མནོ་བསམ་འདི་ཕར་ཕན་ཐོགས་སྦེ་འབད་ནི་ཟེར་བའི་གི་བརྩོན་ཤུགས་དང་བློ་སྟོབས་འདི་ཡོདཔ་འདྲཝ་ཅིག་འབད་བ་ཅིན་ལཱ་ག་ཅི་ར་འབད་རུང་འབད་མ་ཚུགས་པའི་གི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་རང་ཨིང་སྐད་མ་ཤེས་ག་ཅི་མ་ཤེས་དེ་ར་འབད་རུང་ཤེས་མི་གི་མི་ངོམ་ལེ་ཤ་ཚུགས་ཏེ་ཡོད་པ་ལགས། ཏེ་འདི་ཚུ་གིས་འབད་འབད་བའི་སྒང་ལས་ཏེ་འདི་ཐབས་ཤེས་ཟུང་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་པ་ཅིན་འབད་མ་ཚུགས་པའི་གི་དཔེ་མི་སྲིད་ལགས། ཏེ་ང་ར་འདི་ཏེ་ད་ལྟོ་ཚུན་ཚོད་ང་བློ་འགྱོད་འདི་ཏེ་དེ་སྦེ་སྐྱེ་དགོཔ་འདི་མེད་ལགས། ད་ཨིན་དེ་ར་འབད་ས་ཅིག་རུང་ཏེ་ད་ང་རྒཔོ་ས་གནས་གཞུང་ནང་ལས་རྒཔོ་ནང་སྡོད་ཡི། ད་རྒཔོ་གི་ནང་ལས་ཁྲི་འཛིན་ཅིག་ལས་བརྒལ་འབད་མ་ཚུགས་ཟེར་མི་གི་བློ་འགྱོད་ཆུང་ཀུ་ཅིག་འདི་འོང་ཡི་ལགས། དེ་བ་ལྷག་སྦེ་ཏེ་འགྱོ་དགོ་པ་ཅིན་ང་ཡོན་ཏན་འདི་ཧེ་མ་ལས་དེ་བ་དྲག་ཅིག་བལྟ་ད་རུང་དྲག་འདུག་ཟེར་མི་གི་ཚོར་སྣང་ཆུང་ཀུ་ཅིག་འདི་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་བློ་འགྱོད་མ་ད་ཟེར་ཞུ་ནི་སྦེ་ཨིན་ལགས། བཙག་འཐུ་ལས་གྲུབ་པའི་གི་མི་སྡེ་གི་འགོ་ཁྲིདཔ་ཨིན་པའི་ཁར་ཏེ་རྫོང་ཁག་ཚོགས་འདུ་ནང་ལུ་འཐུས་ཚོགས་མཐོ་ཤོས་ཨིན་པས་ཟེར་གྲོས་ཐག་བཅད་མི་གི་འཐུས་ཚོགས་མཐོ་ཤོས་ཀྱི་ཁྲི་འཛིན་འབད་ནི་གི་གོ་སྐབས་ཐོབ་ནུག་ཟེར། འཕྲོ་ཉིནམ་འདི་ར་ང་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ས་གནས་གཞུང་ནང་ལུ་ཕྱག་ལཱ་གནང་འབདཝ་ད་ལུ་ད་ཅི་ལས་ཐོན་ཏེ་མ་པ་ཐེམ་ཐད་ཁ་ལས་ཕར་གཙུག་སྡེ་ཁག་གི་རྒྱབ་སྐྱོར་ཚུ་འདི་ཨིན་པས་མནོ་ཅི་སྟེ་མི་ཐོབ་ཟེར། ང་བཅས་ཀྱིས་བལྟ་སྟེ་འབད་རུང་ལ་ལུ་གིས་ས་གནས་གཞུང་ལུ་ཞེན་དོ་ཡང་བལྟཝ་མེན་ན་ཟེར་ཐད་ཀར་དུ་བལྟཝ་མས་ཟེར་ཏེ་ང་བཅས་ཞུ་ནི་མེད་ལགས། ང་བཅས་ར་བརྡ་བརྒྱུད་ཀྱི་ལཱ་རེ་འབད་དྲི་བ་དྲིས་ལན་འབད་ནི་གི་གོ་སྐབས་རེ་ཐོབ། གནས་ཚུལ་ལས་བསྡུ་ལེན་འབད་ནི་གི་གོ་སྐབས་རེ་ཐོབ་འབདཝ་ད་ལུ་མཐོང་སྣང་ཨ་ནི་བཟུམ་རེ་ང་བཅས་ཀྱིས་མཇལཝ་ཨིན་པས་ཟེར། ཨ་ནི་འབདཝ་ད་ལུ་ས་གནས་གཞུང་གི་ད་འཆར་གཞི་13གྱི་ལོ་རྒྱུས་གུ་ལོག་འོང་དགོ་ནི་མས་ཟེར། འཆར་གཞི་13འདི་དམིགས་ཡུལ་སྦོམ་འདུག་ལགས། འདི་བཅུད་བསྐྱེད་དགོ་པས་ཟེར་ལོ་ལྔ་ལས་བརྒལ་མིན་འདུག་ལགས། ད་ཁྲི་ས་གནས་གཞུང་གསུམ་པའི་གི་གནས་ཡུན་ཧ་ལམ་མཇུག་བསྡུ་ཁམས་ཁུ་པ་རེ་འདུག་ཟེར། ཨ་ནི་འབདཝ་ད་གཙུག་སྡེ་ཁག་གིས་ད་ལྟོ་ཚུན་ཚོད་གནང་མ་ཚུགས་པར་ཧ་ལམ་ཐེ་ཚོམ་ཆགས་སུ་ཅིག་ཞེན་དོ་ལྟ་སུ་ཅིག་ཡ་ཆེམ་ཅིག་ཡིད་ཆེས་དང་ངོས་ལེན་ཆེམ་ཅིག་མ་འབད་བར་བཞུགས་མི་ཚུ་གི་ཁ་ཐུག་ལས་ནཱ་ལས་ཕར་གྲུབ་འབྲས་ཅིག་ཁར་སྟོན་དགོ་པ་ཅིན་ལགཔ་མཐུད་དེ་གིས་སྦེ་ར་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་ཁོང་ལུ་ཁ་ཐུག་ལས་ང་བཅས་ལུ་ངོས་ལེན་དང་ཡིད་ཆེས་རྒྱབ་སྐྱོར་དང་མཉམ་འབྲེལ་ཨ་ནི་བཟུམ་ཅིག་དགོ་པས་ཟེར་མི་གི་ཞུ་བ་ཅིག་ནཱ་ལས་ག་ཅི་ཕུལ་ཡོད་ཟེར། ལགས། ད་འདི་ཏེ་ད་མཉམ་འབྲེལ་དང་འདི་ཚུ་གི་ཐད་དུ་ལྷོད་ས་ལུ་འདི་ཏེ་ལ་ལུ་ཅིག་ལུ་དེ་སྦེ་འོང་སྲིད་ག་མི་ཤེས་ལགས། ཏེ་ལ་ལུ་ཅིག་ལུ་འདི་ཐོབ་སྟེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་འདི་ང་ར་གི་ཉམས་མྱོང་ཨིན་ལགས། ད་འདི་རྩ་བ་ར་ག་ཅི་སྨོ་ཟེར་བ་ཅིན་ཏེ་མི་ངོམ་འདི་ལུ་ར་རག་ལས་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ལུ་ཏེ་རྒྱབ་སྐྱོར་དང་འདི་ཚུ་འདི་ཏེ་མིན་འདུག་ཟེར་མི་འདི་ཏེ་ཅིག་འདི་བདེན་པ་ཆུང་ཀུ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ལཱ་འདི་མི་སེར་དང་གཅིག་ཁར་ལུ་འབྲེལ་བ་འཐབ་མི་སེར་ཡར་རྒྱས་གོང་འཕེལ་བཏང་ནི་གི་ལཱ་འདི་ཚུ་ག་ར་ང་བཅས་ས་གནས་གཞུང་གི་རྒཔོ་དམངས་མི་ཚོགས་པ་འདི་ཚུ་གིས་འབད་དགོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་རྒཔོ་དམངས་མི་ཚོགས་པ་འདི་ཚུ་ལཱ་རྒྱུན་མཐུད་མ་གི་བྱེད་སྟངས་རེ་མ་ཤེས་པ་ཅིན་ཏེ་ས་གོ་འདི་ནང་ར་སྡོད་པ་ཅིན་ཡར་བལྟ་བ་ཅིན་གནམ་མས་མར་བལྟ་བ་ཅིན་ས་ཨིན་མས། ད་ས་གོ་ག་ཏེ་མིན་འདུག་ལགས། འདི་བལྟ་དགོ་པ་ཅིན་རོགས་གནམ་གནམ་སའི་གི་ས་གོ་འདི་ཚུ་བལྟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ནང་ལས་ཕར་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་ནང་ལས་ཀྱི་ཏེ་འགོ་དཔོན་ཆ་ཁྱབ་ར་བཏང་སྟེ་ང་བཅས་ས་གནས་གཞུང་འདི་ཏེ་སྡེ་པ་ར་བཞག་ཁོང་ཆ་ཁྱབ་ཕྱི་རྒྱལ་ཁབ་ལུ་འགྱོ། ག་ཅི་མཐོང་ཅི་ག་ག་ཅི་བལྟ་ཡི་ག་འདི་ལོག་འོང་ང་བཅས་ལུ་ལོ་རྒྱུས་ཙམ་ཅིག་སྦེ་སླབ་བཞག་སྦེ་འབད་བའི་སྒང་ལས་ཏེ་ང་བཅས་ར་འཇིག་རྟེན་པའི་སྤྱིར་བཏང་ལུ་སླབ་སྲོལ་ཡོད། འབད་ཞིནམ་ལས་ཏེ་སྟོན་ཞིནམ་དྲག་ཟེར་བའི་གི་དཔེ་ཅིག་ཡོད་པ་ལགས། ཨ་ནི་འདི་འགན་འཁྲི་དང་འགན་ཁུར་འབག་སྟེ་གིས་སྦེ་ལཱ་འབད་མི་འདི་ག་སྨོ། ཐད་ཀར་དུ་ཕན་ཐོགས་མི་གི་མི་འདི་ག་སྨོ། ཨ་ནི་དབྱེ་ཞིབ་འབད་ཞིནམ་ད་སྦེ་ཏེ་འདི་ཏེ་ཕྱི་རྒྱལ་ཁབ་ལུ་བཏང་ལྟ་རྒྱ་མཐོང་རྒྱ་ལྷབ་ནི་ཨིན་རུང་ཡར་རྒྱས་གོང་འཕེལ་གྱི་འགྱུར་བ་འདི་ཚུ་འབག་འོང་ནི་ཨིན། དེ་འབད་རུང་རོགས་ལུ་དཔེ་བལྟ་དགོཔ་འདི་ཁག་ཆེ་ལགས། རོགས་ལུ་མིག་ཏོ་བལྟ་དགོཔ་འདི་ཁག་ཆེ་ལགས། ད་ལྟོ་ཚུན་ཚོད་ང་བཅས་ཀྱིས་ག་ཅི་སྨོ་ཟེར་སླབ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་རྒྱལ་ཁབ་འདི་ལེགས་ཤོམ་སྦེ་གནམ་ནང་འཕྲུལ་རིག་འདི་ཚུ་ཡར་རྒྱས་འགྱོཝ་ལས་བརྟེན་ཏེ་གིས་སྦེ་ད་རིས་ནངས་པ་འཛམ་བུ་གླིང་པ་རི་བུ་ཡོད་ནི་འདི་གིས་ཨ་ཙི་ཙི་དྲག་པས་ལགས། ག་ཅི་ར་འབད་དེ་འབད་རུང་དེ་ནང་བལྟཝ་ད་ལུ་རོགས་རྒྱལ་ཁབ་ནང་ག་ཅི་འབད་ཨིན་ན་རོགས་ཀྱི་རྒྱལ་ཁབ་ནང་ག་དེ་སྦེ་འབད་དོ་ག་ག་དེ་སྦེ་ཡར་རྒྱས་འགྱོ་དོ་ག་ཟེར་བའི་གི་ཨ་ཙི་རེ་འདི་མཐོང་ཚུགས་པས་ལགས། ལགས། ཏེ་དེ་མེདཔ་འདྲཝ་ཅིག་འབད་བ་ཅིན་འདི་འདང་ངེ་ས་བཞག་སྦེ་ཏེ་དང་ཕུ་བཟུམ་སྦེ་ར་ག་ཏེ་ཧེ་མ་ཕ་མ་གིས་འབད་མི་གི་ལཱ་འདི་ད་རིས་བུ་ཚ་གིས་འབད་འབད་སྦེ་ཏེ་གཅིག་གིས་གཅིག་ལག་རྩལ་སྐྱོ་དོ་བཟུམ་སྦེ་སྡོད་ནི་གི་ཉེན་ཁ་འདུག་ལགས། ཏེ་ཨིན་རུང་ཏེ་འདི་ཚུ་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཨ་ནི་ཚུ་ཐུགས་རྗེ་གནང་ཞིནམ་ད་སྦེ་འབྲེལ་བ་འཐབ་ས་འདི་ང་བཅས་ས་གནས་གཞུང་ཨིན་པས་ལགས། ས་གནས་གཞུང་གིས་མི་སེར་ཡར་རྒྱས་གཏང་དགོ་པ་ཅིན་ས་གནས་གཞུང་འདི་ཁག་ཆེ་བས་ལགས། ས་གནས་གཞུང་གི་འཐུས་མི་འདི་ཚུ་རོགས་འབད་ས་ལུ་བལྟ་བཅུག་རོགས་བཅར་ས་ལུ་བལྟ་བཅུག་པ་ཅིན་འདྲ་ར་མ་འདྲཝ་སྦེ་ཏེ་འདི་ལེགས་བཅོས་དང་འགྱུར་བ་འདི་ལེགས་ཤོམ་སྦེ་ར་འབག་འོང་ཚུགས། ཨ་ནི་ཚུ་གི་རྒྱབ་སྐྱོར་འདི་ཚུ་ད་ལྟོ་ལེགས་ཤོམ་སྦེ་ཐོབ་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་ལྟག་ལས་བཞུགས་མི་གི་ཏེ་ཕར་འབྲེལ་བ་ག་ནི་མེད་པའི་མི་འདི་ཏེ་ཇ་པཱན་ལུ་བཏང་མི་ལོ་ཨ་མི་རི་ཀ་བཏང་མི་ལོ་ཡུ་ཨེསི་ག་ཏེ་ལུ་ཕར་བཏང་མི་ལོ་ཟེར་ཏེ་བཏང་བཞག། འདི་ཕར་འགྱོ་ཕར་ལས་ལོག་ཕུལཝ་ད་རྫོང་ཁག་དང་རྒེད་འོག་ནང་ལས་ཕར་འཆམ་ཞིནམ་ཅིག་སླབ་བཞག་སྦེ་སྡོད་པ་ཅིན་ཏེ་ལཱ་འགྱོ་མི་བཏུབ་ཏེ་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཅུད་ཡོདཔ་སྦེ་གསུངས་གནང་སྟེ་ཟེར། ལྷན་ཁག་དང་ལས་སྡེ་གཙུག་སྡེ་ག་ར་འབད་རུང་ས་གནས་གཞུང་ལུ་དུམ་གྲ་རེ་སྤེལ་གནང་ཟེར། རང་གི་གོ་སྐབས་ར་འཚོལ་ཏེ་གིས་སྦེ་ཕྱག་ཞུ་མི་འདི་ང་བཅས་ས་གནས་གཞུང་གི་མི་སྡེ་འགོ་ཁྲིདཔ་ཚུ་ཡང་ཨིན་པས། ནཱ་ལས་དྲན་གསོ་འདི་གནངམ་ཨིན་པས། ང་བཅས་ཀྱི་མཐོང་སྣང་ལུ་ཡང་འདི་ཚུ་མཇལ་ཡི་ལགས། གནམ་མེད་ས་མེད་དྲན་གསོ་མ་བཏུབ་བཏུབ་ཅིག་ཨིན་པས་ཟེར། ཏེ་ང་བཅས་ར་འབྲེལ་བ་ཡོད་པའི་གི་ལྷན་ཁག་ལས་སྡེ་གཙུག་སྡེ་ཚུ་གིས་ཐུགས་ཁར་བསྣམས་ཏེ་གིས་སྦེ་ས་གནས་གཞུང་ལུ་གོ་སྐབས་ཚུ་སྤེལ་དགོ་ནི་མས་ཟེར། གོ་སྐབས་ཕྱིས་སོང་སྟེ་གནས་ཡུན་ལོ་ལྔ་ལས་བརྒལ་མེདཔ་ད་གནས་ཡུན་མཇུག་བསྡུ་ཁམས་ལུ་ལྷོད་ཁུངས་མིན་འདུག་པ་སྨོ་ལགས། འགོ་བཙུགསཔ་ད་ར་གོ་སྐབས་མ་བཏུབ་བཏུབ་སྦེ་སྤེལ་ནི་འདི་ཁག་ཆེ་ཟེར། གཅིག་འདི་ས་གནས་གཞུང་ནང་ལུ་ད་ལྕོགས་གྲུབ་དང་ཉམས་མྱོང་ག་དེ་སྦེ་ར་ཡོད་དེ་གིས་སྦེ་འབད་རུང་ལོག་སྟེ་བཙག་འཐུ་གྲུབ་སྟེ་གིས་སྦེ་ར་འབད་རུང་ཕྱག་འདི་མ་བཏུབ་བཏུབ་སྦེ་ཞུ་སྦེ་གྲུབ་འབྲས་མ་བཏུབ་བཏུབ་སྦེ་སྟོན་དགོ་པ་ཅིན་དགོས་མཁོ་ཡོད་པའི་གི་སྦྱོང་བརྡར་ཚུ་དུས་ཚོད་ཁར་ལུ་དགོ་པས་ཟེར་ང་བཅས་ཀྱིས་ཨ་ནི་སྦེ་མནོ་བསམ་བཏངམ་མས་ལགས། ནཱ་བུ་གི་རེ་བ་རེ་ཆེ་ཅིག་འདི་ར་བསྐྱེད་དོ་བཟུམ་སྦེ་ཚོར་ཡི། ཨ་ནི་འབདཝ་ད་ ས་གནས་གཞུང་ལུ་དགོས་མཁོ་ཆེ་བའི་གི་སྦྱོང་བརྡར་ཐད་ཀར་དུ་ཕན་ཐོགས་པའི་གི་སྦྱོང་བརྡར་ཅིག་ཨ་ནི་ཅིག་ཐོབ་ཅི་ཟེར་ས་གནས་གཞུང་གི་འཐུས་མི་ས་གནས་གཞུང་གི་བཙག་འཐུ་ལས་གྲུབ་པའི་མི་སྡེ་འགོ་ཁྲིདཔ་ཅིག་གི་ཞལ་ལས་ར་ང་བཅས་གོ་མི་ཚུགས་པས་ཟེར། དེ་ཅིག་ས་གནས་གཞུང་གི་བསམ་པ་རྫོགས་ཏོག་ཏོ་ཅིག་མ་པ་ལས་མི་ཐོབ་དོ་འདྲས་ཟེར་གྱི་དོགས་པ་རེ་ཡང་ཆགསཔ་མས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལགས། ལགས། ད་ཐད་ཁར་ཐུག་སྦེ་ཕྲང་སྟེ་ར་ཞུ་དགོ་པས་ལགས། ང་ར་གིས་མཇལ་དོ་བཟུམ་འབད་བ་ཅིན་ས་གནས་གཞུང་གི་འཐུས་མི་བཙག་འཐུ་ལས་གྲུབ་མི་འདི་ཚུ་གིས་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་གིས་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་རང་སོ་ར་གི་འགན་ཁུར་དང་འགན་འཁྲི་གི་ངོ་སྤྲོད་འདི་ཏེ་བཙུགས་ཏེ་གིས་འབད་རུང་ལས་སྡེ་གིས་འབད་རུང་ལས་ཁུངས་འབད་རུང་ཨ་ནི་ཚུ་ཁ་ཐུག་ལས་གོ་བ་བརྡ་སྤྲོད་འདི་ཧིང་སངས་ས་སྦེ་སྤྲོད་དགོ་པས་ལགས། ད་ཨིང་སྐད་ནང་འབད་བ་ཅིན་ཨོ་རི་ཡེན་ཊེ་ཤཱན་ཟེར་སླབ་མས་ལགས། ད་ཨ་ནི་གི་སྐབས་ལུ་ཏེ་ལེགས་ཤོམ་སྦེ་སྤྲོད་པའི་ཁར་ལུ་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་འདི་ཚུ་ཏེ་ངོ་སྤྲོད་ལེགས་ཤོམ་སྦེ་སྤྲོད་དགོ་པའི་གི་སྦྱོང་བརྡར་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ཨ་ནི་ཚུ་གནང་གནངམ་མིན་ནུག་ཟེར་ཅིག་ཨིན་ལགས། གཉིས་ཟེརཝ་ད་ལུ་ད་ང་བཅས་ར་གི་འཆར་གཞི་བརྩམ་ཐངས་དེ་ལས་ཐག་བཅད་ཐངས་ཏེ་ཨ་ནི་འདི་ཚུ་གི་ད་ལི་ཌར་ཤིབ་མེ་ནེཇ་མེནཊ་ཟེར་སླབ་མི་ཏེ་ཨ་ནི་གི་ཐད་ཁར་ལྷོདཔ་ད་འདི་ཏེ་སྦྱོང་བརྡར་མ་གནང་ག་ཟེར་བ་ཅིན་གནང་དོ་བཟུམ་ཅིག་སྦེ་ཏེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་མཐར་ཕྱིནམ་སྦེ་ཏེ་འདི་ཕན་ཐོགས་ཅན་སྦེ་འདི་ཏེ་མ་གནང་ཟེར་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གྲུབ་འབྲས་བཏོན་ལེགས་ཤོམ་སྦེ་ར་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་སྦྱོང་བརྡར་འདི་ཏེ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ཨིན་ལགས། སོ་ད་ཐད་ཁར་ཐུག་སྦེ་ཞུ་བ་ཅིན་ཏེ་ང་བཅས་ར་གི་ནགས་ཚལ་ལྷན་ཁག་གི་འོག་ལུ་ཏེ་ས་གནས་གཞུང་སྐྱོང་ལས་ཁུངས་ཀྱི་ཁ་ཐུག་ལས་ཏེ་འདི་ཚུ་འདི་ལེགས་ཤོམ་སྦེ་ས་གོ་ནང་ལུ་ཏེ་མ་པ་མཁྱེན་ནི་འདི་མཁྱེན་ལགས། ཏེ་མ་པ་འཆར་གཞི་བརྩམ་དོ་འོང་ཟེར་རེ་བ་འདི་དེ་སྦེ་ར་བསྐྱེད་དོ། ཏེ་ད་ལྟོ་ཚུན་ཚོད་ཀྱི་འདི་ཐལ་སོ་ནུག། ཏེ་ནཱ་ལས་ཕར་ང་བཅས་ར་གོང་མའི་གི་ཐུགས་བཞེད་གཞུང་གི་དམིགས་ཡུལ་མི་སེར་གྱི་རེ་བ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཁག་ཆེ་བའི་གི་སྦྱོང་བརྡར་ག་ཅི་ར་ཁག་ཆེ་ཨིན་ན་ཟེར་མི་འདི་ཞིབ་འཚོལ་གནང་ཞིནམ་ད་ལུ་ཏེ་གནང་དོ་འདྲཝ་ཅིག་འབད་བ་ཅིན་ཏེ་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་འོང་ཟེར་དེ་སྦེ་མནོ་བསམ་བཏངམ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ཨ་ནི་གི་དུས་ཚོད་བཏོན་མ་བཏུབ་བཏུབ་སྦེ་གསུང་གནང་ཡི། དུས་ཚོད་ཐེབས་ཕུལ་གེ་ཟེར་དུས་ཚོད་ཀྱི་རིམ་པ་དེམ་ཅིག་སྦེ་མཇུག་བསྡུཝ་ཨིན་པས་ཟེར། ཨིན་རུང་ཡང་ང་རའི་གི་ཁ་ཐུག་ལས་བཅུད་འདི་ག་ཅི་ཧ་གོ་ཡི་ཟེར་བ་ཅིན་ས་གནས་གཞུང་གི་འཐུས་མི་ཚུ་གིས་འབད་རུང་ཡང་བཙག་འཐུ་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ལུ་རང་གི་དམིགས་ཡུལ་ཅིག་རང་གི་དམིགས་པ་ཅིག་ཧིང་སངས་ས་སྦེ་དགོཔ་འདི་ཁག་ཆེ་ཟེར། མི་སེར་ལུ་ཕྱག་ཞུ་གེ་བཅར་གེ་ཟེརཝ་ད་འདི་འཇམ་ཏོང་ཏོ་མིན་འདུག་ལགས། རང་གིས་ཕྱག་ཞུ་ཚུགསཔ་ག་ཅི་ཡོད་ག། རང་གིས་འབད་ཚུགསཔ་གྲུབ་འབྲས་སྟོན་ཚུགསཔ་ག་ཅི་ཡོད་ག། ཨ་ནི་ཚུ་ལུ་གཞི་བཞག་སྟེ་གིས་སྦེ་བཅའ་མར་གཏོགས་དགོཔ་ཁག་ཆེ་ཟེར། བཅའ་མར་གཏོགས་ཚར་ཏེ་གིས་སྦེ་ཟེར་བཙག་འཐུ་གི་རིམ་པ་འདི་གདམ་ཁ་ཨིན་པས། མི་དབང་མངའ་བདག་རིན་པོ་ཆེ་གིས་མི་དབང་ཡབ་སྲས་ཚུ་གིས་གསོལ་ར་སྦེ་གནངམ་ཨིན་པས། འདི་ནང་ལུ་རང་གི་གདམ་འཐུ་གྲུབ་འབདཝ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་ཁ་ཐུག་ལས་རྒྱབ་སྐྱོར་འདི་ཏེ་ང་བཅས་བརྡ་བརྒྱུད་ཀྱི་མཇལ་ཏེ་གིས་སྦེ་འབད་རུང་ཨིན་པས་མནོ་ཅི་འདི་ཏེ་གནང་ས་མི་མཇལ་ཟེར། ཨ་ནི་འབདཝ་ད་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་ཁག་གིས་འབད་རུང་ནཱ་ཁྲི་འཛིན་གཉིས་ཀྱིས་ལོག་ཅི་ར་མཉམ་འབྲེལ་ཐེབས་རྒྱབ་སྐྱོར་ཐེབས་གནང་དགོ་པའི་གི་ཞུ་བ་ཕུལཝ་ཨིན་པས་ལགས། ང་བཅས་ཀྱི་ཁ་ཐུག་ལས་འབད་རུང་དེ་ཚུ་སྤང་དང་མེ་ཏོག་བཟུམ་སྦེ་གཅིག་གཅིག་མཉམ་འབྲེལ་གཅིག་མཐུན་གྱི་ཐོག་ལས་སྦེ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ཨ་ནི་ལུ་ནཱ་ལས་ཕར་གྱི་གནས་ཡུན་འཕྲོ་མཐུད་དེ་འདི་གྲུབ་འབྲས་མ་བཏུབ་བཏུབ་སྦེ་སྟོན་ཕྱག་ལཱ་མ་བཏུབ་བཏུབ་སྦེ་མཛད་ཚུགས་པའི་གི་རེ་བ་དང་སྨོན་ལམ་ཡོད། ད་རིས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བའི་ལུ་འགྲུལ་སྐྱེལ་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་25་མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱེལ་འབད་ཆོག་ནི་ཨིན་མས། སྤྱི་ལོ་2025་ལོའི་ST ཨོ་ཊོ་ཤོ་འདི་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་11་དང་12་ལུ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འདི་ནང་ལུ་འབྲེལ་གཏུགས་འབད་དེ་ཨི་ལེག་ཊིག་སྣུམ་འཁོར་ཚུ་གི་ཞབས་ཏོག་འདྲ་མིན་སྣ་ཚོགས་ལེན་གནང་ཟེར་ཨིན་མས། འདི་ནང་ལུ་གོང་ཚད་མར་ཕབ་དང་རིན་མེད་ཀྱི་ཅ་ཆས་དེ་ལས་གཞན་མི་སེར་ཚུ་ཡང་ཡོདཔ་ལས་ག་ར་གིས་སྤྲོ་བ་བསྐྱེད་གནང་ཟེར་ཨིན་མས། རང་ཟླ་11་པའི་ཚེས་15་ལས་20་ཚུན་ཀྲོང་གསར་རྫོང་ཁག་ཨོ་རྒྱན་པདྨའི་གདན་ས་གཉིས་པ་ནབ་སྦྱིས་ལུ་རྡོར་གླིང་སྤྲུལ་སྐུ་འཇིགས་མེད་མདོ་སྔགས་བསྟན་འཛིན་མཆོག་དབུ་བཞུགས་ཐོག་ལས་ལོ་ལྟར་གནང་སྲོལ་ཡོད་པའི་ནབ་སྦྱིས་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཨིན་མས། ཁ་གསལ་གྱི་དོན་ལུ་77769594་དང་17624603་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30་ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25་ལས་31་ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་སྦྱིན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་178824ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོརཌ་ཀྱིས་བཟོ་ཚུགས། བྷུ་ཊཱན་བོརཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo, you're watching the English news segment of the BBS with me, Pupgam. In tonight's top stories, recovering addicts call for systemic reforms to address substance abuse, urging action across various areas. Local talents see Ed Sheeran concert as inspiration to take Bhutan to global stage through music. And Trashigang's Uzurong Gewog wins Druk Wangyal National Archery Tournament. The Chithun Phende Association, a civil society organization, and individuals recovering from substance use disorders are calling for systemic reforms in the country's response to drug abuse. Speaking at a recent community-led advocacy network summit in Phuentsholing, they highlighted rising drug issues and shifting patterns of drug use in the country. Plans are underway to appeal to the Prime Minister's office and relevant authorities, urging action across areas such as rehabilitation, aftercare, employment support, and policy reform. During the network summit, participants shared personal stories of struggle and resilience. They highlighted critical challenges such as the lack of drop-in centers and the mandatory cooling period required to obtain a no-objection certificate after serving prison terms. ཁྲིམས་སྲུང་གིས་བཟུང་འབདཝ་ད་ཁོང་གིས་པར་བཏབ་སྟེ་མི་མང་One major issue is the public naming and shaming of individuals arrested for drug-related offences, which goes against our country's rules and regulations. Additionally, there aren't enough rehabilitation centers or adequate treatment and counseling services. མིན་འདུག། དེ་ལས་ཨ་ནི་དང་འབྲེལ་བའི་གི་ཞབས་ཏོག་འདི་ཚུ་ལངམ་སྦེ་མིན་འདུག་ལགས་ང་བཅས་ཀྱིས། ཊིཊ་མེནཊ་འདི་ཚུ་ཚང་སྟེ་དེ་ལས་ཡང་ཀའུན་སི་ལིང་འདི་ཚུ་ལེན་ཚརཝ་ད་ད་There is a lack of treatments for the addicts. Even after undergoing treatment, many recovering addicts face difficulties finding income opportunities or work. Skilling programs and aftercare support from the government could make a huge difference in their lives. ག་ཏེ་ལས་ཕར་འགྱོ་བ་ཅིན་ཁོ་གིས་ག་ཅི་བཟུམ་ཅིག་འབད་ཚུགས་ནི་མས་ག། ཏེ་ཨ་ནི་འབདཝ་ད་ལུ་ད་གཞུང་གིས་ I see a lot of issues as I go around and meet with the youths. I feel there is something the government has to do. There is an urgent need for more counselors and drop-in centers. Without these, it is hard to provide consistent support to those battling addiction. སེན་ཊརསི་ལུ་མེན་སྨོ་ལགས། ཌོབ་ཨིན་སེན་ཊར་མིན་འདུག། སྨྱོ་རྫས་ལག་ལེན་འཐབ་སྟེ་གི་ཁྲིམས་ལས་ཚུད་ལགས། ད་ཁྲིམས་ After serving the prison term, even if the person makes up his mind to work for a better life, it is difficult. Police NOC is a must document, but months of cooling period required after serving the prison term is making the recovering addicts relapse. ཏེ་དོ་རུང་སེམས་བག་མེད་ཤོར་སྦེ་ལོག་སྟེ་ར་ཆང་དང་སྨྱོ་རྫས་ལུ་ཤུགས་ཐལ་འགྱོཝ་མས་པ་ལགས། The summit emphasized the need for compassionate and evidence-based approaches to drug abuse. The Chiten Phende Association, with support from the Save the Children Bhutan office, organized the two-day summit that ended last Friday. For Kinley Dem in Phuentsholing, Sonam Pem for BBS News. To empower young girls with self-development skills essential in their adolescence, Renew, a non-profit organization, organized a week-long winter youth engagement program in Thimphu. More than 30 female students aged 13 to 18 years from various schools across the country attended the program, which ended today. The program provided girls with practical skill-building sessions such as basic information and communication technology skills to address digital issues like cyberbullying. They were taught about comprehensive sexuality education, peer counseling, basic financial and entrepreneur literacy, tech and cyber safety education. Participants were also engaged in making arts and crafts and Zumba exercises for physical health. We have learned about affirmation journal to compliment ourselves and even the mirror exercise. We have learned about SOGIESC, which basically talks about the gender equality and sex characteristics. In future, I'm going to implement these sessions in my life as creating a lot of awareness in schools and community. And it really had a big impact on my life, since it helped me boost my confidence and it made me love myself for who I am. I learned about the LGBTQ community from the SOGIESC program, which is really important to be taught in the community. The program aimed to foster young women with skills to address their vulnerability to societal pressures, self-doubt and challenges. ད་རེས་འགྱུར་བ་དང་བསྟུན་ཏེ་མི་གི་དཀའ་ངལ་དེ་ཚུ་གི་གདོང་ལེན། We organized this program for young girls to help empower them to overcome challenges that arise with change in time. Moreover, it is to keep students actively engaged during the winter vacation, where they can learn various life skills. དེ་ཚུ་དང་ཤེས་ཡོན་དེ་ཚུ་ཏེ་ང་བཅས་ཀྱིས་གོ་བརྡ་སྤེལ་ཚུགས་པས་ཟེར་མནོ་སྟེ་གི། Renew plans to conduct similar programs during vacations involving more participants. For Jamyang Lodey, this is Namgay Dem, BBS News. In Trashiyangtse, the 12-kilometer stretch of road from Buyang to Yangtse town remains narrow without any widening. With an increasing number of vehicles on the single-lane primary national highway, commuters are expressing growing safety concerns. They are urging relevant authorities to widen the road. Although the road is blacktopped, the single-lane road raises safety concerns with the increasing number of vehicles. Of the highway's 45 kilometer, 12 kilometer remains to be widened, while blacktopping work between Koncholing and Buyang is still ongoing. The 45-kilometer road stretches from Chazam in Trashigang to Trashiyangtse town. People say the commencing of the Khorlochhu hydropower project will make the road even riskier due to the growing traffic along the narrow stretch. སྣུམ་འཁོར་ལམ་འདི་ཆུང་ཆུང་ནི་འདི་གིས་ག་རི། The road is narrow and we face difficulties when encountering heavy vehicles, especially at sharp turns. Loaded trucks can't reverse uphill and it is hard to move aside on the single lane road. It causes problems and inconvenience. མར་ད་བེག་འབདཝ་ད་ཡང་མ་བཏུབ་པར་གནམ་མེད་ས་མེད་དཀའ་ངལ་ཐོན་མས་ལགས། Since people heard about the project, we have seen more heavy vehicles on the road. With the single lane, it's difficult to give way, especially in the cliffy areas. I think widening the road is crucial, as the narrow road with many turns increases the risk of accidents. Meanwhile, according to the Department of Surface Transport, there are no plans to widen the road in the 13th Five-Year Plan. With no plans for widening ahead, commuters must continue traveling the narrow single-lane stretch. For Sonam Dargay in Trashiyangtse, Sonam Pem for BBS News. A similar situation unfolds in Samdrup Jongkhar. A 6-kilometer stretch of the road between Martang and Ashika village on the 48-kilometer Dewathang Samdrup Choling highway has been flagged as one of the worst sections of the road. The severely deteriorated road conditions have raised safety concerns among commuters and residents, prompting calls for urgent government action to address the issue. The residents of Martang and Ashikar villages claim that the bad road is causing severe dust issues affecting daily life and health. The road is riddled with potholes, uneven surfaces, and sections prone to landslides, particularly during heavy rain. Residents say this particular road stretch has remained so for more than 5 years. Dust is causing problems for our children, and it is also affecting growth of vegetables. I usually don't cultivate vegetables, but this year I tried. However, the dust is hampering the growth. Dust is the problem for us. It would be better if the government could blacktop this stretch of the road. Dust blows even inside our homes, and it also affects vegetables. About 100 vehicles ply along the Dewathang Samdrup Choling highway daily. Commuters say the poor road conditions also impact access to essential services such as healthcare. अनि हामी कोही बेला राति नै हिँड्नुपर्छ इमर्जेन्सी, त्यतिखेर अब बेसी time Sometimes we have to travel during the night, and it takes so much time traveling along this poorly maintained stretch. There are chances of encountering elephants. The condition of this road has remained bad for a long time. राम्रो पनि भएको छैन, त्यस्तै भइरहेछ। According to the Department of Surface Transport Office in Dewathang, due to a budget constraint, the stretch of the road between Martang and Ashikar could not be blacktopped when the 42-kilometer road was blacktopped. However, the department has proposed 215 million ngultrum to maintain the road between Martang and Ashikar in the next financial year. The work is expected to be carried out by Project Dantak, since the government has planned to hand over 50 kilometers of Dewathang Samdrup Choling highway to Project Dantak. Unless the road between Martang and Ashikar is blacktopped, it will continue to disrupt the lives of residents and commuters. For Kinley Wangchuk in Samdrup Jongkhar, Namgay Dem, BBS News. Farmers in parts of Samdrup Jongkhar grow ginger as a key source of income. They will begin harvesting next month. However, not all farmers are looking forward to the harvest season. Ginger growers in Martshala Gewog are concerned about low yield due to dying of ginger plants during the growing stage. Ten Gyaltsen in Martshala Gewog is one of the affected farmers. He says his ginger plants began drying in June, with leaves turning yellow, followed by the rhizomes rotting. Disheartened by the situation, he stopped weeding his fields. Today, he's trying to salvage whatever remains after the infection. Much of the harvest is dried rhizome, which can barely fetch him any cash. Last year, I earned almost 180,000 ngultrum, but this year, I think I won't even get 70,000. Besides, I won't be able to keep ginger seeds for next season. The ginger plant started turning yellow and then started to rot. After that, I even stopped weeding. Oranges have already perished and our only hope was ginger, but it will also die. Compared to last year, the damage is severe this year. Compared to other crops, ginger is better, but it started dying now. Meanwhile, Martshala Gewog Agriculture Extension Officer says villagers have not reported about it yet. However, the official says Dying of ginger plants is due to a fungal or bacterial infection called rhizome rot. Agriculture officials say the disease has not spread severely in the Gewog. The official recommends farmers to use disease-free seeds, maintain proper drainage in the fields, and practice crop rotation to prevent infections. The official also added that the office has placed an order for a chemical to treat rhizome rot from the National Plant Protection Center, which will soon be available for use. According to the Integrated Agriculture and Livestock Census of Bhutan 2023, of the 3,000 tons of ginger the country produced, 630 tons were from Samdrup Jongkhar, making it the highest ginger producing district. For Kinley Wangchuk in Samdrup Jongkhar, Sonam Pem for BBS News. On the night of 24th of this month, Bhutanese music lovers will watch global music superstar Ed Sheeran perform live at the Changlimithang Stadium. Beyond offering a world-class musical performance, the much-anticipated concert is also an inspiration for Bhutanese artists to take Bhutan to the global stage through music. Loving can hurt. Loving can hurt sometimes. In about 2 weeks, Bhutan will host the largest ever musical concert. Ed Sheeran will be the first ever international music superstar to be performing in the country. While it is certain that music lovers will rejoice in the melodies of his songs as the global music sensation takes the stage on the night of 24th of this month, there is a section of the society for whom the event is much more than just a concert. Local artists believe that witnessing a renowned artist perform on the home soil will inspire them and fuel their aspirations. Ed Sheeran's performance in Bhutan, I think it holds immense significance not only for me, but I think to every other artist and every other Bhutanese fans in the country la. Because this is the first time a global superstar like Ed Sheeran is performing in the country, and I truly hope it won't be the last la. So, and I'm also very confident that through his performance, he will provide us with many invaluable lessons and insights that we as an artist can also learn and incorporate it into our own journeys la. Having Ed Sheeran perform in our country is a big thing for us, and I'm honestly looking forward for his live performance. And so I'm excited to witness his iconic songs like Shape of You, Photograph. So for the past few days, I've been learning all his song lyrics so that I can sing along with him. Currently, the growth of the country's music industry is limited by inadequate financing and persistent copyright issues. Despite these struggles, they acknowledge that the love and support for Bhutanese music have grown compared to the past, offering hope and motivation for the future. And they believe events like the upcoming Ed Sheeran's concert will further inspire and encourage them to aspire to perform on global stages. I think that will only be possible if we put in the hard work, and also on top of that, if there are more investments in Bhutanese music, and also if there are better opportunities for the artists to perform internationally la. A few of the local artists has already been performing outside, so I also dream of performing, so I think it's possible in the future. Ed Sheeran's visit is putting Bhutan on the global stage. Fans can enjoy his music in a stunning Himalayan setting, blending world-class melodies with Bhutan's unique cultural ambience. This concert is not just for music lovers, but it is a sign of Bhutan's growing appeal and an inspiration for the local music industry to reach new heights. With camera person Namgay Wangchu, this is Kinzang Lhaden, BBS News. In sports, Uzrung Gewog from Trashigang won the 2-month-long Druk Wangyal National Archery Tournament today at Changlimithang Archery Range. They defeated Marsala Gewog from Samdrup Jongkhar in a 2-day match. Uzrung Gewog won two straight sets, scoring 25 points in each. A total of 58 teams from Gewogs across the country participated, with each team comprising 13 players. The tournament, which started in 2004, commemorates the victory over foreign militants in 2003 and honors His Majesty the Fourth Druk Gyalpo. The winners received a trophy and a cash prize of 195,000 ngultrum, while the runners-up were awarded 169,000 ngultrum. Each individual cash prizes of 13,000 ngultrum each were given for the highest kare, bullseye, dopje, and man of the match. The best player of the tournament received 15,000 ngultrum. Both the team captains expressed their gratitude after the match. ཏེ་ང་བཅས་གཞུང་འོག་ནང་སྡོད་མི་ཟེར་མིན་འདུག་ལགས། ཕར་གཡུས་ཁར་བཞུགས་མི་ཁོང་ག་ར། Both civil servants and villagers had equal opportunities to join the tournament, and we are grateful for that. In the finals, Udzorong defeated Marsala Gewog, and we are incredibly happy. The support from the people of Trashigang means so much to us. བཞུགས་མི་ག་ར་རྒེད་འོག་ཆ་མཉམ་གྱིས་ང་བཅས་ལུ་ཏེ་རྒྱབ་སྐྱོར་ཨ་ནི་བཟུམ་སྦེ་གནང་འབདཝ་ད་ལུ་གནམ་ས་སེམས་དགའ་ཡི་ཟེར་ཞུ་དོ་ལགས། མར་ས་ལ་རྒེད་འོག་གི་ཨང་མཐའ་དཔྱད་ནང་ལུ་ལྷོད་འབདཝ་ད་ལུ་གནམ་མེད་ས་མེད་རྟགས་ལེགས་ཤོམ་སྦེ། We are happy that Marsala Gewog made it to the finals. In the past, the Druk Wangyal competition was open to all, and good players would form one team, leaving others out. It felt unfair. This time, with Gewog-based teams, the competition is more balanced and fair. ལེགས་ཤོམ་རྐྱབ་མི་འདི་ཚུ་གིས་རྒྱལ་ཁ་མ་པ་ལས་ཐོབ་པས་ཟེར། ཏེ་ཨ་ནི་འབདཝ་ད་ལུ་འདྲ་མཉམ་དང་དྲང་བདེན་སྦེ་མ་འགྱོ་བཟུམ་སྦེ་ཚོར་ཡི་ཞུ་ནི་ལགས། And in football, Team JDWNRH won the departmental football tournament, defeating BPC 3-2 in the finals held today at the Serbithang Tenzin Sports Complex. The match ended in a 2-2 draw, pushing the game into extra time. The tournament, which featured 30 teams, aimed to promote the health and well-being of civil servants through sports. JDWNRH and BPC were awarded 160,000 ngultrum and 100,000 ngultrum respectively. GovTech claimed the third place, earning 45,000 ngultrum. A recap of our main stories. Recovering addicts call for systemic reforms to address substance abuse, urging action across various areas. Local talents see Ed Sheeran concert as inspiration to take Bhutan to global stage through music. And Trashigang's Udzorong Gewog wins Druk Wangyal National Archery Tournament. In the weather forecast from the National Centre for Hydrology and Meteorology, mostly cloudy weather with light rainfall and snowfall is expected over the high altitude areas, mountain passes and parts of western, central and northern regions tomorrow. Light rainfall is likely over the rest of the places during this period. And the weather on Tuesday and Wednesday will likely remain partly to mostly cloudy. Gusty winds are likely over the country during the next three days. That's all we have from the newsroom. We'll see you next time with more news and updates. The Corporate Regulatory Authority, CRA, MOICE, is pleased to announce the various regulatory reforms for the companies and primary capital market of Bhutan, consisting of revisions in four existing regulations and adoption of five new regulations. For further details on the improved provisions and new rules, you can visit us at cra.gov.bt or rsebl.org.bt or moice.gov.bt. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. The Dzongkhag administration in Zhemgang announces that the 13th annual Moenlam Chenmo will commence from 16th till 20th of January 2025, corresponding to 18th till 21st day of the 11th month of the Bhutanese calendar. This 5-day event will be held at Panbang Primary School playground and will be presided over by the Dorji Lopen of Zhung Dratshang. The Moenlam Chenmo will conclude on January 21st, 2025, with a special blessing for longevity extending to all attendees. Therefore, all the devotees are cordially invited to attend the Moenlam Chenmo to receive the blessings. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The ST Auto Show 2025 at Clock Tower from Jan 11 to 12. You can explore a stunning lineup of EVs from ST Motors and take a chance for an exclusive show offers such as special discounts, free accessories, and gift hampers. Don't miss out this opportunity. Be there and drive into the future. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 1789 4905 or 1763 8946. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT 9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 1764 4855 or 1764 5307 or 7719 1145. We thank you for your continued support and look forward to enhancing your viewing experience. As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. on 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and Ngilo Tashi Delek. BBS Channel 3. Learn something. Kuzuzangpo and a very warm welcome to Bhutan This Week, our weekly news magazine program with me, Kipchu. These are the top stories this week. His Majesty the King visits Gasa. His Holiness the Je Khenpo consecrates Yonla Goenpa in Pema Gatsal. And GMC Law Number 1 sets a legal framework to boost autonomy and economic growth. His Majesty the King visited Gasa district this week. His Majesty was accompanied by His Royal Highness Gyalsey Jigme Namgyel. While in Gasa, His Majesty the King visited Gasa Dzong on Tuesday, accompanied by His Royal Highness the Gyalsey. His Majesty also granted an audience to the officials of Gasa Dzongkhag. During the visit to the Dzong, 86-year-old Ugyen from Gasa Khate and his wife approached His Majesty the King with a unique appeal. Ugyen submitted that he was deeply inspired by the Gelephu Mindfulness City and the vision it represented to secure Bhutan's future. He and his wife wanted to contribute something from their life savings towards GMC. བདག་ཅག་རྒྱལ་པོའི་དུས་ཚོད་ཀྱང་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཁྲོམ་ས་སྦོམ་ཆགས་ནི་དང་གནམ་གྲུ་ཐང་བཅད་ནི་ཟེར་བཀའ་སློབ་བཟང་པོ་གནང་སྟེ་སྦེ་དེ་གོ་དེ་གིས་ཡ་ས་ནི། On National Day, His Majesty the King shared the vision for Gelephu Mindfulness City and spoke about the international airport that will be built there. I was deeply inspired by this noble initiative. It is for the well-being of the country and its people and for a bright and happy future for Bhutan's future generations. When I heard His Majesty was visiting Gasa, I came here to meet His Majesty and express my sentiments. If I could, I would gladly pitch in with some hands-on work to help build GMC. But since my age doesn't allow for that, my wife and I want to make a small monetary contribution as a way to show our support and gratitude. ཨིན་ལགས། ཨིན་རུང་ང་ར་ལོ་ན་ཚོད་ཀྱིས་ལྕོགས་གྲུབ་མེད་པ་ལས་བརྟེན་མ་མི་གཅིག་གཉིས་ཅིག་གིས་ཉིནམ་གཅིག་ལཱ་འབད་ནི་གི་མཐུན་རྐྱེན་མ་དངུལ་ཅིག་ང་བཅས་ཨིན་ལས་དད་པ་དམ་ཚིག་བསྐྱེད་དེ་སྦེ་མ་དངུལ་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། While in Gasa, His Majesty and His Royal Highness the Gyalsey also visited the ruins of Guen Wopso Dzong, a historic site where Zhabdrung Ngawang Namgyal was received upon his arrival in Bhutan in 1616. Sonam Pem for BBS News. His Holiness the Je Khenpo was in Pema Gatshel this week. His Holiness was received in a traditional Chibdel ceremony at the Druk Migyur Dechen Dzong on Thursday. Following this, His Holiness consecrated the Yonla Goenpa, which underwent a major renovation following damages caused by an earthquake in 2009. The renovation work started in 2011 and was completed in 2020. His Holiness also offered prayers and butter lamps for the well-being of all sentient beings. His Holiness also conducted a cleansing ceremony at the Druk Migyur Dechen Dzong on Friday and administered blessings to the public. Now, Bhutan's economy will sustain at 4.9% growth in 2024. It is projected to jump to 9.8% this year. According to the RMA's annual report 2024, the optimistic outlook is attributed to increased government investments under the 13th Five-Year Plan, the economic stimulus program, the commissioning of the new hydropower projects, and a robust recovery in the tourism sector. Industrial output is expected to be a key growth driver, with projections indicating an increase from 6.2% in 2024 to 20.1% in 2025. The electricity sector is set for significant expansion, fueled by rising domestic consumption and the commissioning of the Punatsangchhu 2 hydropower project. Growth in this sector is anticipated to soar from 2.9% in 2024 to 19.8% in 2025, boosting power-intensive industries. The construction sector, which saw a 7.2% contraction in 2023, is on track for a strong revival, projected to grow by 12.1% in 2024 and a remarkable 29.9% this year. This recovery will be driven by strategic government investments and the central bank's decision to lift the loan moratorium. Tourism is also expected to play a pivotal role, with the government aiming to attract 200,000 visitors in 2024 and 300,000 in 2025. The service sector, including hospitality, transportation, and entertainment, is forecasted to grow by 5.3% in 2024 and 4.4% in 2025, boosted by the tourism revival. Meanwhile, the agricultural sector is expected to grow modestly at an average rate of 1.5%, driven by improvements in livestock production. According to the report, the Bhutan's domestic economic activity is gaining significant momentum, though growth still falls short of pre-pandemic levels, registering 4.9% in 2023. Samten Dolker, BBS News. The country's electricity sector is expected to grow by nearly 20% this year, driven by the Punatsangchhu 2 hydropower project. The construction of small hydropower projects and new hydropower projects are also expected to add to the growth. However, the tourism sector is anticipated to bounce back to the pre-pandemic level only in 2027, affecting the growth target set under the 13th Five-Year Plan. The overall unemployment rate has seen a decrease in this quarter, but the youth unemployment rate remains high. According to the Finance Ministry's latest macroeconomic situation report, the total hydropower generation is expected to increase to almost 11 billion units and reach approximately 15 billion units by the end of this year. With the delay in the full commissioning of the PHPA 2, the export revenue is estimated to plummet to around 16.7 billion ngultrum as compared to the earlier estimates of over 19.4 billion ngultrum. This will bring the total revenue estimates to almost 27 billion ngultrum in 2024. Likewise, the export revenue earning this year is set to decrease by 11.4% compared to the last quarter of 2023-2024 financial year due to rapidly growing domestic energy demand. With the rising domestic energy demand, the share of domestic energy consumption from total generation will grow from 51% in 2023 to 71% in 2025, leaving only 29% available for export. As a result, the energy import bill is expected to rise significantly even with the commissioning of PHPA 2 in 2025. In the tourism sector, government efforts to promote and attract tourists through marketing, improved access to regional gateways, and skill development programs in the hospitality industry are expected to bring tourist arrivals back to pre-pandemic levels by 2027. However, the report suggests that this may impede the ambitious growth targets outlined in the 13th Five-Year Plan for the overall economy. The report emphasizes that given the current lack of economic diversity, it is crucial for the tourism sector to accelerate its recovery in order to support economic growth and create jobs. In the labor market, the unemployment rate has decreased to 3.1%. Despite this, youth unemployment remains high at 16.5%. The report states that programs under the 13th Five-Year Plan are expected to create more job opportunities. The report underlines that realizing the vision of a high-income economy will require enhancing the effectiveness of fiscal spending, increasing agricultural productivity, and diversifying the economy beyond hydropower and tourism. For Kinley Bidha, Karma Samten Wangda, BBS News. Now, Singapore's 18 common laws and 10 Abu Dhabi Global Market Financial Services laws will govern Gelephu Mindfulness City. These laws, outlined in GMC Law Number 1 of 2024, also known as the Application of Laws Act 2024, will establish the governance framework for the Special Administrative Region, strengthening its autonomy and enhancing its ability to foster economic development. The new GMC laws will govern areas such as company incorporation, taxation, employment, financial services, and other key aspects of administration. The 18 Singaporean laws applicable in the GMC include Companies Act 1967, Contracts Act 2007, Customs Act 1960, Electronic Transactions Act 2010, Employment Act 1968, Employment of Foreign Manpower Act 1990, Goods and Services Tax Act 1993, Immigration Act 1959, Income Tax Act 1947, Insolvency, Restructuring and Dissolution Act 2018, Interpretation Act 1965, Official Secrets Act 1935, Personal Data Protection Act 2012, Property Tax Act 1960, Sale of Goods Act 1979, Spam Control Act 2007, Stamp Duties Act 1929, and Unfair Contract Terms Act 1977. Meanwhile, the 10 Abu Dhabi Global Market Financial Services laws are Anti-Money Laundering and Sanctions Rules and Guidance, Captive Insurance Business Rules, Conduct of Business Rulebook, General Rulebook, Glossary, Market Infrastructure Rulebook, Market Rules, Prudential Insurance Business, and Prudential Investment, Insurance Intermediation and Banking Rules. These laws came into effect on the 26th of December last year and may be modified to suit the specific circumstances of the city. They are also subject to amendment either by a GMC law or through amendments in Singapore and in the Abu Dhabi global market, unless explicitly disapplied by the GMC authority. The GMC authority, responsible for overseeing these laws, was established under the GMC Royal Charter Number 1 of 2024, granted by His Majesty the King in February last year. The Application of Laws Act 2024 states that the GMC authority holds the power to determine the applicable laws for matters not explicitly covered by the Singaporean and Abu Dhabi global market financial services laws. In such cases, the GMC authority will apply Bhutanese laws by default. For civil and commercial matters, Singaporean laws will have presumptive effect, serving as the default framework unless compelling reasons necessitate the use of another legal system or modifications to the existing laws. For other matters, Singaporean laws will have persuasive effect, meaning they may guide decision-making but are not binding. The Act further specified that both Bhutanese and Singaporean laws can be modified by the GMC authority to align with local circumstances. In cases where both a Singaporean law and an Abu Dhabi Global Financial Services law apply within the GMC and conflict arises, the Singaporean law will take precedence. However, the GMC authority retains the discretion to prioritize otherwise. Until the GMC authority establishes formal executive and judicial bodies, it will assume all executive and judicial responsibilities under this Act. Additionally, it may authorize individuals or organizations in writing to perform these functions. Sherab Dorji, BBS News. Bhutan has exhausted its known coal reserves according to the Environmental Accounts Statistics 2024 report. Coal extraction peaked at 190,000 tons in 2018 and 2019. However, the figure dropped to 70,000 tons by 2020. By 2023, no reserves remained. The report notes that while future studies may uncover new sources of coal, there are currently no additional reserves available for mining in the country. Coal mining has long been vital to Bhutan's economy, supplying energy for local industries, generating export revenue, and supporting development goals. It also created jobs in rural areas, improving livelihoods and the local economy. The report highlights the need for Bhutan to find new ways to grow its economy without depending too much on non-renewable resources like minerals. While Bhutan's coal reserves are depleted, other minerals are still being mined. Dolomite leads the way with an average of 2.4 million tons mined annually over the past decade, enough to fill around 48,000 BharatBenz 12-wheeler trucks. In 2019, dolomite extraction peaked at 3 million tons, which would require around 60,000 BharatBenz 12-wheelers to transport. Limestone and gypsum production have been stable, averaging 1.2 million tons and 460,000 tons annually, equivalent to 24,000 trucks and 9,200 trucks respectively. Talc extraction, however, has dropped sharply, with just 400 tons mined in 2023, barely enough to fill eight BharatBenz 12-wheeler trucks. Iron ore plays a smaller role, averaging 30,000 tons annually, or about 600 trucks worth of material. The NSP report also highlighted the need for detailed geological surveys to explore the potential for discovering new minerals in Bhutan. It also urged the careful management of existing resources and a shift towards building a more diversified, less mineral-dependent economy to ensure a sustainable future for the country. Karma Samten Wangda for BBS News. Failing a paper in colleges will now come at a cost. The college students will have to pay 1,000 ngultrum each for every paper they resit or reappear. The Royal University of Bhutan decided this last year. It is to encourage students to study consistently and work hard. The change will come into effect this spring and will not impact students from the previous autumn semester. The college students failing in some papers have been reappearing or sitting for reassessment exams for free until now. The reassessment exam is permitted only if students fail in less than 30% of the modules, that is about two papers in a semester. Otherwise, students have to repeat the semester. Generally, there are five modules or papers in a semester. Paying for repeating a semester is not new. The Royal University of Bhutan said students were not taking the reassessment exam seriously, and there is a reason. Our assessment regulations prescribes that the students have to be able to obtain a minimum of 50% to be able to pass a module. And for the reassessment, even if the student, you know, obtains more than 50% in the actual result, what goes into the actual result for that reassess module is 50%. And we have noted that the students, this was one of the, you know, demotivating factor that the students actually saw. Therefore, they fail deliberately so that they can have higher marks reflected in the final result after repeating a module. He said including the original marks achieved during reassessments in the final result would be unfair to students who passed the semester in the first attempt. As a student, from my perspective, this new policy is a very good initiative as it can encourage students to be more hard worker, and it can also build a sense of responsibility among the students. But however, especially for the self-financed students and especially for the students who are coming from the financially challenged background, so it might be a little harder for them as it limits the second chance. To some extent, this change in policy may help improve academic achievement of students. However, those students who are academically and financially struggling, it's very difficult to cope up with. So therefore, we would be grateful if the RUB gives us a chance or opportunity to have reassessment without having to pay for it. According to the Royal University of Bhutan, this change will encourage students to focus on doing well in semester end exams on their first attempt, rather than relying on reassessments. With this kind of consideration, to encourage the students to actually value the, you know, importance of preparing well in their very first attempt, so they do not have to actually, you know, fail and appear for the reassessment itself. The initiative is expected to prioritize the larger benefit of colleges and students to uphold the quality and standards of learning. This is Sonam Yuden for BBS News. The relocation of the Hejo crematorium to Honso has sparked mixed public reactions. Meanwhile, as debates over the move continue, the need to maintain the aging facilities at the current site has become urgent. The government has decided to relocate the Hejo crematorium to around 46 acres of land in Honso. The new location is about 10 kilometers from Thimphu town towards Wangdue Phodrang. The current site in Hejo will be transformed into a green park as part of the Thimphu structure plan. The Minister for Infrastructure and Transport said that they are working on the final design following the completion of the initial high-level concept design. Meanwhile, majority of the people BBS spoke to said that keeping the crematorium at Hejo will be the most convenient option, particularly for poor family background. ད་རུང་མི་ཕྱུག་མི་ཕྱུག་རྒྱུ་ཡོད་མི་དཔེ་ཆ་ཡོད་མི་ཚུ་འབདན་ཏེ་ག་ཏེ་འབད་རུང་སྟབས་བདེ་ལགས། ཏེ་ང་བཅས་མི་ཉམ་ཆུང་འདི་ལས། For wealthy people, a crematorium is convenient anywhere, but for common people like us, the crematorium at Hejo is very convenient. Even if a person dies at the hospital, we can easily transport the body to the site, and visiting is more convenient here. If it is relocated to Honso, we do not have vehicles even if we wanted to go. ནེམ་འབད་ག་ལས་ཏེ་ཡར་འགྱོ་མི་ཚུགས་ལགས་ང་བཅས། ཏེ་འདི་གི་ནང་དེ་ཉིད་ལས་ཏེ་མི་ཁྲིམས་ལྷ་ཁང་ཡང་ནང་བཞིན་དགེ་སློང་འདི་ཚུ་བཞུགས་ས་ཡང་ནང་སྦེ། There's a Mitrub Lhaga with monks here, where holding rituals for the deceased is easier. However, if it is relocated to Honso, people will have to travel there, which will add to their expenses. Additionally, the government will have to bear extra costs, and a Mitrub Lhaga will need to be constructed at the new location. ཏེ་གཞུང་ཡང་གནམ་མེད་ས་མེད་འགྲོ་སོང་ཆེ་ནི་ཨིན་པས། ཏེ་མི་ཁྲིམས་ལྷ་ཁང་ཅིག་ཕར་བཞེངས་དགོ་པས། ཨ་ནི་ཕུངམ་འདི་ཚུ་ཏེ་ཞག་གྲངས་གཉིས་གཉིས་གསུམ་གསུམ་བཞགཔ་ད་ལུ་ང་བཅས་ཀྱིས་ཏེ་ཁྲོམ་གྱི་སྦོ་ལོགས་ཁར་འབད་ནི་འདི། When bodies are kept for 2 to 3 days, since the crematorium is near the town, our workplace and our homes, we can visit the site frequently. However, reserving vehicles and traveling to Honso would make things difficult for common people. Therefore, it would help us if it could be kept in Hejo. གཙོ་བོ་རང་ནམ་ཆུང་འདི་ཚུ་འདི་ཨ་ཙི་ཅིག་དཀའ་ངལ་འདི་སྦོམ་སྦེ་རང་ཕོག་ནི་བཟུམ་ཅིག་འདུག་ཟེར། ཏེ། ད་རུང་ཕུངམ་ཚུ་གིས་སླབ་འདུག་པ་ལགས། ད་རུང་དུར་ཁྲོད་ག་ཏེ་རུང་ཧེ་མ་ལས་ར་རྫོང་གི་གདོང་ཁར་ར་རུང་། Our parents say that crematoriums are located near dzongs because it is convenient to request monks from the dzong to conduct rituals. Moreover, in my opinion, I feel that scattering ashes is more convenient here than at Honso. So I think Hejo is the ideal place. ཨ་ནི་སྦེ་ནཱ་ར་བཞག་ནི་ཡོདཔ་ཅིག་སྦེ་ཟེར་ཨ་ནི་སྦེ་མནོ་ཡི་ལགས་ང་གིས་ཏེ། On the other hand, some individuals supported the decision. མི་འདི་ཏེ་ཉིནམ་རེ་ཨོ་ཊོ་རེ་ཐོན་སྦེ་ནང་ཚུ་ཕོག་སྟེ་མས་སྨོ་ལགས། ཏེ་ཕོག་པའི་སྐབས་ལུ་ཡང་ས་གོ་ཡང་དེ་སྦེ་མི་ཐོབ་པས་ལགས་ཨིན་ན་ལུ། A lot of people die every day, and it is difficult to find space to cremate the bodies. So I believe relocating the crematorium would be very beneficial. Keeping it here has more negative impacts because the air is polluted not only at Hejo but in other areas as well. ཏེ་ཧེ་ཇོ་མེན་ཟེར་ག་ཏེ་ཁྱབ་འགྱོཝ་མས་འདུག་པ་དེ་གིས་ལགས། ཐིམ་ཕུ་སྤ་རོ་ལས་འོངམ་ད་ཨ་ནི་ཊུ་རིསཊ་འདི་ཚུ་ Tourists mostly visit the capital from Paro, and when they visit Tashichho Dzong, the sight of the crematorium right next to the dzong is unpleasant. འགྱོ་བ་ཅིན་ཨ་ཙི་ལེགས་སོ་མི་མཐོང་མས་ཨ་ནི་མནོ་མི་ལགས་མས། Amid all the debates, the need for additional infrastructure at the current site has become urgent as the number of bodies for cremation continues to rise. However, according to Thimphu Thromde, only minimal renovation works are carried out at the Hejo site as the crematorium is to be shifted to Honso. The Thimphu Thromde spends around a million ngultrum every year. People who preferred not to appear on camera told BBS that relocating the crematorium would be beneficial in the long run. They said that the change is always hard to accept. Kinzang Lhaden, BBS News. And that's it for this week. Do join us as we bring you more news and updates in the next edition. Take care and see you soon. Corporate Regulatory Authority, CRA, MOICE is pleased to announce the various regulatory reforms for the companies and primary capital market of Bhutan, consisting of revisions in four existing regulations and adoption of five new regulations. For further details on the improved provisions and new rules, you can visit us at cra.gov.bt or rsebl.org.bt or moice.gov.bt. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. The Dzongkhag administration in Zhemgang announces that the 13th annual Moenlam Chembo will commence from 16th till 20th of January 2025, corresponding to 18th till 21st day of the 11th month of the Bhutanese calendar. This 5-day event will be held at Panbang Primary School playground and will be presided over by the Dorji Lopen of Zhung Dratshang. The Moenlam Chembo will conclude on January 21st, 2025, with a special blessing for longevity extending to all attendees. Therefore, all the devotees are cordially invited to attend the Moenlam Chembo to receive the blessings. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The ST Auto Show 2025 at Clock Tower from January 11 to 12. You can explore a stunning lineup of EVs from ST Motors and take a chance for an exclusive show offers such as special discounts, free accessories, and gift hampers. Don't miss out this opportunity. Be there and drive into the future. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT-9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and Nyi Lo Wekshid Delek. BBS Channel 3. Learn something. Kuzuzangpo, you're watching the English news segment of the BBS with me, Phupkyan. In tonight's top stories, recovering addicts call for systemic reforms to address substance abuse, urging action across various areas. Local talents see Ed Sheeran concert as inspiration to take Bhutan to global stage through music. And Trashigang's Uzrum Gewog wins Druk Wangyal National Archery Tournament. The Chithun Phende Association, a civil society organization, and individuals recovering from substance use disorders are calling for systemic reforms in the country's response to drug abuse. Speaking at a recent community-led advocacy network summit in Phuentsholing, they highlighted rising drug issues and shifting patterns of drug use in the country. Plans are underway to appeal to the Prime Minister's office and relevant authorities, urging action across areas such as rehabilitation, aftercare, employment support, and policy reform. During the network summit, participants shared personal stories of struggle and resilience. They highlighted critical challenges such as the lack of drop-in centers and the mandatory cooling period required to obtain a no-objection certificate after serving prison terms. ཁྲིམས་སྲུང་གིས་བཟུང་འབདཝ་ད་ཁོང་གིས་པར་བཏབ། One major issue is the public naming and shaming of individuals arrested for drug-related offences, which goes against our country's rules and regulations. Additionally, there aren't enough rehabilitation centers or adequate treatment and counseling services. མིན་འདུག། དེ་ལས་ཨ་ནི་དང་འབྲེལ་བའི་གི་ཞབས་ཏོག་འདི་ཚུ་ལངམ་སྦེ་མིན་འདུག་ལགས་ང་བཅས་ཀྱིས། ཊིཊ་མེནཊ་འདི་ཚུ་ཚང་སྟེ་དེ་ལས་ཡང་ཀའུན་སི་ལིང་འདི་ཚུ་ལེན་ཚརཝ་ད་ད། There is a lack of treatments for the addicts. Even after undergoing treatment, many recovering addicts face difficulties finding income opportunities or work. Skilling programs and aftercare support from the government could make a huge difference in their lives. ག་ཏེ་ལས་ཕར་འགྱོ་བ་ཅིན་ཁོ་གིས་ག་ཅི་བཟུམ་ཅིག་འབད་ཚུགས་ནི་མས་ག། ཏེ་ཨ་ནི་འབདཝ་ད་ལུ་ད་གཞུང་གིས། I see a lot of issues as I go around and meet with the youths. I feel there is something the government has to do. There is an urgent need for more counselors and drop-in centers. Without these, it is hard to provide consistent support to those battling addiction. སེན་ཊརསི་ལ་མེན་སྨོ་ལགས། ཌོབ་ཨིན་སེན་ཊར་མིན་འདུག། སྨྱོ་རྫས་ལག་ལེན་འཐབ་སྟེ་གི་ཁྲིམས་ལས་ཚུད་ལགས། ད་ཁྲིམས། After serving the prison term, even if the person makes up his mind to work for a better life, it is difficult. Police NOC is a must document, but months of cooling period required after serving the prison term is making the recovering addicts relapse. ཏེ་དོ་རུང་སེམས་བག་མེད་ཤོར་སྦེ་ལོག་སྟེ་ར་ཆང་དང་སྨྱོ་རྫས་ལུ་ཤུགས་ཐལ་འགྱོཝ་མས་པ་ལགས། The summit emphasized the need for compassionate and evidence-based approaches to drug abuse. The Chiten Phende Association, with support from the Save the Children Bhutan office, organized the two-day summit that ended last Friday. For Kinley Dem in Phuentsholing, Sonam Pem for BBS News. To empower young girls with self-development skills essential in their adolescence, Renew, a non-profit organization, organized a week-long winter youth engagement program in Thimphu. More than 30 female students aged 13 to 18 years from various schools across the country attended the program, which ended today. The program provided girls with practical skill-building sessions such as basic information and communication technology skills to address digital issues like cyberbullying. They were taught about comprehensive sexuality education, peer counseling, basic financial and entrepreneur literacy, tech and cyber safety education. Participants were also engaged in making arts and crafts and Zumba exercises for physical health. We have learned about affirmation journal to compliment ourselves and even the mirror exercise. We have learned about SOGIESC, which basically talks about the gender equality and sex characteristics. In future, I'm going to implement these sessions in my life as creating a lot of awareness in schools and community. And it really had a big impact on my life, since it helped me boost my confidence and it made me love myself for who I am. I learned about the LGBTQ community from the SOGIESC program, which is really important to be taught in the community. The program aimed to foster young women with skills to address their vulnerability to societal pressures, self-doubt and challenges. ད་རེས་འགྱུར་བ་དང་བསྟུན་ཏེ་མི་གི་དཀའ་ངལ་དེ་ཚུ་གི་གདོང་ལེན། We organized this program for young girls to help empower them to overcome challenges that arise with change in time. Moreover, it is to keep students actively engaged during the winter vacation, where they can learn various life skills. དེ་ཚུ་དང་ཤེས་ཡོན་དེ་ཚུ་ཏེ་ང་བཅས་ཀྱིས་གོ་བརྡ་སྤེལ་ཚུགས་པས་ཟེར་མནོ་སྟེ་གི། Renew plans to conduct similar programs during vacations involving more participants. For Jamyang Lodey, this is Namgay Dem, BBS News. In Trashiyangtse, the 12-kilometer stretch of road from Buyang to Yangtse town remains narrow without any widening. With an increasing number of vehicles on the single-lane primary national highway, commuters are expressing growing safety concerns. They are urging relevant authorities to widen the road. Although the road is blacktopped, the single-lane road raises safety concerns with the increasing number of vehicles. Of the highway's 45 kilometer, 12 kilometer remains to be widened, while blacktopping work between Koncholing and Buyang is still ongoing. The 45-kilometer road stretches from Chazam in Trashigang to Trashiyangtse town. People say the commencing of the Khorlochhu hydropower project will make the road even riskier due to the growing traffic along the narrow stretch. སྣུམ་འཁོར་ལམ་འདི་ཆུང་ཆུང་ནི་འདི་གིས་ག་རི། The road is narrow and we face difficulties when encountering heavy vehicles, especially at sharp turns. Loaded trucks can't reverse uphill and it is hard to move aside on the single lane road. It causes problems and inconvenience. མར་ད་བེག་འབདཝ་ད་མ་བཏུབ་པར་ གནམ་མེད་ས་མེད་དཀའ་ངལ་ཐོན་མས་ལགས། ཁོ་ལོང་ཆུ་ཁ་པྲོ་ཇེཀཊ་ཤེག་ཅ་དང་དེ་གེ་ནི་ཨོམ་ག་རི་ཐུ། Since people heard about the project, we have seen more heavy vehicles on the road. With the single lane, it's difficult to give way, especially in the cliffy areas. I think widening the road is crucial as the narrow road with many turns increases the risk of accidents. ནི་ཨོམ་ཊར་ནིང་མང་པོ་ཆོ་ཨ་དེ་གི་ཐུར་ཐུར་ག་ཉེན་ཁ་ད་སུ་ལ་དང་ཞུ་ལེ་ལགས། Meanwhile, according to the Department of Surface Transport, there are no plans to widen the road in the 13th Five-Year Plan. With no plans for widening ahead, commuters must continue travelling the narrow single-lane stretch. For Sonam Dargay in Trashiyangtse, Sonam Pem for BBS News. A similar situation unfolds in Samdrup Jongkhar. A 6-kilometer stretch of the road between Martang and Ashika village on the 48-kilometer Dewathang-Samdrup Choling highway has been flagged as one of the worst sections of the road. The severely deteriorated road conditions have raised safety concerns among commuters and residents, prompting calls for urgent government action to address the issue. The residents of Martang and Ashikar villages claim that the bad road is causing severe dust issues affecting daily life and health. The road is riddled with potholes, uneven surfaces, and sections prone to landslides, particularly during heavy rain. Residents say this particular road stretch has remained so for more than 5 years. Dust is causing problems for our children and it is also affecting growth of vegetables. I usually don't cultivate vegetables, but this year I tried. However, the dust is hampering the growth. Dust is the problem for us. It would be better if the government could blacktop this stretch of the road. Dust blows even inside our homes and it also affects vegetables. About 100 vehicles ply along the Dewathang-Samdrup Choling highway daily. Commuters say the poor road conditions also impact access to essential services such as healthcare. किनभने हामी कोही बेला राति नै हिँड्नुपर्छ इमर्जेन्सी, त्यतिखेर अब बेसी time Sometimes we have to travel during the night and it takes so much time traveling along this poorly maintained stretch. There are chances of encountering elephants. The condition of this road has remained bad for a long time. राम्रो पनि भएको छैन, त्यस्तै भइरहेछ। According to the Department of Surface Transport Office in Dewathang, due to a budget constraint, the stretch of the road between Martang and Ashikar could not be blacktopped when the 42-kilometer road was blacktopped. However, the department has proposed 215 million ngultrum to maintain the road between Martang and Ashikar in the next financial year. The work is expected to be carried out by Project Dantak, since the government has planned to hand over 50 kilometers of Dewathang-Samdrup Choling highway to Project Dantak. Unless the road between Martang and Ashikar is blacktopped, it will continue to disrupt the lives of residents and commuters. For Kinley Wangchuk in Samdrup Jongkhar, Namgay Dem, BBS News. Farmers in parts of Samdrup Jongkhar grow ginger as a key source of income. They will begin harvesting next month. However, not all farmers are looking forward to the harvest season. Ginger growers in Marsala Gewog are concerned about low yield due to dying of ginger plants during the growing stage. Ten Gyeltshen in Marsala Gewog is one of the affected farmers. He says his ginger plants began drying in June, with leaves turning yellow, followed by the rhizomes rotting. Disheartened by the situation, he stopped weeding his fields. Today, he's trying to salvage whatever remains after the infection. Much of the harvest is dried rhizome, which can barely fetch him any cash. Last year, I earned almost 180,000 ngultrum, but this year, I think I won't even get 70,000. Besides, I won't be able to keep ginger seeds for next season. The ginger plant started turning yellow and then started to rot. After that, I even stopped weeding. Oranges have already perished and our only hope was ginger, but it will also die. Compared to last year, the damage is severe this year. Compared to other crops, ginger is better, but it started dying now. Meanwhile, Marsala Gewog Agriculture Extension Officer says villagers have not reported about it yet. However, the official says Dying of ginger plants is due to a fungal or bacterial infection called rhizome rot. Agriculture officials say the disease has not spread severely in the Gewog. The official recommends farmers to use disease-free seeds, maintain proper drainage in the fields, and practice crop rotation to prevent infections. The official also added that the office has placed an order for a chemical to treat rhizome rot from the National Plant Protection Center, which will soon be available for use. According to the Integrated Agriculture and Livestock Census of Bhutan 2023, of the 3,000 tons of ginger the country produced, 630 tons were from Samdrup Jongkhar, making it the highest ginger producing district. For Kinley Wangchuk in Samdrup Jongkhar, Sonam Pem for BBS News. On the night of 24th of this month, Bhutanese music lovers will watch global music superstar Ed Sheeran perform live at the Changlimithang Stadium. Beyond offering a world-class musical performance, the much-anticipated concert is also an inspiration for Bhutanese artists to take Bhutan to the global stage through music. Loving can hurt. Loving can hurt sometimes. In about 2 weeks, Bhutan will host the largest ever musical concert. Ed Sheeran will be the first ever international music superstar to be performing in the country. While it is certain that music lovers will rejoice in the melodies of his songs as the global music sensation takes the stage on the night of 24th of this month, there is a section of the society for whom the event is much more than just a concert. Local artists believe that witnessing a renowned artist perform on the home soil will inspire them and fuel their aspirations. Ed Sheeran's performance in Bhutan, I think it holds immense significance not only for me, but I think to every other artist and every other Bhutanese fans in the country la. Because this is the first time a global superstar like Ed Sheeran is performing in the country, and I truly hope it won't be the last la. So, and I'm also very confident that through his performance, he will provide us with many invaluable lessons and insights that we as an artist can also learn and incorporate it into our own journeys la. Having Ed Sheeran perform in our country is a big thing for us, and I'm honestly looking forward for his live performance. And so I'm excited to witness his iconic songs like Shape of You, Photograph. So for the past few days, I've been learning all his song lyrics so that I can sing along with him. Currently, the growth of the country's music industry is limited by inadequate financing and persistent copyright issues. Despite these struggles, they acknowledge that the love and support for Bhutanese music have grown compared to the past, offering hope and motivation for the future. And they believe events like the upcoming Ed Sheeran's concert will further inspire and encourage them to aspire to perform on global stages. I think that will only be possible if we put in the hard work, and also on top of that, if there are more investments in Bhutanese music, and also if there are better opportunities for the artists to perform internationally la. A few of the local artists has already been performing outside, so I also dream of performing, so I think it's possible in the future. Ed Sheeran's visit is putting Bhutan on the global stage. Fans can enjoy his music in a stunning Himalayan setting, blending world-class melodies with Bhutan's unique cultural ambience. This concert is not just for music lovers, but it is a sign of Bhutan's growing appeal and an inspiration for the local music industry to reach new heights. With camera person Namgay Wangchu, this is Kinzang Lhaden, BBS News. In sports, Uzrung Gewog from Trashigang won the 2-month-long Druk Wangyal National Archery Tournament today at Changlimithang Archery Range. They defeated Marsala Gewog from Samdrup Jongkhar in a 2-day match. Uzrung Gewog won two straight sets, scoring 25 points in each. A total of 58 teams from Gewogs across the country participated, with each team comprising 13 players. The tournament, which started in 2004, commemorates the victory over foreign militants in 2003 and honors His Majesty the Fourth Druk Gyalpo. The winners received a trophy and a cash prize of 195,000 ngultrum, while the runners-up were awarded 169,000 ngultrum. Each individual cash prizes of 13,000 ngultrum each were given for the highest kare, bullseye, dopje and man of the match. The best player of the tournament received 15,000 ngultrum. Both the team captains expressed their gratitude after the match. ཏེ་ང་བཅས་གཞུང་འོག་ནང་སྡོད་མི་ཟེར་མིན་འདུག་ལགས། ཕར་གཡུས་ཁར་བཞུགས་མི་ཁོང་ག་ར་ Both civil servants and villagers had equal opportunities to join the tournament, and we are grateful for that. In the finals, Udzorong defeated Marsala Gewog, and we are incredibly happy. The support from the people of Trashigang means so much to us. བཞུགས་མི་ག་ར་རྒེད་འོག་ཆ་མཉམ་གྱིས་ང་བཅས་ལུ་ཏེ་རྒྱབ་སྐྱོར་ཨ་ནི་བཟུམ་སྦེ་གནང་འབདཝ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། མར་ས་ལ་རྒེད་འོག་གི་ཨང་མཐའ་དཔྱད་ནང་ལུ་ལྷོད་འབདཝ་ད་ལུ་གནམ་མེད་ས་མེད་རྟགས་ལེགས་ཤོམ་སྦེ་ We are happy that Marsala Gewog made it to the finals. In the past, the Druk Wangyal competition was open to all, and good players would form one team, leaving others out. It felt unfair. This time, with Gewog-based teams, the competition is more balanced and fair. ལེགས་ཤོམ་རྐྱབ་མི་འདི་ཚུ་གིས་རྒྱལ་ཁ་མ་པ་ལས་ཐོབ་པས་ཟེར། ཏེ་ཨ་ནི་འབདཝ་ད་ལུ་འདྲ་མཉམ་དང་དྲང་བདེན་སྦེ་མ་འགྱོ་བཟུམ་སྦེ་ཚོར་ཡི་ཞུ་ནི་ལགས། And in football, Team JDWNRH won the departmental football tournament, defeating BPC 3-2 in the finals held today at the Serbithang Tenzin Sports Complex. The match ended in a 2-2 draw, pushing the game into extra time. The tournament, which featured 30 teams, aimed to promote the health and well-being of civil servants through sports. JDWNRH and BPC were awarded 160,000 ngultrum and 100,000 ngultrum respectively. GovTech claimed the third place, earning 45,000 ngultrum. A recap of our main stories. Recovering addicts call for systemic reforms to address substance abuse, urging action across various areas. Local talents see Ed Sheeran concert as inspiration to take Bhutan to global stage through music. And Trashigang's Udzorong Gewog wins Druk Wangyal National Archery Tournament. In the weather forecast from the National Centre for Hydrology and Meteorology, mostly cloudy weather with light rainfall and snowfall is expected over the high altitude areas, mountain passes and parts of western, central and northern regions tomorrow. Light rainfall is likely over the rest of the places during this period. And the weather on Tuesday and Wednesday will likely remain partly to mostly cloudy. Gusty winds are likely over the country during the next three days. That's all we have from the newsroom. We'll see you next time with more news and updates. The Corporate Regulatory Authority, CRA, MOICE, is pleased to announce the various regulatory reforms for the companies and primary capital market of Bhutan, consisting of revisions in four existing regulations and adoption of five new regulations. For further details on the improved provisions and new rules, you can visit us at cra.gov.bt or rsebl.org.bt or moice.gov.bt. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. The Dzongkhag administration in Zhemgang announces that the 13th annual Moenlam Chembo will commence from 16th till 20th of January 2025, corresponding to 18th till 21st day of the 11th month of the Bhutanese calendar. This 5-day event will be held at Panbang Primary School playground and will be presided over by the Dorji Lopen of Zhung Dratshang. The Moenlam Chembo will conclude on January 21st, 2025, with a special blessing for longevity extending to all attendees. Therefore, all the devotees are cordially invited to attend the Moenlam Chembo to receive the blessings. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The ST Auto Show 2025 at Clock Tower from January 11 to 12. You can explore a stunning lineup of EVs from ST Motors and take a chance for an exclusive show offers such as special discounts, free accessories, and gift hampers. Don't miss out this opportunity. Be there and drive into the future. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT 9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. on 10th January at 7:30 PM. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 PM. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 PM. For more information and an archive of our home production, do visit our social media pages and YouTube channel. We wish all our viewers a very happy new year and ཉི་ལོ་བཀྲ་ཤིས་བདེ་ལེགས། BBS Channel 3. Learn something. Kuzuzangpo and a very warm welcome to Bhutan This Week, our weekly news magazine program with me, Kipchu. These are the top stories this week. His Majesty the King visits Gasa. His Holiness the Je Khenpo consecrates Yonla Goenpa in Pema Gatsal. And GMC Law Number 1 sets a legal framework to boost autonomy and economic growth. His Majesty the King visited Gasa district this week. His Majesty was accompanied by His Royal Highness Gyalsey Jigme Namgyel. While in Gasa, His Majesty the King visited Gasa Dzong on Tuesday, accompanied by His Royal Highness the Gyalsey. His Majesty also granted an audience to the officials of Gasa Dzongkhag. During the visit to the Dzong, 86-year-old Ugyen from Gasa Khate and his wife approached His Majesty the King with a unique appeal. Ugyen submitted that he was deeply inspired by the Gelephu Mindfulness City and the vision it represented to secure Bhutan's future. He and his wife wanted to contribute something from their life savings towards GMC. བདག་ཅག་རྒྱལ་པོའི་དུས་ཚོད་ཀྱང་མེན་པར་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཁྲོམ་ས་སྦོམ་ཆགས་ནི་དང་གནམ་གྲུ་ཐང་བཅད་ནི་ཟེར་བཀའ་སློབ་བཟང་པོ་གནང་སྟེ་སྦེ་དེ་གོ་དེ་གིས་ཡར་ས་ནི། On National Day, His Majesty the King shared the vision for Gelephu Mindfulness City and spoke about the international airport that will be built there. I was deeply inspired by this noble initiative. It is for the well-being of the country and its people and for a bright and happy future for Bhutan's future generations. When I heard His Majesty was visiting Gasa, I came here to meet His Majesty and express my sentiments. If I could, I would gladly pitch in with some hands-on work to help build GMC. But since my age doesn't allow for that, my wife and I want to make a small monetary contribution as a way to show our support and gratitude. ཨིན་ལགས། ཨིན་རུང་ང་ར་ལོ་ན་ཚོད་ཀྱིས་ལྕོགས་གྲུབ་མེད་པ་ལས་བརྟེན་མར་མི་གཅིག་གཉིས་ཅིག་གིས་ཉིནམ་གཅིག་ལཱ་འབད་ནི་གི་མཐུན་རྐྱེན་མ་དངུལ་ཅིག་ང་བཅས་གཉིས་ལས་དད་པ་དམ་ཚིག་བསྐྱེད་དེ་སྦེ་མ་དངུལ་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། While in Gasa, His Majesty and His Royal Highness the Gyalsey also visited the ruins of